ཤེས་བྱའི་མཁའ་ལ་མཁྱེན་རབ་དཀྱིལ་འཁོར་གྱིས། མཛེས་པའི་འོད་སྣང་གདུལ་བྱའི་ལུས་ལ་ཕོག། རྒྱལ་བའི་བསྟན་པ་ཀུན་ཏུ་གསལ་མཛད་པའི། བཀའ་བརྒྱུད་རིན་པོ་ཆེ་ལ་ཕྱག་བགྱིའོ། ད་རྗེ་བཙུན་མི་ལ་རས་པའི་གི་སློབ་མ་ཉི་མ་དྭགས་པོ་ཆོས་རྗེ་དྭགས་པོ་ལྷ་རྗེ་གི་རྣམ་ཐར་ཞུ་བའི་སྒང་ལུ་ཡོད། ཏེ་ད་དེ་ཚེ་གི་ནང་ལུ་ཆོས་རྗེ་དྭགས་པོ་ལྷ་རྗེ་ད་རྗེ་བཙུན་རིན་པོ་ཆེ་ཁོ་ར་གི་སྤྲུལ་པ་ད་སྤྲང་པོ་གསུམ་གྱིས་ཏེ་ཆོས་རྗེ་དྭགས་པོ་རིན་པོ་ཆེ་གི་ཐུགས་རྒྱུད་བསྐུལ་ཏེ་སྦེ་ཏེ་འབད་ཡི་གི་སྐོར་ལས་ཏེ་དེ་ཚེ་གི་ནང་ཞུ་ཡི། ད་དེའི་འཕྲོ་འདི་ཞུ་བ་ཅིན་ད་ཆོས་རྗེ་དྭགས་པོ་རིན་པོ་ཆེ་ཧེ་མ་བཀའ་གདམས་ཀྱི་བླ་མ་ཏེ་བྱང་ཆུབ་སེམས་དཔའ་ཟེར་མི་གི་སྐུ་མདུན་ལས་ཆོས་ཞུ་སྟེ་སྦེ་བཞུགས་པའི་གི་སྐབས་ལུ་ད་ཨ་ནི་བཀའ་གདམས་པའི་གི་བླ་མ་བྱང་ཆུབ་སེམས་དཔའ་འདི་ད་རྗེ་བཙུན་མི་ལ་རས་པའི་གི་སློབ་མ་ཨིན་དོ་མས། དེ་འབད་ནི་འདི་གིས་ཨ་ནི་བཀའ་གདམས་པའི་གི་བླ་མ་བྱང་ཆུབ་སེམས་དཔའ་འདི་གིས་ཏེ་རྗེ་བཙུན་རིན་པོ་ཆེ་གི་རྣམ་ཐར་འདི་ཚུ་ཏེ་གསུངམ་ད་ཨ་ནི་ཆོས་རྗེ་དྭགས་པོ་ལྷ་རྗེ་གིས་ཏེ་གསན་གསནམ་མས། དེ་འབད་ནི་འདི་གིས་ད་ཆོས་རྗེ་དྭགས་པོ་རིན་པོ་ཆེ་ཧེ་མ་ལས་ར་ཏེ་རྗེ་བཙུན་རིན་པོ་ཆེ་ལུ་དད་པ་དཔག་ཏུ་མེད་པ་སྦེ་ཡོད་ཟེར་ཨིན་མས། ལྷག་པར་དུ་ཆོས་རྗེ་དྭགས་པོ་རིན་པོ་ཆེ་ད་སྐྱོ་སངས་ལུ་བྱོན་པའི་གི་སྐབས་ལུ་ཏེ་ཁོང་སྤྲང་པོ་གསུམ་ཏེ་ལོ་རྒྱུས་སླབ་ད་ལུ་ད་སྤྲང་པོ་གཅིག་འདི་གིས་སླབ་ནུག་སྨོ་ཤིག། ད་སྙན་བརྒྱུད་ལུང་ཕྱོགས་མི་ལ་རས་པ་ཟེར་གྱི་གྲུབ་ཐོབ་སྐུ་གཟུགས་ཁ་ལུ་ན་བཟའ་བཞེས་མ་དགོ། བཞེས་སྒོ་བཞེས་མ་དགོ་པར་ཏེ་ཚོར་བ་འདི་ཚུ་མཁའ་འགྲོ་མ་གིས་བདུད་རྩི་ཕུལ་མི། ད་སེང་གེ་ལ་ཞོན་ཏེ་སྦེ་ནམ་མཁའ་ལ་འགྱོ་མི། ད་སྐྱེ་བ་དང་འཆི་བའི་འཇིགས་པ་མེད་པའི་གི་ཏེ་བླ་མ་གྲུབ་ཐོབ་པ་འདི་ཨིན་པ་ཅིན་དགའ་ནི་མས་ཟེར་སླབ་པའི་གི་ཏེ་ལོ་རྒྱུས་ཏེ་གསན། དེ་ལས་སྦེ་སྤྲང་པོ་འདི་ལུ་ཏེ་ད་རྗེ་བཙུན་མི་ལ་རས་པ་ཟེར་མི་འདི་ཏེ་ག་ཏེ་ལུ་བཞུགས་སྨོ་ག་དེ་སྦེ་སྨོ་ཟེར་ལོ་རྒྱུས་དྲིཝ་ད་ལུ་ཨ་ནི་སྤྲང་པོ་འདི་གིས་ཏེ་རྗེ་བཙུན་མི་ལ་རས་པ་ཡར་གུང་ཐང་ནང་ལས་ཨིན། མཚན་མི་ལ་རས་པ་ཟེར་སླབ་ཨིན། བླ་མ་འདི་བླམ་ཕ་མ་པ་ཟེར་མི་འདི་བསྟེན་ཏེ་སྦེ་ཨིན། ཕ་མ་པ་འདི་རྒྱ་གར་གྱི་གྲུབ་ཆེན་ནཱ་རོ་པའི་གི་སློབ་མ་ཨིན། དེ་ལས་ད་ཆོས་ཉམས་ལེན་འདི་ནཱ་རོ་ཆོས་དྲུག་ཟེར་མི་གི་ཆོས་འདི་ཉམས་སུ་ལེན་པས་ཟེར། ད་ཨ་ནི་བཟུམ་མའི་གི་ད་སྤྲང་པོ་འདི་གིས་རྗེ་བཙུན་རིན་པོ་ཆེ་གི་ལོ་རྒྱུས་ལེ་ཤ་ཅིག་ཏེ་ཆོས་རྗེ་དྭགས་པོ་ལྷ་རྗེ་ལུ་ཞུ་ཡི་པ་སྨོ་ཤིག། ཨ་ནི་གི་ཏེ་རྐྱེན་གྱིས་སྦེ་ད་ཆོས་རྗེ་དྭགས་པོ་རིན་པོ་ཆེ་ཧེང་སྐལ་ར་ཏེ་རྗེ་བཙུན་རིན་པོ་ཆེ་ལུ་མི་འཕྲོག་པའི་གི་དད་པ་ཏེ་དད་པ་ལྡོག་ཏུ་མེད་དད་པ་ཐུན་མོང་མ་ཡིན་པ་ཨ་ནི་སྦེ་སྐྱེས་ཏེ་སྦེ་ད་ཆོས་རྗེ་དྭགས་པོ་རིན་པོ་ཆེ་གི་ཐུགས་ལུ་ད་རྗེ་བཙུན་རིན་པོ་ཆེ་འབད་ས་ལུ་ཨིན་ཅི་མིན་ཅི་འགྱོ་དགོ་པས་ཟེར་མནོ་སྟེ་སྦེ་ཏེ་ཐུགས་ཐག་ཨ་ནི་སྦེ་བཅད་གནང་ཡི་ཟེར་ཨིན་མས། ད་རྗེ་བཙུན་རིན་པོ་ཆེ་གི་སྐུ་མདུན་འགྱོ་རྗེ་བཙུན་རིན་པོ་ཆེ་ལུ་ཆོས་ཞུ་འབད་དགོ་པས་ཟེར་ཨ་ནི་སྦེ་ཐུགས་ཐག་བཅད་གནང་ཡི་ཟེར་ཨིན་མས། དེ་ལས་ཨ་ནི་དེ་ཚེ་ནུབ་མོ་ལུ་ད་ཆོས་རྗེ་དྭགས་པོ་རིན་པོ་ཆེ་གིས་ཡར་དཀོན་མཆོག་ལུ་མཆོད་པ་ཕུལ། དེ་ལས་དཀོན་མཆོག་ལུ་ད་རྗེ་བཙུན་རིན་པོ་ཆེ་དང་མཇལ་ཏེ་སྦེ་ཆོས་ཞུ་ཚུགས་པའི་གི་གསོལ་བ་བཏབ་སྟེ་སྦེ་ཏེ་ཞག་གཉིས་པ་ད་ལུ་ཨ་ནི་གཉིད་ལམ་ནང་ལུ་ད་ཆོས་རྗེ་དྭགས་པོ་རིན་པོ་ཆེ་གི་གཉིད་ལམ་ནང་ཨིན་པས། ར་གི་རྒྱུ་ར་གིས་བཟོ་བཟོ་གི་དུང་རིངམོ་ཅིག་ཕུཝ་ད་ལུ་ཨ་ནི་ར་གིས་བཟོ་བཟོ་གི་དུང་འདི་གི་སྐད་ཀྱིས་ཏེ་འཛམ་བུ་གླིང་གི་འཇིག་རྟེན་གྱི་ཁམས་ཡུལ་ཡོད་ཚད་ག་ར་ད་ཨ་ནི་དུང་གི་སྐད་འདི་གིས་ཏེ་ཁྱབ་སྟེ་སྦེ་ཨ་ནི་འཛམ་བུ་གླིང་གི་མི་ག་ར་ཡང་ཨ་ནི་དུང་གི་སྐད་ཏེ་གོ་ཡི་གི་གཉིད་ལམ་ཅིག་ད་ཨ་ནི་ཟེར་ཅི་ཟེར་ཨིན་མས། ད་གཉིད་ལམ་ནང་ལུ་ད་དེང་སང་འཛམ་བུ་གླིང་ནང་ལུ་དུང་གི་གྲས་ལས་དུང་ཨ་ནི་ར་གི་དུང་ཨ་ནི་ཏེ་ད་སྒྲ་ཆེཝ་སྐད་ཆེཝ་མེད་ཟེར་ད་ཨ་ནི་འབད་མི་གཉིད་ལམ་ཅིག་ཟེར་ཅི་ཟེར་མས། དོ་རུང་གཉིད་ལམ་ཅིག་ནང་ལུ་ད་ཆོས་རྗེ་དྭགས་པོ་རིན་པོ་ཆེ་གིས་ནམ་མཁའ་ལུ་ཏེ་རྔ་ཅིག་ཏེ་ཡར་ཤིག་བཟོ་ཟེར་མེད་པར་རྔ་ཅིག་ཏེ་ཡར་བ་ར་དཔྱང་བཞག་སྟེ་སྦེ་ཏེ་འདུག་ཟེར་མས། ཨ་ནི་རྔ་འདི་བརྡུངམ་ད་ལུ་ཏེ་རྔ་འདི་ཁ་ལས་གནམ་མེད་ས་མེད་སྐད་བྱུང་སྟེ་ཟེར་མས། ཨ་ནི་རྔ་འདི་ཁ་ལས་བྱུང་མི་གི་སྐད་འདི་ལུ་ཏེ་རི་དྭགས་ལེ་ཤ་ཅིག་ཉན་སྡོད་ནུག་ཟེར་མས། དེ་ལས་འདི་ནང་ལུ་མི་ལེ་ཤ་འཛོམས་སྡོད་ནུག་ཟེར་མས། ཏེ་འདི་ནང་ལུ་ཨམ་སྲུ་ཏེ་མོན་གྱི་ཆ་ལུགས་འབད་མི་ཅིག་གིས་ད་ཨམ་སྲུ་ཅིག་གིས་སླབ་ཨིན་པས་ཟེར་མས། ཨ་ནི་ད་དྭགས་པོ་ལྷ་རྗེ་ཁྱོད་ཀྱིས་ཨ་ནི་མི་འདི་ཚུ་ལུ་རྔ་འདི་བརྡུང་སྨ་རེ་ཟེར། རི་དྭགས་འདི་ཚུ་ལུ་ཨ་ནི་བྱིན་སྨ་རེ་ཟེར། ཨོམ་ཏེ་རྐངམ་ལས་གང་ཏེ་ཨ་ནི་ཨམ་སྲུ་འདི་གིས་བྱིནམ་ཨིན་པས་ཟེར་མས། ཏེ་ཆོས་རྗེ་དྭགས་པོ་རིན་པོ་ཆེ་གིས་ཨམ་སྲུ་འདི་ལུ་རི་དྭགས་འདི་ཚུ་ལུ་ཨ་ནི་ཨོམ་འདི་གིས་མི་ལང་རྐངམ་ལས་ནང་གི་ཨོམ་འདི་གིས་མི་ལང་ཟེར་ཏེ་ཨ་ནི་སྦེ་སླབ་ད་ལུ་ཏེ་ཨམ་སྲུ་འདི་གིས་སླབ་ཨིན་པས་ཟེར་མས། ཁྱོད་ར་ཨ་ནི་རྐངམ་ལས་ནང་གི་ཨོམ་འདི་འཐུང་ད། ཁྱོད་ཀྱིས་འཐུངམ་འདྲཝ་འབད་བ་ཅིན་རི་དྭགས་ཨ་ནི་ཆ་ཁྱབ་ལུ་མ་ཚད་ཅིག་པོ་ལུ་ཏེ་འགྲོ་བ་རིགས་དྲུག་གི་སེམས་ཅན་ཡོད་རིགས་ཡོད་ཚད་ལུ་ཁྱོད་ཀྱིས་ཨ་ནི་རྐངམ་ལས་ནང་གི་ཨོམ་འདི་གིས་ཁྱབ་སྟེ་ཐོན་འོང་ཟེར། ང་ཉི་མ་ནུབ་ཕྱོགས་ཁ་ཐུག་ལུ་འགྱོ་ནི་ཨིན་ཟེར་ད་ཨ་ནི་སྦེ་སླབ་པའི་གི་གཉིད་ལམ་ཅིག་གཟིགས་ཅི་ཟེར་ཨིན་པས། ད་འདི་ཚུ་མཁའ་འགྲོ་མའི་གི་ལུང་བསྟན་ཨིན་པས། ད་ཆོས་རྗེ་དྭགས་པོ་རིན་པོ་ཆེ་གིས་རྟིང་མ་ལུ་དེ་སྦེ་གསུངས་གནང་ནུག། ད་ཨ་ནི་གསང་སྔགས་རྡོ་རྗེ་ཐེག་པའི་གི་སྣོད་དང་མི་ལྡན་པའི་གི་སློབ་མ། ད་སྐྱེས་བུ་ཆུང་ངུ་འབྲིང་བྱང་ཆུབ་ཀྱི་སེམས་ཨ་ནི་བཟུམ་མའི་གི་ཆོས་བཤད་དེ་སྦེ་རིམ་པ་བཞིན་དུ་ཏེ་ཡར་ཐེག་པ་གོང་མ་ལམ་གོང་མ་ལུ་འཁྱིད་དགོ་པའི་གི་ཏེ་གདུལ་བྱ་སློབ་མ་འདི་ཚུ་འདི་ད་ཆོས་རྗེ་དྭགས་པོ་རིན་པོ་ཆེ་གི་ཧེ་མ་གི་གཉིད་ལམ་ནང་ལུ་ད་ཨ་ནི་རྔ་ཅིག་དཔྱང་བཞག། རྔ་འདི་ཁ་ལས་ཏེ་སྐད་ཚད་མེད་པ་སྦེ་བྱུང་། རྔ་འདི་བརྡུངམ་ད་ལུ་ཨ་ནི་རྔ་འདི་ཁ་ལུ་ཏེ་མི་ལེ་ཤ་ཅིག་ཨ་ནི་རྔ་ཡི་གི་སྒྲ་ཉན་ཏེ་སྦེ་རྔ་ཡི་གི་སྐད་ཉན་མི་གི་མི་ལེ་ཤ་ཅིག་འཛོམས་ཏེ་སྦེ་སྡོད་པའི་གཉིད་ལམ་གཟིགས་ཅི་པ་སྨོ་ཤིག་ལགས། ཨ་ནི་རྔ་ཡི་གི་སྐད་ཉན་མི་གི་མི་འདི་ཚུ་ཨིན་པས་ཟེར། ཨ་ནི་སྣོད་དང་མི་ལྡན་པའི་གི་སློབ་མ་རིམ་གྱིས་སྦེ་ཁྲིད་དགོ་མི་གི་གདུལ་བྱ་འདི་ཚུ་འདི་ཨ་ནི་རྔ་དཔྱང་བཞག་མི་གི་སྐད་ཉན་མི་གི་མི་འདི་ཚུ་ཨིན་པས་ཟེར། དེ་འབད་ནི་འདི་གིས་ཏེ་བཀའ་གདམས་ཀྱི་བླ་མ་འདི་ཚུ་ཡང་ད་ཆོས་རྗེ་དྭགས་པོ་རིན་པོ་ཆེ་ལུ་གནམ་མེད་ས་མེད་བཀའ་དྲིན་ཆེན་པོ་ཨིན་པས་ཟེར། དེ་ལས་ད་གཉིད་ལམ་ཅིག་ནང་ལུ་ཨ་ནི་བུད་མེད་ཅིག་གིས་ཏེ་ཨོམ་རྐངམ་ལ་གང་བྱིན་ཏེ་སྦེ་ཨ་ནི་རི་དྭགས་འདི་ཚུ་ལུ་ད་ཨ་ནི་ཨོམ་འདི་བྱིན་སྨ་རེ་ཟེར། ཨོམ་རྐངམ་ལ་གང་བྱིནམ་ད་ལུ་ཏེ་ཆོས་རྗེ་དྭགས་པོ་རིན་པོ་ཆེ་གིས་རི་དྭགས་འདི་ཚུ་ལུ་ཨོམ་རྐངམ་ལ་གང་སྟེ་གིས་མི་ལང་ཟེརཝ་ད་ལུ་ཏེ་ཁྱོད་ར་གིས་འཐུང་ཤིག། འཐུང་པ་ཅིན་ཏེ་རི་དྭགས་འདི་ཚུ་གིས་མ་ཚད་ཅིག་པ་ལུ་འགྲོ་བ་རིགས་དྲུག་གི་སེམས་ཅན་ག་ར་ལུ་ཁྱབ་ཚུགས་ཟེར་ཏེ་ལུང་བསྟན་གནང་ཡི་པ་སྨོ་ཤིག། ཨ་ནི་ཏེ་རྐངམ་ལས་ནང་གི་ཨོམ་འཐུང་མི་གི་ཏེ་རི་དྭགས་འདི་ཚུ་འདི་ད་ཨ་ནི་ཆོས་རྗེ་དྭགས་པོ་རིན་པོ་ཆེ་གི་ད་གསང་སྔགས་རྡོ་རྗེ་ཐེག་པའི་གི་ཆོས་ཀྱི་སློབ་མ་གདུལ་བྱ་སྣོད་ལྡན་ནཱ་རོ་ཆོས་དྲུག་ལ་སོགས་པ་ཞུ་སྟེ་སྦེ་ཡར་དབེན་པའི་རི་ཁྲོད་ལུ་ཏེ་སྒོམ་ཉམས་ལེན་མཛད་བཞུགས་མི་གི་སྒོམ་ཆེན་འདི་ཚུ་འདི་ཨ་ནི་ཏེ་ཧེ་མ་གཉིད་ལམ་ནང་གཟིགས་མི་གི་རི་དྭགས་འདི་ཚུ་ཨིན་པས་ཟེར། ཨ་ནི་དེ་བཟུམ་མའི་གི་ད་གསང་སྔགས་རྡོ་རྗེ་ཐེག་པའི་གི་སྣོད་ལྡན་གྱི་སློབ་མ་རི་ཁྲོད་བཟུམ་མའི་སྒོམ་ཆེན་འདི་ཚུ་ད་རྗེ་བཙུན་མི་ལ་ལས་བརྒྱུད་པའི་གི་ཏེ་གདམས་ངག་ཐབས་ལམ་ནཱ་རོ་ཆོས་དྲུག་དང་ཕྱག་རྒྱ་ཆེན་པོ་གི་ཆོས་ཀྱི་འཁོར་ལོ་བསྐོར་ཏེ་སྦེ་ཏེ་ཁོང་ཆ་ཁྱབ་འདི་ཨ་ནི་ཆོས་ཨ་ནི་སྒོ་ལས་བསྐྱངས་མི་ཨིན་ཟེར། ཨ་ནི་ཧེ་མ་གི་རྨི་ལམ་གྱི་རྟགས་མཚན་ཁག་གཉིས་བྱུང་མི་འདི་གིས་གདུལ་བྱ་སྣོད་དང་མི་ལྡན་པ་འདི་ཚུ་ཏེ་བཀའ་གདམས་ཀྱི་བླ་མ་འདི་ཚུ་ལས་བརྒྱུད་པའི་གི་ལམ་རིམ་གྱི་ཆོས་ཀྱི་སྒོ་ལས་སྦེ་ཁོང་གི་དོན་མཛད། དེ་ལས་གསང་སྔགས་རྡོ་རྗེ་ཐེག་པའི་སྣོད་ལྡན་གྱི་སློབ་མ་འདི་ཚུ་ལུ་ཏེ་རྗེ་བཙུན་མི་ལ་རས་པའི་གི་གདམས་ངག་ཐབས་ལམ་ནཱ་རོ་ཆོས་དྲུག་དང་ཕྱག་རྒྱ་ཆེན་པོ་འདི་ཚུ་གིས་ཏེ་ཁོང་གི་དོན་མཛད་པའི་གི་རྨི་ལམ་གྱི་རྟགས་མཚན་ཨིན་པས་ཟེར། ད་ཆོས་རྗེ་དྭགས་པོ་རིན་པོ་ཆེ་གིས་ཏེ་ད་ཆོས་རྗེ་དྭགས་པོ་རིན་པོ་ཆེ་རྗེ་བཙུན་རིན་པོ་ཆེ་གི་སྐུ་མདུན་ལུ་བྱོན་ནི་སྦེ་འབད་བའི་སྐབས་ཀྱི་གཉིད་ལམ་ཏེ་ཁག་གཉིས་གཟིགསཔ་ད་ལུ་ཨ་ནི་གི་ཏེ་ལུང་བསྟན་འདི་ཏེ་ད་ཕྱིས་སུ་གི་གདུལ་བྱ་སྣོད་དང་མི་ལྡན་པ་ལུ་བཀའ་གདམས་ཀྱི་ཆོས་སྐོར་གྱི་སྒོ་ལས་སྦེ་ཏེ་གདུལ་བྱ་སྣོད་དང་མི་ལྡན་པའི་གི་སློབ་མ་འདི་ཚུ་རིམ་གྱིས་སྦེ་ཏེ་ཁྲིད་དེ་སྦེ་དོན་མཛད་ནི་གི་རྟགས་མཚན་དང་གདུལ་བྱ་སྣོད་ལྡན་གསང་སྔགས་རྡོ་རྗེ་ཐེག་པའི་གི་ཆོས་ཞུ་ཡི་གི་སྐལ་བ་བཟང་པོ་འདི་ཚུ་ལུ་བླ་མ་མི་ལ་ལས་བརྒྱུད་པའི་གི་ཏེ་ཐབས་ལམ་ནཱ་རོ་ཆོས་དྲུག་ཕྱག་རྒྱ་ཆེན་པོའི་གི་ཆོས་ལ་སོགས་པ་བསྟན་ཏེ་སྦེ་ཏེ་ཁོང་གི་དོན་མཛད་ནི་གི་ཏེ་ད་རྨི་ལམ་ལུང་བསྟན་ཨིན་པས་ཟེར་ཆོས་རྗེ་དྭགས་པོ་རིན་པོ་ཆེ་གིས་ཕྱིས་སུ་ལུ་དེ་སྦེ་གསུངས་གནང་ཡི་ཟེར་ཨིན་མས། ཏེ་ཆོས་རྗེ་དྭགས་པོ་རིན་པོ་ཆེ་ལུ་ཞིང་ལེགས་ཤོམ་ཅིག་ཡོད་པས་ཟེར་མས། ཨ་ནི་གསེར་ཞོ་བཞི་དང་ད་ཇ་འདོམ་གང་གི་གོང་སྦེ་བཙོང་ཞིནམ་ལས་ཏེ་བླ་མ་དགེ་བཤེས་ལྕགས་རི་བཞུགས་ས་ལུ་ད་རྗེ་བཙུན་རིན་པོ་ཆེ་གི་སྐུ་མདུན་ལུ་བྱོན་ནི་ཨིན་ཟེར་ཏེ་དགོངས་སྐོར་ཞུ་བར་བྱོནམ་ད་ལུ་བླ་མ་དགེ་བཤེས་ལྕགས་རི་གིས་ད་དྭགས་པོ་ལྷ་རྗེ་ཁྱོད་གསང་སྔགས་རྡོ་རྗེ་ཐེག་པའི་གི་ཆོས་ཏེ་ད་ཞུ་ནི་གི་དང་འདོད་བསྐྱེདཔ་ཨིན་པས། དེ་བཟུམ་མའི་གི་གསང་སྔགས་རྡོ་རྗེ་ཐེག་པའི་ཆོས་འདི་ཏེ་ད་ང་ར་ལུ་ཡོད། དགེ་བཤེས་ལྕགས་རི་ཉིད་ནང་ཡོད་ཟེར་ད་ཨ་ནི་སྦེ་གསུངས་ཡི་ཟེར་མས། ཨ་ནི་སྦེ་གསུངས་ཏེ་སྦེ་ཆོས་རྗེ་དྭགས་པོ་རིན་པོ་ཆེ་གིས་ད་རྗེ་བཙུན་མི་ལ་གི་སྐུ་མདུན་འགྱོ་དགོ་པས་ཟེར་ལན་གསུམ་ཞུ་སྟེ་སྦེ་ས་ཅིག་རུང་ད་དགེ་བཤེས་ལྕགས་རི་གིས་ཡར་སོང་ཟེར་གྱི་གནང་བ་ཏེ་བྱོན་མ་གནང་ཟེར་མས། ད་ཨ་ནི་རྣལ་འབྱོར་པ་རྗེ་བཙུན་མི་ལའི་སྐུ་མདུན་འགྱོ་ནི་ཟེར་ལན་གསུམ་ཞུ་སྟེ་སྦེ་ས་ཅིག་རུང་གནང་བ་མ་གནངམ་ལས་བརྟེན་ཏེ་ཆོས་རྗེ་དྭགས་པོ་ལྷ་རྗེ་གིས་དོ་རུང་ཨ་ནི་དགེ་བཤེས་ལྕགས་རི་ལུ་ད་དེ་སྦེ་འབད་བ་ཅིན་ང་དགེ་བཤེས་ཏེ་གཞན་མི་ཅིག་གི་སྐུ་མདུན་ལུ་འགྱོ་དགོ་པས་ཟེར་ཞུཝ་ད་ལུ་ཏེ་དགེ་བཤེས་ལྕགས་རི་གིས་ད་དེ་སྦེ་ཨིན་པ་ཅིན་ཏེ་ད་ཁྱོད་ར་ག་དགའཝ་སྦེ་འབད་ད་ཟེར། ཁྱོད་ར་སྟབས་ག་བདེཝ་སྦེ་འབད་ད་ཟེར་ཏེ་ཨ་ནི་སྦེ་གསུངས་གནང་ཡི་ཟེར་མས། དེ་ལས་ཆོས་རྗེ་དྭགས་པོ་རིན་པོ་ཆེ་གི་དགེ་བཤེས་ཡོན་བདག་ཟེར་མི་འདི་དེ་ཡང་ཆོས་རྗེ་དྭགས་པོ་རིན་པོ་ཆེ་གི་བླམ་ཅིག་ཨིན་པས། བཀའ་གདམས་ཀྱི་བླ་མ། ཨ་ནི་གི་སྐུ་མདུན་ལུ་ད་རྗེ་བཙུན་རིན་པོ་ཆེ་གི་སྐུ་མདུན་ལུ་འགྱོ་ནི་ཟེར་གནང་བ་ཞུཝ་ད་ལུ་ད་ཨ་ནི་དགེ་བཤེས་ཡོན་བདག་གིས་ཁྱོད་ཏེ་ད་རྣལ་འབྱོར་པ་རྗེ་བཙུན་མི་ལ་གི་སྐུ་མདུན་ལུ་ཡར་སོང་། ཏེ་དེ་འབདཝ་ད་ལུ་ཡར་ལུ་ལོ་གཅིག་མ་གཏོགས་མ་སྡོད། ལོ་གཅིག་ལས་མ་འགོར་བར་ལོག་ནཱ་ལོག་ནཱ་ང་འབད་སར་འོང་དགོ་ཟེར་ཨ་ནི་སྦེ་གསུངས་ཡི་ཟེར་མས། ཏེ་མ་པ་ད་རྣལ་འབྱོར་པ་དེ་གྲུབ་ཐོབ་ཅིག་ཨིན་པས། རྗེ་བཙུན་མི་ལ་རས་པ་དེ་གྲུབ་ཐོབ་ཅིག་ཏེ་ཨིན་པས། ཏེ་ཁྱོད་ར་རྣལ་འབྱོར་པ་ཨ་ནི་རྗེ་བཙུན་མི་ལ་རས་པའི་སྐུ་མདུན་ལུ་སོང་སྟེ་སྦེ་ཆོས་ཡོད་རུང་ཡོད་ཟེར་དྲིས། དེ་ལས་གདམས་ངག་ཡོད་རུང་ཡོད་ཟེར་ཞུ་སྦེ་ཏེ་ཏེ་མ་ཆོས་ཀྱི་ ད་གླེགས་བམ་པོ་ཏི་འདི་ཚུ་འབག་སྦེ་ཤོག་ཟེར་ཨ་ནི་སྦེ་བཀའ་གནང་སྟེ་སྦེ་ཏེ་ཡར་རྗེ་བཙུན་མི་ལ་རས་པའི་སྐུ་མདུན་འགྱོ་ནི་གི་སྐབས་ལུ་ལམ་ཁ་ལུ་ཏེ་ད་རྒྱ་སྐྱེགས་ཀྱི་ཆེད་དུ་ལུ་རྒྱ་སྐྱེགས་ཀྱི་ཚབ་སྦེ་ཏེ་གསེར་དང་འདི་ཚུ་ཡང་གནང་ཡི་ཟེར་མས། ད་རུང་ཆོས་རྗེ་དྭགས་པོ་ལྷ་རྗེ་གིས་ད་བླམ་ལེ་ཤ་ཡོདཔ་ད་བླམ་གཉིས་འདི་ཏེ་གནང་ཞུ་ཚར་ནུག། ད་བླམ་དགེ་བཤེས་སྤྱན་སྔ་བ་ཟེར་མི་སྐུ་མདུན་ལུ་འགྱོ་སྟེ་སྦེ་ད་ཁོ་རྗེ་བཙུན་མི་ལ་རས་པའི་སྐུ་མདུན་འགྱོ་ནི་ཨིན་ཟེར་ཆོས་རྗེ་དྭགས་པོ་རིན་པོ་ཆེ་གིས་དེ་སྦེ་ཞུཝ་ད་ལུ་ད་ཨ་ནི་དགེ་བཤེས་སྤྱན་སྔ་གིས་ཏེ་ཁྱོད་རྣལ་འབྱོར་པ་ད་ཁྱི་ཐུལ་ཅན་གྱི་རྩ་བ་ལུ་མ་འགྲོ། ཁྱོད་རྣལ་འབྱོར་པ་ཁྱི་ཐུལ་ཅན་འབད་སར་མ་སོང་། ད་ཨིན་ཅི་མིན་ཅི་འགྱོ་ར་འགྱོ་བ་ཅིན་ཏེ་ང་བཅས་ཀྱི་རྟགས་ད་གཟུགས་ཁ་ལུ་སྟོད་ཤམ་ཐབས་བཞེས་སྦེ་ཆོས་གོས་རྣམ་གསུམ་བཞེས་སྦེ་དགེ་སློང་གི་ཆ་ལུགས་འདི་ཨིན་མས། ཨ་ནི་ང་བཅས་ཀྱི་རྟགས་དགེ་སློང་གི་ཆ་ལུགས་འདི་བཀོ་མ་བཞག་པར་ལོག་འོང་དགོ་ཟེར། ཏེ་མ་པ་ད་སེ་གོལ་ལུ་འཕེན་པ་ཅིན་རྨ་ལུ་འཕེན་པ་ཅིན་རོ་ཁྱི་གི་ཚུལ་ལུ་ཨིན་རུང་དབུགས་བསིལ་གྱི་ཏེ་དཔེ་ཡོད་ཟེར། ཏེ་ད་ཟངས་འདི་མ་པ་ང་བཅས་ཀྱིས་དུང་སྦེ་འབདཝ་ད་ཏེ་ཟངས་ཀྱི་དུང་འདི་གི་དཀྱིལ་འདི་མི་གཞན་མི་ཅིག་གིས་ཏེ་ད་འདོན་ཏེ་སྦེ་ཏེ་འོང་ནི་ཨིན་པས་ཐབས་མིན་འདུག་ཟེར་དེ་སྦེ་གསུངས་ཡི་ཟེར་མས། ད་འདི་ཏེ་མ་པ་ཆོས་རྗེ་དྭགས་པོ་རིན་པོ་ཆེ་ཧེ་མ་ནཱ་ཁོང་བཀའ་གདམས་པའི་བླ་མ་འདི་ཚུ་ཆོས་ཞུ་སློབ་སྦྱོང་འབད་ཨ་ནི་སྦེ་མཐའ་མཇུག་ལུ་ཏེ་མཛད་པ་ཅིག་ལས་རྒྱས་མཚན་གྱི་སྙན་གྲགས་རྒྱས་རནམ་ད་ལུ་ད་བླམ་གཞན་མི་འབད་ས་སྦེ་མཚན་གྱི་སྙན་གྲགས་རྒྱས་མཛད་པ་ཅིག་ལས་རྒྱས་ནི་ཨིན་པས་ཟེར་གསུངས་པའི་གི་དོན་དག་ཨིན་པས། ཏེ་དེ་ལས་དོ་རུང་ད་ཆོས་རྗེ་དྭགས་པོ་རིན་པོ་ཆེ་གིས་ད་དགེ་བཤེས་སྙུག་རུམ་པ་ཟེར་ཏེ་ཆོས་རྗེ་དྭགས་པོ་རིན་པོ་ཆེ་ཁོ་ར་གི་བླམ་ཨིན། ཨ་ནི་བཞུགས་ས་ལུ་སོང་སྟེ་སྦེ་ད་རྗེ་བཙུན་མི་ལ་རས་པ་བཞུགས་ས་ལུ་འགྱོ་ནི་གི་གནང་བ་ཞུ་བའི་སྐབས་ལུ་ཏེ་དགེ་བཤེས་སྙུག་རུམ་པ་གིས་ད་དྭགས་པོ་ལྷ་རྗེ་ཁྱོད་ཡར་སོང་། ཏེ་ཨིན་དེ་འབད་ས་ཅིག་རུང་ཁྱོད་ཀྱིས་ང་ཏེ་དེ་ལོ་རྒསཔ་ད་ལུ་བཀོ་མ་བཞག་པར་ལོག་ནཱ་འོང་དགོ་ཟེར་ད་ཨ་ནི་སྦེ་གསུངས་གནང་ཡི་ཟེར་མས། ད་བཀའ་གདམས་པའི་གི་བླ་མ་དགེ་བཤེས་སྙུག་རུམ་པ་ཨིན་པས། དགེ་བཤེས་སྤྱན་སྔ་བ་ཨིན་པས། དེ་ལས་དེ་བཟུམ་སྦེ་དགེ་བཤེས་ཡོན་བདག་ཨིན་པས། དེ་ལས་དེ་བཟུམ་སྦེ་དགེ་བཤེས་རྒྱ་ལྕགས་རི་ཨིན་པས། ཨ་ནི་ག་ར་ལས་ཏེ་ཡར་སོང་ཟེར་བའི་གི་ཏེ་གནང་བ་ཐོབ་སྟེ་སྦེ་ཏེ་ཆོས་རྗེ་དྭགས་པོ་རིན་པོ་ཆེ་གནམ་མེད་ས་མེད་ཐུགས་ཏེ་མཉེས་ཅི་ཟེར་མས། ལས་རྗེ་བཙུན་ད་ཆོས་རྗེ་དྭགས་པོ་རིན་པོ་ཆེ་རྗེ་བཙུན་རིན་པོ་ཆེ་གི་སྐུ་མདུན་ལུ་ཏེ་འགྱོ་ནི་སྦེ་ནངས་པ་འགྱོ་ནི་ཨིན་ཟེར་བའི་གི་ད་རེས་ཀྱི་ད་གཉིད་ལམ་ནང་ལུ་ཏེ་མི་དཀརཔོ་འོད་གནམ་མེད་ས་མེད་འོད་མདངས་ཅན་ཏེ་གནམ་མེད་ས་མེད་མཛེས་ཏོག་ཏོ་ཅིག་གིས་ཏེ་གནམ་མེད་ས་མེད་སེམས་དགའ་སྟེ་སྦེ་ད་ཁྱོད་ཆོས་ཉམས་སུ་ལེན་པ་ཅིན་ཨ་ནི་ཆོས་འདི་ཉམས་སུ་ལེན་སྨ་རེ་ཟེར་གསུངས་ཏེ་སྦེ་ཏེ་ལྟ་བའི་མན་ངག་རྡོ་རྗེ་ཚིག་བཞི་འབད་མི་ཅིག་ཏེ་གསུངས་ཡི་ཟེར་མས། ཕྱིས་སུ་ལུ་ཨ་ནི་དེ་ཡང་བླ་མ་རྗེ་བཙུན་རིན་པོ་ཆེ་སྐུ་མདུན་ལུ་ལྷོད་དེ་སྦེ་ཏེ་བླ་མ་རྗེ་བཙུན་རིན་པོ་ཆེ་གིས་གསུངས་མི་གི་གསུང་འདི་དང་ཏེ་ཁྱད་པར་རྩ་ལས་མིན་འདུག་ཟེར་མས། ཏེ་འདི་ད་རྗེ་བཙུན་རིན་པོ་ཆེ་གིས་ད་ཐུགས་སྙིང་རྗེ་ཆེན་པོའི་གི་སྒོ་ནས་སྦེ་ད་ཆོས་རྗེ་དྭགས་པོ་རིན་པོ་ཆེ་ལུ་ད་བསྐུལ་མ་མཛད་པའི་གི་ད་རྣམ་འཕྲུལ་ཨིན་པས་ཟེར་དེ་སྦེ་གསུངས་གནང་ཡི་ཟེར་མས། དྭགས་པོ་རིན་པོ་ཆེ་ཁོ་ར་གིས། ད་ཆོས་རྗེ་དྭགས་པོ་རིན་པོ་ཆེ་དེ་ཡང་རྗེ་བཙུན་རིན་པོ་ཆེའི་སྐུ་མདུན་ལུ་འགྱོ་བའི་སྐབས་ལུ་ཆ་རོགས་འདི་གོང་སྟོན་ཟེར་མི་ཅིག་ཨིན་པས། ཨ་ནི་གོང་སྟོན་ཟེར་མི་འདི་དང་གཅིག་ཁར་སྦེ་ད་རྗེ་བཙུན་རིན་པོ་ཆེའི་སྐུ་མདུན་ལུ་འགྱོ་ནི་སྦེ་འབད་ཞིན་ན་ད་བླ་མ་རྗེ་བཙུན་རིན་པོ་ཆེའི་སྐུ་མདུན་ལུ་འགྱོ་ནི་གི་དོན་དག་ལུ་ལམ་ཏེ་རིང་ག་ཐུང་ག་ཨ་ནི་ལམ་རིང་ཐུང་གི་བརྟག་པ་ཅིག་གཟིགས་གཟིགསཔ་ཨིན་པས། ད་ཨ་ནི་གཟིགས་པའི་སྐབས་ལུ་ཆོས་རྗེ་དྭགས་པོ་ལྷ་རྗེ་ལུ་ལམ་ཏེ་གནམ་མེད་ས་མེད་རིངམོ་ཡོད་པའི་གི་རྟགས་མཚན་བྱུང་ཡི་ཟེར་མས། ཆོས་རྗེ་དྭགས་པོ་རིན་པོ་ཆེ་གི་མཆེད་གྲོགས་གོང་སྟོན་ཟེར་མི་འདི་ལུ་ཏེ་ལམ་ཏེ་རིངམོ་མེད་པར་ཐུང་སུ་ཅིག་ཨིན་པའི་གི་ལྟས་འདི་ཚུ་བྱུང་ཡི་ཟེར་མས། དེ་ལས་སྦེ་ཆོས་རྗེ་དྭགས་པོ་རིན་པོ་ཆེ་ཏེ་ཡར་ད་རྗེ་བཙུན་རིན་པོ་ཆེ་གི་བཞུགས་སར་བྱོནམ་ད་ལུ་ཏེ་ཚོང་འདུས་མགུར་མོ་ཟེར་མི་གི་གཡུས་ཚན་འདི་ནང་ས་གོ་འདི་ནང་ལྷོད་ཅི་ཟེར་མས། ཨ་ནི་ཚོང་འདུས་མགུར་མོ་ནང་ལུ་ལྷོདཔ་ཅིག་དྭགས་པོ་རིན་པོ་ཆེ་གི་ཆ་རོགས་གོང་སྟོན་ཟེར་མི་འདི་ན་སྟེ་སྦེ་ལམ་འགྱོ་མ་ཚུགས་པར་དེ་ནང་ར་ལུས་སོ་ཡི་ཟེར་མས། ཏེ་ད་ཅི་དྭགས་པོ་རིན་པོ་ཆེ་དང་གོང་སྟོན་གཉིས་ཆ་ད་ལམ་རིང་ཐུང་ག་དེམ་ཅིག་ཡོད་ག་ཟེར་བརྟག་པ་མཛད་པའི་སྐབས་ལུ་ཏེ་གོང་སྟོན་ལུ་ལམ་ཏེ་ཐུང་སུ་ཅིག་མ་གཏོགས་མེད་པའི་གི་རྟགས་མཚན་བྱུང་ནུག། དྭགས་པོ་རིན་པོ་ཆེ་ལུ་ལམ་རིངམོ་ཡོད་པའི་རྟགས་མཚན་བྱུང་ནུག། ཨ་ནི་འདི་ད་གོང་སྟོན་ན་སྟེ་སྦེ་ཏེ་རྗེ་བཙུན་རིན་པོ་ཆེ་མཇལ་བའི་གི་སྐལ་བ་མེདཔ་ལས་བརྟེན་ཏེ་འགྱོ་མ་ཚུགས་པར་དེ་ནང་ལུས་ནི་གི་རྟགས་མཚན་མས་པ། དེ་ལས་དྭགས་པོ་རིན་པོ་ཆེ་ད་གོང་སྟོན་འདི་ནཱ་འགྱོ་མ་ཚུགས་པར་དེ་ནང་ལུས་སོངམ་ལས་བརྟེན་ཏེ་ཚོང་པ་ཆ་རོགས་འདི་ཚུ་དང་གཅིག་ཁར་ཚོང་པ་འཚོལ་ཏེ་སྦེ་ཚོང་པ་དང་གཅིག་ཁར་ཏེ་འགྱོ་སྟེ་སྦེ་ད་བོང་ཀུ་གི་སྦྲུལ་གྱིས་སྦེ་ད་བོང་ཀུ་གི་སྦྲུལ་ཟེར་ད་བོང་ཀུ་གི་ད་ལམ་འགྱོ་བའི་སྐབས་ལུ་ད་བོང་ཀུ་གིས་ག་དེ་སྦེ་འགྱོཝ་སྨོ། ཨ་ནི་བོང་ཀུ་གི་ཤུགས་གནམ་མེད་ས་མེད་ཆེ་སྨ་ར་ཆུང་སྨ་ར་བོང་ཀུ་བཟུམ་ཅིག་སྦེ་འགྱོ་སྟེ་སྦེ་བོང་ཀུ་གི་ཤུགས་ཚད་བཟུམ་ཅིག་སྦེ་བྱོན་ཏེ་སྦེ་ཨ་ནི་ཟླཝ་ཕྱེད་དེ་ཅིག་ཏེ་ལམ་བྱོན་ཏེ་སྦེ་ད་རྗེ་བཙུན་རིན་པོ་ཆེ་བཞུགས་ས་ལུ་ཉིནམ་ཕྱེད་ཀྱི་ ལམ་འགྱོ་བ་ཅིན་རྗེ་བཙུན་རིན་པོ་ཆེ་གི་བཞུགས་ས་ལུ་ལྷོད་ནི་ཟེར་གྱི་ཨ་ནི་ཉིནམ་ཕྱེད་ཀྱི་རྗེ་བཙུན་རིན་པོ་ཆེ་བཞུགས་ས་ལུ་མ་ལྷོད་པའི་གི་ས་གོ་ཅིག་ནང་ལྷོདཔ་ད་ལུ་ད་ཆོས་རྗེ་དྭགས་པོ་རིན་པོ་ཆེ་ད་མགུ་ཡོམ་ཟེར་ད་ང་བཅས་ར་འབད་བ་ཅིན་མགུ་ཁུག་ཨ་ནི་བཟུམ་མའི་གི་ན་ཚ་ཅིག་འདྲེས། ད་ཨ་ནི་གི་སྙུང་གཞི་ཏེ་ཤུགས་ཆེ་དྲགས་ཅིག་གིས་ཟིན་ཏེ་སྦེ་ཏེ་དེ་དུས་ར་ཏེ་དྭགས་པོ་རིན་པོ་ཆེ་རྗེ་བཙུན་རིན་པོ་ཆེ་སྐུ་མདུན་མ་ལྷོདཔ་ལས་གཤགས་སོ་ཟེར་མས། ཉིནམ་བདུན་ཟེར་མི་འདི་ཨ་ནི་སྦེ་ལོང་མ་ཚུགས་པར་ད་ཨ་ནི་ས་གོ་ནང་ར་འགྱེལ་ཏེ་སྦེ་ལུས་སོ་མས། ཏེ་ཆོས་རྗེ་དྭགས་པོ་རིན་པོ་ཆེ་གིས་ད་ཨ་ནི་ཁར་བླམ་རྗེ་བཙུན་བཞུགས་ས་གི་གངས་འདི་མཇལ་ཚུགས་དོ་མས། ཨ་ནི་བླམ་རྗེ་བཙུན་བཞུགས་ས་གི་གངས་ལུ་བལྟ་ཡི་ར་ཏེ་གསོལ་བ་བཏབ་སྦེ་འབདཝ་ད་ལུ་ཉིནམ་བདུན་གྱི་རྒྱབ་ཁ་ལས་ཏེ་ལོག་སྙུང་གཞི་ར་གྲོལ་ཏེ་སྦེ་ཧིང་སངས་ས་ཡར་སོ་ཡི་ཟེར་མས། ཨ་ནི་གི་སྐབས་ད་རྗེ་བཙུན་རིན་པོ་ཆེ་ཏེ་བཞེས་སྒོ་མ་བཞེས་པར་ཞག་གྲངས་ལེ་ཤ་ལང་སོང་། དེ་ལས་ལམ་ཞག་ཡུན་རིངམོ་སྦེ་བྱོན་ཏེ་སྦེ་འབད་ནི་དེ་གིས་ད་རླུང་ཁམས་འདྲཝ་ཅིག་འཁྲུགས་ཏེ་སྦེ་ད་ཐུགས་དྲན་མེད་སྦེ་འགྱོ་སྦེ་ཏེ་ཡར་ཉལ་ཚུགས་ས་གི་སྟེང་གི་ནང་ལས་འབོབ་ར་ཡར་སོང་མས། ཏེ་ཕྱི་རུ་ནམ་ཕྱེད་ཚུན་ཚོད་དྲན་པ་ཏེ་ཐོབ་མ་ཚུགས་པར་ཨ་ནི་སྦེ་ལུས་སོ་ཡི་ཟེར་མས། ད་ཐུགས་དྲན་གཉིས་ཐོབ་འགོ་ལས་ཐུགས་དྲན་པ་ཟིན་འགོ་ལས་ཡར་སྤྱི་གཙུག་ལས་མར་རྐང་མཐིལ་ཚུན་ཚོད་ལུ་མ་ནཝ་ཟེར་མི་འདི་ཆུང་ཀུ་ཅིག་མིན་འདུག་ཟེར་མས། ཏེ་གནམ་མེད་ས་མེད་ཁ་སྐོམ་སྟེ་སྦེ་ས་ཆུ་རེ་ཏེ་ཆུ་ཕོརཔ་གང་ཡང་བྱིན་མི་མེད་པར་ཨ་ནི་སྦེ་ཏེ་ལུས་ཅི་ཟེར་མས། དེའི་སྐབས་ལུ་ཆོས་རྗེ་དྭགས་པོ་རིན་པོ་ཆེ་གི་ཐུགས་དགོངས་ལུ་ད་ང་ག་དེམ་ཅིག་སྦེ་ཤི་སྟེ་སྦེ་སྐྱེ་བ་འདི་ལུ་ཏེ་རྗེ་བཙུན་རིན་པོ་ཆེ་དང་ད་མཇལ་མ་ཚུགསཔ་འདྲཝ་འབད་བ་ཅིན་ཚེ་ཤུལ་མ་ལུ་ད་རྗེ་བཙུན་རིན་པོ་ཆེ་གང་དུ་བཞུགས་པའི་གི་ཞིང་ཁམས་ནང་ལུ་ང་ཡང་སྐྱེས་ཏེ་སྦེ་ཏེ་རྗེ་བཙུན་རིན་པོ་ཆེ་གི་ཞབས་དྲུང་ལུ་སྐྱེས་ཏེ་སྦེ་ད་ཐུགས་ཡིད་གཅིག་ཏུ་འདྲེས་ཚུགསཔ་ཅིག་འགྱོ་བཅུག་ཟེར་ཏེ་སྨོན་ལམ་ཨ་ནི་སྦེ་ཡང་ནས་ཡང་དུ་བཏབ་ཅི་ཟེར་མས། དེ་མ་ཚད་གཅིག་པོ་ལུ་ཚེ་འདི་དང་ཕྱི་མ་བར་དོ་གསུམ་ལུ་སྐྱབས་དང་རེ་ས་རྗེ་བཙུན་རིན་པོ་ཆེ་ཁྱོད་མེད་པ་མེད་ཟེར་ད་ཨ་ནི་སྦེ་གསོལཝ་བཏབ་སྟེ་སྦེ་ཏེ་སྤྱན་ཆབ་གནམ་མེད་ས་མེད་བསིལ། ད་སྤྱན་ལས་གནམ་མེད་ས་མེད་མིག་ཆུ་འདི་ཚུ་ས་ལུ་འཛག། ཏེ་སེམས་ལས་ད་དད་པ་དཔག་ཏུ་མེད་པ་སྐྱེས་ཏེ་སྦེ་རྗེ་བཙུན་རིན་པོ་ཆེ་ལུ་ཨ་ནི་སྦེ་གསོལ་བ་ཕུར་ཚུགས་སུ་བཏབ་ཅི་ཟེར་ཨིན་པས། ད་དེའི་སྐབས་ལུ་རྗེ་བཙུན་རིན་པོ་ཆེ་ད་བློ་ལྡན་བཀྲ་ཤིས་སྒང་ཟེར་མི་འདི་ནང་ལུ་ཆོས་གསུངས་ཏེ་སྦེ་བཞུགས་བཞུགསཔ་ཨིན་པས། ད་ཨ་ནི་ཆོས་གསུངས་པའི་སྐབས་འཕྲལ་འཕྲལ་ཐུགས་དགོངས་པ་ལུ་བཞུགས། ད་དགོངས་པ་ལུ་བཞུགས་ཟེར་བ་ཅིན་ང་བཅས་ར་ཨ་ནི་ཐུགས་དམ་ཏིང་ངེ་འཛིན་གྱི་ངང་ལུ་བཞུགས་དོ་མས། ཏེ་འཕྲལ་འཕྲལ་ཅིག་ཞལ་གྱིས་ཤོར་སྦེ་ད་ཨ་ནི་འབདཝ་མས་ཟེར་མས། ད་ཨ་ནི་འབདཝ་ད་དེ་ནང་ལུ་ཏེ་འབྲིང་པའི་གི་སྦྱིན་བདག་མཛེས་སེ་ཟེར་མི་གི་རྗེ་བཙུན་རིན་པོ་ཆེ་ཁོ་རའི་གི་སློབ་མ་ཅིག་ཡོད་དོ་མས། ཨམ་སྲུ་བུད་མེད་ཀྱི་མཚན་ཉིད་དང་ལྡན་པ་ཅིག། ད་ཨ་ནི་གིས་ཏེ་རྗེ་བཙུན་རིན་པོ་ཆེ་ལུ་ཞུ་ནུག། རྗེ་བཙུན་རིན་པོ་ཆེ་ཆོས་གསུང་འཕྲོ་ལུ་འཕྲལ་འཕྲལ་ཐུགས་དགོངས་པ་ལུ་བཞུགས་མས། འཕྲལ་འཕྲལ་ཞལ་གྱིས་ཤོར་མས། འདི་ག་ཅི་ཨིན་ན་ང་བཅས་སློབ་མ་འདི་ཚུ་གི་སྐྱོན་དང་ཡོན་ཏན་མཁྱེན་མཁྱེནམ་ཨིན་ན། ད་སྐྱེ་བ་མེད་མི་གི་སློབ་མ་འདི་ཚུ་ལུ་ཏེ་ལོག་ལྟ་སྐྱེ་ས་མཁྱེན་མཁྱེནམ་ཨིན་ན་ཟེར་ཞུཝ་ད་ལུ་ཏེ་རྗེ་བཙུན་རིན་པོ་ཆེ་གིས་མཛེས་སེ་ལུ་དེ་སྦེ་གསུངས་ཡི་ཟེར་མས། ད་ང་གིས་སྐལ་ལྡན་གྱི་སློབ་མ་ལུ་ཡོན་ཏན་སྐྱེ་ས་ཡང་མ་མཐོང་། སྐྱེ་བ་མེད་པའི་གི་སློབ་མ་ལུ་སྐྱོན་སྐྱེ་ས་ཡང་མ་མཐོང་། ང་གིས་སྐལ་ལྡན་གྱི་སློབ་མ་དང་སྐྱེ་བ་མེད་པའི་སློབ་མ་གི་སྐྱོན་དང་ཡོན་ཏན་ག་ནི་ཡང་མ་མཐོང་ཟེར་ད་ཨ་ནི་སྦེ་གསུངས་ཡི་ཟེར་མས། ད་ཨ་ནི་སྦེ་གསུངམ་ད་ལུ་འབྲིང་གི་མཛེས་སེ་གིས་དེ་སྦེ་འབད་བ་ཅིན་རྗེ་བཙུན་འཕྲལ་འཕྲལ་ཞལ་གྱིས་ཤོར་འབད་མི་གི་དོན་དག་ག་ཅི་ཨིན་ན་ཟེར་ཞུཝ་ད་ལུ་ཏེ་རྗེ་བཙུན་རིན་པོ་ཆེ་གིས་ངེ་གི་སྣོད་ལྡན་གྱི་སློབ་མ་དབུས་པ་སྟོན་པ་ཟེར་ཆོས་རྗེ་དྭགས་པོ་རིན་པོ་ཆེ་ཨིན། ཨ་ནི་དབུས་པ་སྟོན་པ་ཆོས་རྗེ་དྭགས་པོ་རིན་པོ་ཆེ་འདི་ཏེ་དིང་རི་ཟེར་མི་གི་ས་ཕྱོགས་ཀྱི་ནང་ལུ་ཉལ་འཚོ་ས་གི་ཏི་ཅིག་ནང་ལུ་ཏེ་འདུག། ཏེ་ཨ་ནི་ནང་ལུ་ལྷོདཔ་ད་ལུ་ད་ཁོ་གཟུགས་ག་ར་ན་སྟེ་སྦེ་ཏེ་བླ་མ་རྗེ་བཙུན་མཁྱེན་ཟེར་ཨ་ནི་དད་པ་དང་མོས་གུས་སྒོ་ལས་སྦེ་མིག་ཏོ་ནང་ལས་མིག་ཆུ་ཤོར་ཏེ་སྦེ་ཏེ་ང་ལུ་གསོལཝ་བཏབ་སྟེ་སྦེ་དེ་སྦེ་སྡོད་ནུག། དེ་འབདཝ་ལས་བརྟེན་ཏེ་སྦེ་ང་ངེ་གི་སློབ་མ་དབུས་པ་སྟོན་པ་དྭགས་པོ་ལྷ་རྗེ་འདི་ལུ་ཏེ་སྙིང་རྗེ་བཟོད་གླགས་མེད་པ་ཅིག་འཁྲུངས་ཏེ་སྦེ་ཏེ་ཁོ་ལུ་ཏིང་ངེ་འཛིན་འདི་བྱིན་གྱིས་བརླབས་བརླབསཔ་ཨིན། དེ་ལས་འདི་གིས་མ་ཚད་ཏེ་ད་ངེ་གི་སྣོད་ལྡན་གྱི་སློབ་མ་ཡོད་ན་མེད་ན་འདི་འོང་དོ་ཟེར་ཏེ་ཐུགས་རྗེ་གནང་སྟེ་སྦེ་ང་ར་གི་སེམས་ལུ་ཏེ་སེམས་དགའ་བ་བྱུང་སྟེ་སྦེ་ཏེ་ཞལ་གྱིས་ཤོར་མི་འདི་དགོད་བྲ་མི་འདི་དེ་ཨིན་ཟེར་ཨ་ནི་སྦེ་གསུངས་ཏེ་སྦེ་ཏེ་རྗེ་བཙུན་རིན་པོ་ཆེ་ཁོ་ར་ཡང་སྤྱན་ལས་སྤྱན་ཆབ་ཤོར་སོ་ཡི་ཟེར་ཨིན་མས། ཏེ་དོ་རུང་འབྲིང་གི་མཛེས་སེ་གིས་རྗེ་བཙུན་རིན་པོ་ཆེ་ལུ་ད་དེ་འབད་བ་ཅིན་རྗེ་བཙུན་རིན་པོ་ཆེ་ཁྱོད་རའི་གི་སློབ་མ་བུ་དབུས་པ་སྟོན་པ་དྭགས་པོ་ལྷ་རྗེ་འདི་ནམ་ནཱ་སྐུ་མདུན་ལྷོད་འོང་ག་ཟེརཝ་ད་ད་ནངས་པ་དང་གནངས་ཚེ་ཅིག་མི་ཅིག་ཁར་ར་ནཱ་ལྷོད་འོང་ཟེར་ད་ཨ་ནི་སྦེ་གསུངས་ཡི་ཟེར་མས། དོ་རུང་འབྲིང་གི་མཛེས་སེ་གིས་དེ་སྦེ་ཨིན་པ་ཅིན་ད་སྐྱེས་བུ་དྭགས་པོ་ལྷ་རྗེ་དབུས་པ་སྟོན་པ་འདི་དང་ང་བཅས་མཇལ་ནི་གི་སྐལ་བ་ཡོད་ག་ཟེར་ཞུཝ་ད་ལུ་སྐལ་བ་ཡོད་ཟེར་གསུངས་ཡི་ཟེར་མས་རྗེ་བཙུན་རིན་པོ་ཆེ། ཨ་ནི་དྭགས་པོ་ལྷ་རྗེ་གི་གདན་ཐོག་མར་ག་གིས་བསྙེན་ཚུགས་ཏེ་འབད་ས་ཅིག་རུང་ཨ་ནི་ཏེ་ཏིང་ངེ་འཛིན་གྱི་ཚོགས་ནི་ཨིན་པས། ཨ་ནི་དྭགས་པོ་ལྷ་རྗེ་འདི་གིས་ད་མཇལ་ན་ཏེ་ག་གིས་འབད་དེ་འབད་ས་ཅིག་རུང་ད་དྭགས་པོ་ལྷ་རྗེ་ང་དང་མཇལ་གྱི་མཇལ་ན་ལམ་སྟོན་ འགོ་འདྲེན་བཟུམ་ག་གིས་འབད་དེ་འབད་ས་ཅི་རུང་ཨ་ནི་ཡར་བདེ་ཆེན་ཐར་པའི་གི་ཞིང་ཁམས་ནང་ལུ་ང་ར་གིས་ར་བསྐྱལ་ནི་ཨིན་ཟེར་ད་ཨ་ནི་སྦེ་གསུངས་ཡི་ཟེར་ཨིན་མས། ད་ཆོས་རྗེ་དྭགས་པོ་རིན་པོ་ཆེ་སྙུང་གཞི་ལས་གྲོལ་བའི་སྙུང་གཞི་དེ་དྭངས་སངས་ས་དྲག་སྦེ་ཏེ་བྱོནམ་ད་ལུ་ལམ་ཁ་ལུ་ད་རྣལ་འབྱོར་པ་ཅིག་ད་དྭགས་པོ་རིན་པོ་ཆེ་གི་བསུ་བ་ལུ་བཟུམ་སྦེ་བྱོན་ནི་ནུག་ཟེར་མས། ད་ཨ་ནི་རྣལ་འབྱོར་པ་དེ་གིས་ད་ཁྱོད་ཀྱི་ཁུར་ཆ་དེ་ང་ལུ་བྱིན་ད་ང་གིས་འབག་གེ་ཟེར་ཨ་ནི་སྦེ་སླབ་སྟེ་སྦེ་ཏེ་ད་ཁུར་ཆ་དེ་རྣལ་འབྱོར་པ་དེ་གིས་འབག་སྦེ་ཏེ་ད་ཁོང་གཉིས་ཕན་ཚུན་གཅིག་གིས་གཅིག་ལུ་ད་གུས་པ་གི་གུས་ཞབས་ཀྱི་ཐོག་ལས་ལྷག་པར་དུ་ཨ་ནི་རྣལ་འབྱོར་པ་དེ་གིས་ཆོས་རྗེ་དྭགས་པོ་རིན་པོ་ཆེ་ལུ་ཏེ་ད་གུས་ཞབས་བསྐྱེད་དེ་སྦེ་ཁོང་གཉིས་གཅིག་ཁར་སྦེ་ཏེ་འགྱོ་ཡི་ཟེར་མས། ད་ཨ་ནི་སྦེ་འགྱོཝ་ད་ལུ་རྣལ་འབྱོར་པ་དེ་གིས་སླབ་མས་ཟེར་ཨིན་པས། ད་ཁྱོད་ཨིན་པ་ཅིན་ཏེ་ང་ཁྱོད་འབད་རུང་དགའ་ནི་ཨིན་པས་ཟེར། ཏེ་ད་བླ་མ་རྗེ་བཙུན་རིན་པོ་ཆེ་གིས་ཏེ་ཁྱོད་ལུ་ད་ཆོས་ཟབ་མོ་ཅིག་ད་ག་ལུ་ཡང་མ་གནང་མི་གི་ཆོས་གནམ་མེད་ས་མེད་ཏེ་ད་བྱིན་རླབས་ཆེ་བ་ཟབ་དྲགས་ཅིག་བསྟན་གནང་འོང་ཟེར། ད་ཨ་ནི་བསྟན་གནང་བའི་སྐབས་ལུ་ཁྱོད་ཀྱིས་ང་ལུ་ཨིན་ཅི་མིན་ཅི་གསུང་བཀའ་དྲིན་བསྐྱང་གནང་ཟེར། ད་ཨ་ནི་སྦེ་གསུངས། ཨ་ནི་རྣལ་འབྱོར་པ་དེ་གིས་ད་ཨ་ནི་སྦེ་སླབ་ད་ལུ་དྭགས་པོ་རིན་པོ་ཆེ་གི་ཐུགས་དགོངས་ལུ་ད་ངའི་ལུ་ཡང་ད་ལས་འཕྲོ་འདྲཝ་སྐྱེ་བ་འདྲཝ་ཅིག་ཡོདཔ་འདྲས་ཟེར། ད་ཨ་ནི་སྦེ་ཐུགས་བཞེད་གནང་སྦེ་ཨ་ནི་རྣལ་འབྱོར་པ་དེ་ལུ་ཁྱོད་ཏེ་ད་བླམ་ཁྱོད་ར་ཧེ་མ་ལས་ཏེ་རྗེ་བཙུན་རིན་པོ་ཆེ་གི་སྐུ་མདུན་ལུ་སྡོད་དོ་ཨིན་པས། ཏེ་ང་ད་རེས་ཏེ་ཆོས་ཞུ་བར་འོངམ་ཨིན། ཏེ་ཁྱོད་ཀྱིས་ཏེ་ཧེ་མ་ལས་བླམ་རྗེ་བཙུན་རིན་པོ་ཆེ་གི་སྐུ་མདུན་ལུ་སྡོད་སྡོད་པའི་ཆོས་ཆ་ཚང་ཏོག་ཏོ་སྦེ་ཏེ་མ་ཞུ་ག། ཏེ་ཁྱོད་ནཱ་བླམ་རྗེ་བཙུན་རིན་པོ་ཆེ་གི་སྐུ་མདུན་ལུ་སྡོད་སྡོད་པའི་ལོ་ག་དེམ་ཅིག་ཡར་སོ་ཡི་ཟེར་ཨ་ནི་སྦེ་དྲིཝ་ད་ལུ། ད་ཨ་ནི་རྣལ་འབྱོར་པ་དེ་གིས་ཏེ་དྭགས་པོ་རིན་པོ་ཆེ་ལུ་དེ་སྦེ་ཞུཝ་ཨིན་མས་ཟེར་མས། ད་ཁོ་གིས་རྗེ་བཙུན་རིན་པོ་ཆེ་མཇལ་ཏེ་སྦེ་ལོ་10དེ་ཅིག་ཡར་སོ་ཡི་ཟེར། ཆོས་ཏེ་ལེ་ཤ་ཞུ་ཡི་ཟེར། ཨིན་དེ་འབད་ས་ཅིག་རུང་ད་ལྟོ་ཚུན་ཚོད་ཁོ་གིས་ཞུ་མི་གི་ཆོས་འདི་མེན་པར་ཆོས་སོ་སོ་ཅིག་ཏེ་དེ་མེན་པའི་གི་ཆོས་གཞན་ཅིག་ཏེ་ཡོད་ནི་ཨིན་པས་ཟེར། ཏེ་ག་དེ་སྦེ་ཟེར་བ་ཅིན་ཧེ་མ་རྗེ་བཙུན་རིན་པོ་ཆེ་གིས་ད་སློབ་མ་འདི་ཚུ་ལུ་དེ་སྦེ་གསུངས་ཡི་ཟེར། ད་རྗེ་བཙུན་རིན་པོ་ཆེ་གི་སློབ་མ་རྗེ་བཙུན་རས་ཆུང་པ་འདི་ད་ཁོ་ར་གི་འབྲས་བུ་ཐར་པའི་གོ་འཕང་ཕྱིན་ཅི་མ་ལོག་སྦེ་ཐོབ་སྟེ་འབད་ས་ཅིག་རུང་ཏེ་འགྲོ་བ་སེམས་ཅན་ལུ་ཕན་ཐོགས་གནམ་མེད་ས་མེད་རྒྱ་ཆེ་དྲགས་སྦེ་ར་མིན་འདུག་ཟེར། ཏེ་ངེ་གི་སློབ་མ་ཡང་བོད་དབུས་ལས་ཏེ་དགེ་སློང་ཅིག་ཐོན་དབུས་པ་སྟོན་པ་ཟེར་དྭགས་པོ་ལྷ་རྗེ་ཨིན་པས། ཨ་ནི་དགེ་སློང་འདི་འོངམ་ད་འབད་བ་ཅིན་ད་འདི་གིས་ཏེ་འགྲོ་བ་སེམས་ཅན་ལེ་ཤ་ལུ་ཏེ་ཕན་ཐོགས་འོང་ཟེར་ད་ཨ་ནི་སྦེ་ལུང་བསྟན་འདི་ཚུ་ཡང་གནང་ཡི་ཟེར། ད་ཨ་ནི་རྣལ་འབྱོར་པ་འདི་གིས་ཏེ་དྭགས་པོ་ལྷ་རྗེ་ལུ་དེ་སྦེ་གསུངས་ཡི་ཟེར་ཨིན་པས། དེ་ལས་ད་དྭགས་པོ་ལྷ་རྗེ་སྟོང་སྡེ་བཀྲ་ཤིས་སྒང་ནང་ལུ་ལྷོད་དེ་སྦེ་འབད་བའི་སྐབས་ལུ་བུད་མེད་ཅིག་དེ་ནང་ལུ་ད་ཨམ་སྲུ་ཅིག་ཐགས་འཐག་ཡོད་དོ་མས། ད་ཨ་ནི་ཨམ་སྲུ་དེ་ལུ་དྲིས་ཡི་ཟེར་མས། ད་དྭགས་པོ་རིན་པོ་ཆེ་གིས་རྣལ་འབྱོར་གྱི་དབང་ཕྱུག་རྗེ་བཙུན་མི་ལ་རས་པ་ཟེར་མི་གཞན་གྱི་རྒྱུད་ཀྱི་ཏེ་མནོ་བསམ་འདི་ཚུ་མངོན་ཤེས་ཀྱིས་མཁྱེན་ཚུགས། སྤྲུལ་པ་ཡང་རྣམ་པ་སྣ་ཚོགས་སྦེ་ཏེ་སྟོན་ཚུགས་མི་ཅིག་བཞུགས་ཡི་ཟེར་མི་དེ་ག་ཏེ་བཞུགས་ག་ཟེར་དྲིཝ་ད་ལུ། ཏེ་ཨ་ནི་ཨམ་སྲུ་ཐགས་འཐག་སྡོད་མི་དེ་གིས་ང་གིས་ད་རྗེ་བཙུན་རིན་པོ་ཆེ་བརྒྱུད་པའི་གི་ཏེ་མི་ཅིག་འཚོལ་གེ་བསྟན་གེ་ཟེར་སླབ་སྟེ་སྦེ་ཏེ་ཨམ་སྲུ་ལོ་རྒསཔ་སྦེ་ཅིག་འདུག་ཟེར་མས། ཨ་ནི་ལུ་དྲིས་ཟེར་སླབ་ཨིན་པས་ཟེར་མས། ཐགས་འཐག་སྡོད་མི་ཨམ་སྲུ་དེ། ཏེ་ཨ་ནི་མོ་ལུ་དྲིཝ་ད་ལུ་ཨ་ནི་ཨང་རྒས་དེ་གིས་སླབ་ཨིན་པས་ཟེར་མས། ད་རུང་ཕྱི་རུ་ཏེ་ཡར་རྗེ་བཙུན་མི་ལ་རས་པ་བཞུགས་ས་ལུ་མི་ལྷོད། ཁྱོད་ར་ད་རེས་ཕྱི་རུ་ངེ་གི་ཏེ་ཡར་ཁྱིམ་མི་ཐོག་ཁ་ལུ་བཞུགས་ཟེར། ད་ཨ་ནི་སྦེ་ཞུ་སྟེ་སྦེ་ཏེ་ཡར་ཁྱིམ་མི་ཐོག་ཁ་ལུ་གདན་འདྲེན་ཏེ་ཞབས་ཏོག་བསྙེན་བཀུར་ཡང་ཕུལ་སྦེ་འབད་ཡི་ཟེར་མས། ཏེ་དེ་ལས་མོ་ཨ་ནི་ཨམ་སྲུ་རྒན་གྱིས་དེ་གིས་དྭགས་པོ་ལྷ་རྗེ་ལུ་ཞུ་ཞུཝ་ཨིན་པས། ད་ང་ཁ་ཙ་རྗེ་བཙུན་རིན་པོ་ཆེའི་སྐུ་མདུན་འགྱོཝ་ད་ལུ་ཡར་བོད་ཡུལ་ལས་བཀའ་གདམས་ཀྱི་སྟོན་པ་ད་དགེ་སློང་སྟོན་པ་ཟེར་བ་ཅིན་དགེ་སློང་ཨ་ནི་དྭགས་པོ་ལྷ་རྗེ་ཟེར་མི་ཅིག་ང་ཕྱད་པར་འོང་དོ། ད་ཨ་ནི་དང་དབུས་པ་སྟོན་པ་དེ་དང་ང་ཕྱི་ནས་ཀྱི་མཇལ་ན་འགོ་འདྲེན་ག་གིས་འབད་དེ་འབད་ས་ཅིག་རུང་ཨ་ནི་ད་དབུས་པ་སྟོན་པ་དེ་ང་དང་ཕྱི་ནས་ཀྱི་ཏེ་འགོ་འདྲེན་འབད་མི་གི་མི་དེ་ངན་སོང་གི་སྡུག་བསྔལ་མྱོང་མི་དགོ་ཟེར། ཏེ་རྗེ་བཙུན་རིན་པོ་ཆེ་གིས་ཨ་ནི་སྦེ་གསུངས་གནང་ཡི་ཟེར། ཏེ་མོ་གིས་དྭགས་པོ་ལྷ་རྗེ་ལུ་ཨ་ནི་སྦེ་ཞུ་ཞུ། ད་ཨ་ནི་ཨང་རྒས་དེ་གིས་དྭགས་པོ་རིན་པོ་ཆེ་ལུ་དེ་སྦེ་ཞུ་ནུག། ད་ངེ་གི་བུམོ་ཅིག་ཡང་རྗེ་བཙུན་མི་ལ་རས་པའི་སྐུ་མདུན་ལུ་སྒོམ་ཉམས་ལེན་འབད་དེ་སྦེ་ཡོད། ཏེ་ད་ཁྱོད་ཡང་རྗེ་བཙུན་རིན་པོ་ཆེ་སྐུ་མདུན་ལུ་དང་པ་ཁྱི་སྐྱེས་མི་གི་མཇལ་ན་འདི་ཨ་ནི་ད་ངེ་གི་བུམོ་འདི་གིས་སྦེ་ཏེ་འབད་དེ་སྦེ་ཕུལ་འོང་ཟེར། ཏེ་ཨ་ནི་སྦེ་ཞུ་སྦེ་དེ་ནངས་པ་ཟེརཝ་ད་ལུ་ཏེ་དྭགས་པོ་རིན་པོ་ཆེ་ད་ཧ་སག་གི་བཞེངས་ཏེ་སྦེ་ཡར་རྗེ་བཙུན་རིན་པོ་ཆེའི་སྐུ་མདུན་ལུ་བྱོན་ཡི་ཟེར་མས། ཨ་ནི་བྱོན་པའི་སྐབས་ལུ་ལམ་ཁ་ལུ་ཏེ་བྱོནམ་ད་ལུ་ད་རྗེ་བཙུན་རིན་པོ་ཆེ་གིས་ང་འོངམ་མངོན་ཤེས་ཀྱིས་མཁྱེན་པས། དེ་མ་ཚད་ཏེ་ ད་ང་གིས་སེམས་ཅན་ལུ་ཕན་རྒྱ་ཆེན་པོ་ཐོགས་ཟེར་ལུང་བསྟན་གནང་ནུག། ད་ང་འོང་ས་མཁྱེན། ངེའི་ལུང་བསྟན་གནང་ས་ལྟ་སྦེ་འབད་བ་ཅིན་ང་ཡང་སྐལ་ལྡན་གྱི་སློབ་མ་སྣོད་ལྡན་གྱི་སློབ་མ་ཅིག་ཨིནམ་འོང་པས་ཟེར་ཏེ་ཐུགས་ལུ་ང་རྒྱལ་ཅིག་སྐྱེས་ཡི་ཟེར་མས། ཨ་ནི་དྭགས་པོ་ལྷ་རྗེ་གི་ཐུགས་ལུ་ང་རྒྱལ་ཅིག་སྐྱེཝ་ད་ལུ་ཨ་ནི་ང་རྒྱལ་སྐྱེཝ་ཨིན། ཏེ་ད་རྗེ་བཙུན་རིན་པོ་ཆེ་གིས་མངོན་ཤེས་ཀྱིས་མཁྱེན་ཏེ་སྦེ་ཏེ་དེ་ལས་རྗེ་བཙུན་རིན་པོ་ཆེ་གིས་དྭགས་པོ་ལྷ་རྗེ་ད་ཟླཝ་ཕྱེད་ཚུན་ཚོད་ཀྱི་རིང་ལུ་མཇལ་ཁ་མ་གནང་པར་སྦེ་ཏེ་བཞག་ཅི་ཟེར་མས། དེ་ལས་དེའི་སྐབས་ལུ་ད་རྗེ་བཙུན་རིན་པོ་ཆེ་གི་སློབ་མ་སེ་བན་རས་པ་ཟེར་མི་འདི་གིས་ཏེ་དེའི་ཅིག་དང་ཏེ་ཤིང་ཕམ་གང་དེ་ཅིག་བྱིན་སྦེ་ཏེ་མར་འོག་ལུ་བྱག་ཕུག་ཅིག་ཡོད་དོ་མས། ཨ་ནཱ་ལུ་དྭགས་པོ་ལྷ་རྗེ་ཨ་ནཱ་ལུ་བཞུགས་བཅུག་ཅི་ཟེར་མས། ད་ཨ་ནི་སེ་བན་རས་པ་གིས་ཏེ་དྭགས་པོ་ལྷ་རྗེ་ལུ་དེ་སྦེ་གསུངམ་ཨིན་པས་ཟེར་མས། དབུས་པ་བསྟེན་པ། ད་དྭགས་པོ་ལྷ་རྗེ་ལུ་དབུས་པ་བསྟེན་པ་ཟེར་ཡར་བོད་དབུས་ལས་སྦེ་དགེ་སློང་འབད་ནི་འདི་གིས་དབུས་པ་བསྟེན་པ་ཟེར་ཞུཝ་ཨིན་པས། དབུས་པ་བསྟེན་པ། ཆོས་འོངམ་བླ་མ་གིས་མཁྱེན། ཏེ་ཆོས་ལུ་གདམས་ངག་ཡང་གནང་། ད་ཁྱོད་ར་སེམས་ངང་མ་ཐུང་པར་ཏེ་གནམ་མེད་ས་མེད་འཚབ་འཚབ་མ་འབད་བར་ཏེ་བླ་མ་ལུ་དད་པ་དང་མོས་གུས་བསྐྱེད་དེ་སྦེ་གསོལ་བ་བཏབ་སྟེ་སྦེ་སྡོད་སྨ་རེ་ཟེར། ད་ཨ་ནི་སྦེ་གསུངས་སྦེ་ད་དྭགས་པོ་ལྷ་རྗེ་ཨ་ནི་ཟླཝ་ཕྱེད་ཨ་ནི་བྱག་ཕུག་འདི་ནང་ལུ་ཏེ་བླ་མ་རྗེ་བཙུན་མི་ལ་རས་པའི་གི་མཇལ་ཁ་མ་ཐོབ་པར་ཨ་ནཱ་ཨ་ནི་སྦེ་བཞུགས་ཅི་ཟེར་ཨིན་པས། ལགས་སོ། ཤེས་བྱའི་མཁའ་ལ་མཁྱེན་རབ་དཀྱིལ་འཁོར་གྱིས། མཛེས་པའི་ཡོན་ཏན་འདུ་བྱེད་གླིང་ལ་ཕོག། དགེ་བའི་བདེན་པ་ཀུན་ཏུ་གསལ་མཛད་པའི། བཀའ་བརྒྱུད་རིན་པོ་ཆེ་ལ་ཕྱག་བགྱིའོ། ད་རྣལ་འབྱོར་གྱི་དབང་ཕྱུག་རྗེ་བཙུན་མི་ལ་རས་པའི་གི་སློབ་མ་ད་ཐུགས་སྲས་ཉི་ཟླ་ལྟ་བུ་ད་ཆོས་རྗེ་དྭགས་པོ་ལྷ་རྗེ་གི་རྣམ་ཐར་ད་འདི་ཚུ་གི་འཕྲོ་མཐུད་དེ་སྦེ་ཞུ་ནི། ད་ཆོས་རྗེ་དྭགས་པོ་ལྷ་རྗེ་ད་རྗེ་བཙུན་རིན་པོ་ཆེ་གི་སྐུ་མདུན་ལུ་འགྱོ་སྟེ་སྦེ་ད་རྗེ་བཙུན་རིན་པོ་ཆེ་གིས་མཇལ་ཁ་མ་གནང་པར་ད་ཟླཝ་ཕྱེད་ཞག་15་ལངམ་ད་ལུ་ད་བླམ་དང་མཇལ་བར་ཤོག་ཟེར་ཏེ་ཕྱག་ཞུ་མི་ཅིག་འབོ་བར་འོང་སྟེ་སྦེ་དེ་ལས་བླམ་རྗེ་བཙུན་མི་ལ་གི་སྐུ་མདུན་ལུ་ཆོས་རྗེ་དྭགས་པོ་ལྷ་རྗེ་མཇལ་བར་བྱོན་ཡི་ཟེར་ཨིན་པས། ད་དེའི་སྐབས་ལུ་རྗེ་བཙུན་མི་ལ་རས་པ་རྡོ་སྦོམ་ཅིག་གི་སྟེང་ལུ་ཏེ་བཞུགས་ནུག་ཟེར་མས། དེ་ལས་ཆོས་རྗེ་དྭགས་པོ་ལྷ་རྗེ་གིས་ཏེ་རྗེ་བཙུན་རིན་པོ་ཆེ་དང་ཨ་ནཱ་ལུ་མཇལ་འགྱོཝ་ཨིན་པས། དེ་ནང་མཇལ་བའི་སྐབས་ལུ་ད་ཆོས་རྗེ་དྭགས་པོ་ལྷ་རྗེ་གིས་རྗེ་བཙུན་རིན་པོ་ཆེ་ལུ་ཕྱག་འཚལ་འབད་ཞིནམ་ལས་གསེར་ཞོ་བཞི་དེ་ལས་ཇ་ཞོ་གང་ཟེར་ཇ་དུམ་གཅིག་འདྲས་ད་ཨ་ནེམ་ཅིག་ད་འབུལ་བ་སྦེ་ཏེ་ཕྱག་ལུ་ཕུལ་བའི་སྐབས་ལུ་ད་རྗེ་བཙུན་རིན་པོ་ཆེ་གིས་ཕྱག་ཞུ་སྟེ་སྦེ་སེ་བན་རས་པ་ཟེར་མི་འདི་ཡོད་དོ་མས། ཨ་ནི་སེ་བན་རས་པ་གིས་ཆོས་རྗེ་དྭགས་པོ་ལྷ་རྗེ་ལུ་དེ་སྦེ་གསུངམ་ཨིན་པས་ཟེར་མས། ད་ཨ་ནི་ཕྱག་རྗེས་གསེར་དང་ཞོ་ག་ཅི་ལོ་གསེར་དང་ཇ་འདི་སྐུ་མདུན་ལུ་བཞག་ཟེར། ངེ་གི་བླ་མ་རྗེ་བཙུན་རིན་པོ་ཆེ་གི་སྐུ་མདུན་ལུ་གསེར་ལ་སོགས་པའི་གི་ནོར་ཕུལ་བ་དང་དེ་ལས་རི་དྭགས་ཏེ་ཤཝ་དང་ཀ་ཤ་འདི་ཚུ་གི་གདོང་ཁ་ལུ་གསེར་དང་དངུལ་ལ་སོགས་པའི་གི་ནོར་སྤུངས་པ་ལུ་ཁྱད་པར་རྩ་ལས་མེད་ཟེར། ཏེ་ང་བཅས་ར་རོ་ཁྱི་འདྲཝ་ཤཝ་དང་ཀ་ཤ་འདྲཝ་ཅིག་གི་གདོང་ཁ་ལུ་གསེར་ཨམ་ཅག་བཅམ་སྟེ་སྦེ་བཀོ་བཞག་སྟེ་སྦེ་ཟ་ཞུ་རུང་ད་ཁོང་གིས་འདི་ཏེ་སྣང་ཤས་ར་སྦེ་མི་བརྩི་སྨོ། ཁོང་གིས་འདི་ག་ཅི་ཨིན་ན་ར་མི་ཤེས། དེ་ལུ་ཆགས་པ་དང་ཞེན་པ་སྤུ་ཙམ་ཡང་མེད། ཨ་ནི་བཟུམ་སྦེ་རྗེ་བཙུན་རིན་པོ་ཆེའི་སྐུ་མདུན་ལུ་ཏེ་ནོར་གསེར་དངུལ་གཡུ་བྱུ་རུ་ལ་སོགས་ག་ཅི་སྤུངས་བཞག་སྟེ་སྦེ་ཟ་ཞུ་རུང་དེ་ལུ་ཆགས་པ་དང་ཞེན་པ་བདག་འཛིན་ཟེརཝ་ཏེ་མེད་པར་ཨ་ནི་རི་དྭགས་ཀྱི་མདུན་དུ་ལུ་ནོར་སྤུངས་པ་དང་ཁྱད་པར་རྩ་ལས་མེད་ཟེར། ཏེ་སེ་བན་རས་པ་གིས་ཨ་ནི་སྦེ་གསུངས་གསུངསམ་ཨིན་པས། ཨ་ནི་རི་དྭགས་ཀྱི་མདུན་དུ་ལུ་ནོར་སྤུངས་བཞག་དོ་བཟུམ་སྦེ་ད་རྒྱུ་ནོར་ལོངས་སྤྱོད་ག་ཅི་ཕུལ་ཏེ་སྦེ་ཟ་ཞུ་རུང་ད་རྗེ་བཙུན་རིན་པོ་ཆེ་གི་ཕྱག་ལུ་བཞེས་ནི་ཟེརཝ་མེད་ཟེར། ད་ཨ་ནི་སྦེ་ཆོས་རྗེ་དྭགས་པོ་ལྷ་རྗེ་ལུ་སེ་བན་རས་པ་གིས་ཨ་ནི་སྦེ་གསུངས་ཡི་ཟེར་ཨིན་པས། དེ་ལས་ད་སེ་བན་རས་པ་ཟེར་མི་འདི་རྗེ་བཙུན་རིན་པོ་ཆེ་གི་སློབ་མ་རྗེ་བཙུན་རིན་པོ་ཆེ་གི་ཕྱག་ཞུ་ཡོད་དོ་མས། དེ་ལས་རྗེ་བཙུན་རིན་པོ་ཆེ་གིས་ད་ཆོས་རྗེ་དྭགས་པོ་ལྷ་རྗེ་ལུ་དེ་སྦེ་གསུངས་ཡི་ཟེར་མས། གསེར་དང་མི་དགེ་ལོ་མི་མཐུན། ཇག་ལ་སྐྱོ་ཡི་ཐབས་ཤེས་མེད། ཁྱེད་ར་སྒྲུབ་པ་བྱེད་པའི་ཇག་གིས་ཟེར། ད་གསེར་དང་ང་ལོ་རྒས་པས། དེ་འབད་ནི་དེ་གིས་གསེར་དང་ད་མི་རྒན་པ་ལོ་རྒས་པ་ང་ལོ་མི་མཐུན། དེ་འབད་ནི་དེ་གིས་གསེར་ང་མི་དགོ། ཇ་སྐྱོ་ཡི་གི་ཐབས་ཤེས་ང་ལུ་མེད། དེ་འབད་ནི་དེ་གིས་ཁྱོད་ཀྱི་ཇ་ཡི་དུམ་དེ་ཏེ་ང་མི་དགོ། ཁྱོད་ར་སྒོམ་ཉམས་ལེན་འབད་སྒྲུབ་པ་ཉམས་ལེན་འབད་བའི་སྐབས་ཀྱི་ཇ་གིས་འབད་སྨ་རེ་ཟེར། ད་ཨ་ནི་སྦེ་གསུངས་གནང་ཡི་ཟེར་ཨིན་པས། ད་ཨ་ནི་སྦེ་གསུངམ་ད་ལུ་དོ་རུང་ཆོས་རྗེ་དྭགས་པོ་ལྷ་རྗེ་གིས་རྗེ་བཙུན་རིན་པོ་ཆེ་ལུ་ང་ཐག་རིང་ས་ལས་ཏེ་འོངམ་ཨིན། དེ་འབད་ནི་དེ་གིས་ཏེ་ང་གིས་ཕུལ་མི་གི་ཕྱག་རྗེས་གསེར་འདི་དང་ཇ་འདི་ག་དེ་འབད་རུང་བཞེས་ཏེ་སྦེ་ཐུགས་རྗེས་འཛིན་བཀའ་དྲིན་བསྐྱང་གནང་ཟེར་ཞུཝ་ད་ལུ། ཏེ་རྗེ་བཙུན་རིན་པོ་ཆེ་གིས་ཁྱོད་དེ་ཚུན་ཚོད་ཏེ་ཐག་རིང་ས་ལས་འོངམ་མས། ང་འབད་ས་ལུ་ཆུ་བོ་ཐག་རིངམ་ཡར་ཁམས་ལས་འོངམ་མས། དེ་ལས་མར་རྒྱ་གར་ནང་ལས་འོངམ་མི་ལེ་ཤ་ཡོད་ཟེར་ཨ་ནི་སྦེ་གསུངས་ཞིནམ་ལས་ཏེ་ཁྱོད་ཀྱི་མིང་ག་ཅི་སྨོ་ཟེར་དེ་སྦེ་གསུངས་ཡི་ཟེར། ད་ཨ་ནི་སྦེ་གསུངམ་ད་ལུ་ཆོས་རྗེ་དྭགས་པོ་ལྷ་རྗེ་གིས་ངེ་གི་མིང་བསོད་ནམས་རིན་ཆེན་ཟེར་ཏེ་སླབ་ཨིན་ཟེར་ཞུཝ་ད། བསོད་ནམས་བསོད་ནམས་ཟེར་གསུངས་ཞིནམ་ལས་བསོད་ནམས་ཚོགས་ཆེན་བསགས་ལས་བྱུང་། འགྲོ་བ་ཀུན་གྱི་རིན་པོ་ཆེ་ཟེར། ད་ཆོས་རྗེ་དྭགས་པོ་ལྷ་རྗེ་གི་མཚན་བསོད་ནམས་རིན་ཆེན་ཟེར་ཡོདཔ་ད་ལུ་ཨ་ནི་བསོད་ནམས་རིན་ཆེན་ཟེར་མི་འདི་གི་བསྟོད་པ་ཏེ་ཨ་ནི་ཚིགས་བཅད་གསུམ་ཚར་གསུམ་ལན་ཐེངས་གསུམ་ཨ་ནི་སྦེ་གསུངས་ཡི་ཟེར་མས། དེ་ལས་དེའི་སྐབས་རྗེ་བཙུན་རིན་པོ་ཆེ་སྐབས་ལུ་ཅིག་ནང་ལུ་ཆང་བཞེས་འཕྲོ་སྦེ་ཡོད་དོ་མས། ཆང་ཅིག་བཞེས་འཕྲོ་སྦེ། ཨ་ནི་ཆང་བཞེས་འཕྲོ་འདི་ཨ་ནི་འཐུང་ཟེར་ཏེ་དྭགས་པོ་ལྷ་རྗེ་ལུ་གནང་ཡི་ཟེར་མས། དེའི་སྐབས་ལུ་ཏེ་དྭགས་པོ་ལྷ་རྗེ་ཁོ་ར་རྟེན་དང་པ་དགེ་སློང་སྦེ་དེ་ལས་གཉིས་པ་ཟེརཝ་ད་ལུ་དེ་ནང་མི་ལེ་ཤ་སྤུངས་ཏེ་སྦེ་ཡོད་ནི་དེ་གིས་ཨ་ནི་རྗེ་བཙུན་རིན་པོ་ཆེ་གི་ཕྱག་ལས་ཀབ་ལི་ནང་གི་ཆང་དེ་ཞུ་མ་ཁོམ་པར་རྩིས་ལུསཔ་ད་ལུ་ཏེ་རྗེ་བཙུན་རིན་པོ་ཆེ་གི་ཞལ་ལས་དེ་སྦེ་གསུངས་ཡི་ཟེར་མས། དགེ་སློང་དབུས་པ་སྟོན་པ། ད་ཁྱོད་རྣམ་རྟོག་མ་མང་བར་ཨ་ནི་ཆང་དེ་འཐུང་ཟེར། ད་ཨ་ནི་སྦེ་གསུངམ་ད་ལུ་ད་ག་དེ་སྦེ་ཨིན་རུང་བླ་མ་མཁྱེན་ཟེར། ད་ཨ་ནི་སྦེ་ཐུགས་བསམ་བཞེས་ཞིནམ་ལས་ཆོས་རྗེ་དྭགས་པོ་ལྷ་རྗེ་གིས་ཆང་དེ་ལྷག་འགྱོ་མེད་པར་ཏེ་ཀབ་ལི་ཁ་སྤགས་ཏེ་སྦེ་ཨ་ནི་སྦེ་བཞེསཔ་ད་ལུ་ད་རྗེ་བཙུན་རིན་པོ་ཆེ་གིས་ད་ཁོ་གིས་ངེ་གི་བརྒྱུད་པ་འཛིན་གདམས་ངག་ཏེ་ཡོངས་སུ་རྫོགས་པ་ཞུ་ཡི་གི་སྣོད་ལྡན་གྱི་སློབ་མ་ཨིན་པས་ཟེར་དེ་སྦེ་མཁྱེན་ཡི་ཟེར་ཨིན་མས། དེའི་སྐབས་ལུ་རྗེ་བཙུན་རིན་པོ་ཆེ་གིས་ཁོ་རའི་སློབ་མ་རས་ཆུང་པ་དང་སེམས་དཔའ་རས་པ་གཉིས་ནཱ་ཤོག། ད་ང་བཅས་དགེ་སློང་དབུས་པ་སྟོན་པ་ལུ་གླུ་ཅིག་ལེན་གེ་ཟེར་ཨ་ནི་སྦེ་གསུངས་ཏེ་སྦེ་མགུར་མ་དེ་གསུངས་གནང་ཡི་ཟེར་ཨིན་མས། རྗེ་བླ་མ་རྣམས་ལ་ཕྱག་འཚལ་ལོ། ཤར་སེང་གེ་དཀར་མོའི་འོ་མ་འདི། རོ་བཅུད་དང་ལྡན་པ་ཕྱག་འཚལ། ལྷ་དབང་བརྒྱ་བྱིན་ཁོང་གིས་གསོལ་ནས་འོང་ཟེར། ད་ཤར་སེང་གེ་དཀར་མོ་གི་ཨོམ་འདི་རོ་བཅུད་དང་ལྡན་པ་ཡོད་དེ་འབད་ས་ཅིག་རུང་ཡོད་ཚད་མེད་ཚད་ཀྱིས་འཐུང་མི་ཚུགས། ལྷ་ཡི་དབང་པོ་བརྒྱ་བྱིན་གྱིས་བཞེས་པ་ཨིན་ཟེར། ལྷོ་རྒྱ་སྟག་ཁྲ་ཡི་དཔའ་རྩལ་ཏེ། རྩལ་ཆེ་བ་སྐྱེས་པར་ཕྱག་འཚལ་ཞིང་། དཔལ་སྡོམ་པའི་དཔའ་ཡིས་ཆིབས་ཏེ་འོང་ཟེར། ད་ལྷོ་གི་རྒྱ་གར་གྱི་སྟག་ཁྲ་བོ་འདི་གི་ལུས་རྩལ་འདི་ཏེ་གནམ་མེད་ས་མེད་ལུས་རྩལ་ཆེ་བ་ཨིན་པ། ཆ་བཞག་སྟེ་འབད་ས་ཅིག་རུང་ལུས་རྩལ་ཆེ་བ་ཨིན་ཏེ་འབད་ས་ཅིག་རུང་ད་ཡོད་ཚད་མེད་ཚད་ཀྱིས་ཨ་ནི་སྟག་འདི་ཁར་ཆིབས་མི་ཚུགས། རྒྱ་གར་གྱི་གྲུབ་ཆེན་སྡོམ་པའི་ཧེ་རུ་ཀ་གིས་ཆིབས་པས་ཟེར། བྱང་ཏོག་ར་ཉ་ཡི་མཁྲིས་པ་དེ། རོ་ཁ་བ་སྐྱེས་པར་ཕྱག་འཚལ་ཞིང་། ཀླུ་གཙུག་ན་ནོར་བུས་གསོལ་ཏེ་འོང་ཟེར། བྱང་ཏོག་དཀར་ཟེར་ཉ་འདི་ཕོཝ་དཀརཔོ་ཨིན་མས་སྨོ་ཤ། ཨ་ནི་ཕོཝ་དཀརཔོ་འབད་མི་གི་ཉ་གི་ནང་ཁ་ན་ཡོད་པའི་མཁྲིསཔ་འདི་རོ་གནམ་མེད་ས་མེད་ཁ་ཁྲ་ཨིན་ཏེ་འབད་ས་ཅིག་རུང་ཡོད་རུང་ཡོད་ཚད་ཀྱིས་དེ་གི་རོ་མྱོང་མི་ཚུགས། ཀླུ་གཙུག་ན་ནོར་བུ་གིས་ཏེ་དེ་ཨ་ནི་ཉ་ཏོག་དཀར་འདི་བཞེས་ཏེ་སྦེ་དེ་གི་རོ་འདི་མྱོང་མི་ཨིན་ཟེར། སྟེང་དགའ་ལྡན་ལྷ་ཡི་ཕོ་བྲང་ནས། ངོ་མཚར་སྐྱེས་པ་ཕྱག་འཚལ་ཞིང་། འཕགས་པ་ཐོགས་མེད་ཁོང་གིས་གཟིགས་ནས་འོང་ཟེར། ཡར་དགའ་ལྡན་ལྷ་ཡི་གི་ཕོ་བྲང་འདི་ཀྱང་གནམ་མེད་ས་མེད་ངོ་མཚར་ཆེ་དྲགས་ཨིན་ཏེ་འབད་ས་ཅིག་རུང་ཡོད་རུང་ཡོད་ཚད་ཀྱིས་མཐོང་མི་ཚུགས། ད་འཕགས་པ་རྒྱ་གར་ནང་གི་འཕགས་པ་ཐོགས་མེད་ཟེར་ཨ་ནི་ཁོང་གིས་ཏེ་གཟིགས་ཏེ་སྦེ་གཟིགས་ཚུགས། གཞན་གྱིས་གཟིགས་མི་ཚུགས་ཟེར། ད་འདི་འཕགས་པ་ཐོགས་མེད་རྗེ་བཙུན་བྱམས་པ་མགོན་པོ་སྒྲུབ་སྟེ་སྦེ་དགའ་ལྡན་ལུ་བྱོན་པའི་ལོ་རྒྱུས་ཨ་ནི་དང་སྦྱར་བྱོན་ཨིན་པས། རྗེ་ནཱ་རོའི་ཐབས་ལམ་ཟབ་མོ་དེ། ལམ་བགྲོད་ཐག་ཉེ་བ་ཕྱག་འཚལ་ཞིང་། ཕར་མར་པ་ལོ་ཙཱས་བཤད་དེ་འོང་། ད་རྒྱ་གར་གྱི་གྲུབ་ཆེན་ནཱ་རོ་པའི་གི་ཐབས་ལམ་ཟབ་མོ་འདི་ཏེ་ཚེ་གཅིག་ལུས་གཅིག་ལུ་སངས་རྒྱས་ཚུགས་པའི་གི་ལམ་བགྲོད་ཐག་ཉེ་བ་ཨིན། ཨིན་ཏེ་འབད་ས་ཅིག་རུང་དེ་བཟུམ་མའི་གི་ལམ་འདི་ཡོད་རུང་ཡོད་ཚད་ཀྱིས་ཞུ་མི་ཚུགས། ད་ཕར་མར་པ་ལོ་ཙཱ་གིས་རྒྱ་གར་ནང་བྱོན་ཏེ་སྦེ་ནཱ་རོ་པའི་སྐུ་མདུན་ལུ་ཏེ་ཞུ་སྟེ་སྦེ་བྱོན་ཡི་ཟེར། རྗེ་མར་པའི་སྙན་བརྒྱུད་ཟབ་མོ་དེ། ཉམས་རྟོགས་པ་སྐྱེ་བར་ཕྱག་འཚལ་ཞིང་། ང་རྣལ་འབྱོར་མའི་ལམ་བསྒོམས་ཏེ་འོང་ཟེར། ད་བླམ་སྒྲ་སྒྱུར་མར་པ་ལུ་ཡོད་པའི་སྙན་བརྒྱུད་ཟབ་མོ་གི་གདམས་ངག་འདི་ཉམས་སུ་ལེན་པ་ཅིན་རྒྱུད་ལུ་ཉམས་རྟོགས་ཏེ་སྐྱེ་ཚུགས། སྐྱེ་ཚུགས་ཏེ་འབད་ས་ཅིག་རུང་ཡོད་རུང་ཡོད་ཚད་ཀྱིས་ཏེ་ཞུ་སྟེ་སྦེ་སྒོམ་མི་ཚུགས། ང་རྣལ་འབྱོར་མི་ལ་རས་པ་གིས་ཏེ་ཞུ་སྟེ་སྦེ་སྒོམ་སྟེ་སྦེ་འབད་ཡི་ཟེར། ང་མི་ལའི་ཉམས་མྱོང་ཚིག་གསུམ་པོ། དོན་གནད་དུ་ཟབ་པར་ཕྱག་འཚལ་ཞིང་། བུ་སྟོན་པ་ཁྱོད་བྱོན་བྱེད་པ་ཡིན། ད་ང་མི་ལ་རས་པ་གིས་སྒོམ་པའི་གི་ཉམས་མྱོང་ཚིག་གསུམ་འབད་མི་ཅིག་ཨ་ནི་དོན་དག་གནམ་མེད་ས་མེད་ཟབ་དྲགས་ཨིན། ཨིན་ཏེ་འབད་ས་ཅིག་རུང་ཡོད་རུང་ཡོད་ཚད་ལུ་ང་གིས་དེ་མི་ཤེས། ད་བུ་སྟོན་པ་དྭགས་པོ་ལྷ་རྗེ་ཁྱོད་ཏེ་ང་འབད་སར་འོང་ནི་དེ་གིས་ང་གིས་ཁྱོད་ལུ་བཤདཔ་ཨིན་ཟེར། ལར་གསེར་དང་མོའུ་འགལ་བློ་མི་མཐུན། བྱ་ལ་སྐྱོ་བའི་ཐབས་ཤིག་མེད། གསེར་དང་མོའུ་འགལ་རྗེ་བཙུན་མི་ལ་རས་པ་ང་བློ་མི་མཐུན། ད་རྗེ་བཙུན་མི་ལ་རས་པ་གི་ཐུགས་བཞེད་ལུ་གསེར་དང་དེ་ཚུ་ལུ་འཛིན་ཆགས་དང་དང་འདོད་དང་ད་དེ་ཚུ་མེད་ནི་དེ་གིས་གསུངས་གསུངསམ་ཨིན་པས། ལར་གསེར་དང་མོའུ་འགལ་བློ་མི་མཐུན་ཟེར། བྱ་ལ་སྐྱོ་བའི་ཐབས་ཤིག་མེད། ད་ཁྱོད་ཀྱིས་ཕུལ་མི་བྱ་དེ་ང་ལུ་ཁག་མི་ཆེ། ང་ལུ་བྱ་སྐྱོ་ནི་གི་ཐབས་ཆག་དེ་ཚུ་ག་ནི་ཡང་མེད་གསུངས་གསུངསམ་ཨིན། ང་ཟས་ནོར་སྤངས་ནས་རིན་ཆེན་འདི་མོ། གསེར་དང་བྱ་མ་དགོ་པའི་རྒྱུ་མཚན་ད་རྒྱུ་ནོར་ལོངས་སྤྱོད་དེ་ཚུ་སྤངས་ཏེ་སྦེ་ཡུན་རིངམོ་ཡར་སོ་ཡི་གསུངསམ་མས། བུ་སྙིང་ནས་དམ་ཆོས་བྱ་སྙམ་ན། ཚེ་འདི་ལ་མ་དགའ་ཕྱི་མ་སོམས། ད་བུ་དྭགས་པོ་ལྷ་རྗེ་ཁྱོད་སེམས་ཀྱི་གཏིང་ལས་ར་དམ་པའི་ཆོས་ཅིག་སྒྲུབ་ནི་ཨིན་ཟེར་མནོ་བ་ཅིན་ཚེ་འདི་ལུ་ཏེ་ཆགས་པ་དང་ཞེན་པ་མ་སྐྱེ། ཚེ་འདི་གི་མནོ་བསམ་མ་བཏང་། ཚེ་ཕྱི་མ་གི་མནོ་བསམ་བཏང་ཟེར། ལམ་སྒྲུབ་པའི་དཀའ་བ་དང་དུ་ལེན། ད་སྒོམ་ཉམས་ལེན་འབད་བའི་སྐབས་ལུ་དཀའ་སྤྱད་འདི་ཚུ་དང་དུ་ལེན་ཏེ་སྦེ་དཀའ་སྤྱད་ག་དེམ་ཅིག་འདྲ་བྱུང་སྟེ་འབད་ས་ཅིག་རུང་སྙིང་རུས་བསྐྱེད་དེ་སྦེ་ཨ་ནི་དཀའ་སྤྱད་དེ་དང་དུ་ལེན་ཚུགསཔ་འབད་དགོ་གསུངསམ་མས། ཁྱེད་བཀའ་བརྒྱད་གདན་ས་འཛིན་འདོད་ན། ཚེ་ལ་མ་དགའ་དོན་ལ། ཁྱོད་བཀའ་བརྒྱད་ཀྱི་གདན་ས་ ད་ཡར་ཏི་ལི་ནཱ་རོ་ལས་བརྒྱུད་པའི་བཀའ་བརྒྱུད་ཀྱི་གདན་ས་འདི་འཛིན་ནི་གི་ཐུགས་བཞེད་ཡོད་པ་ཅིན་ཚིག་ལུ་གཙོ་བོ་མ་བཏོན་པར་དོན་སྒོམ་ཉམས་ལེན་ལུ་གཙོ་བོ་བཏོན་གསུངམ་ཨིན་མས། ཁྱེད་དགེ་སློང་གི་ཐུགས་ལ་དེ་ལྟར་ཞོག། ད་ང་གིས་སླབ་མི་དོན་དག་འདི་ཁྱོད་དགེ་སློང་དྭགས་པོ་ལྷ་རྗེ་གི་སེམས་ཁར་བཞག་སྨ་རེ་ཟེར་མགུར་མ་ཨ་ནི་སྦེ་གསུངས་གནང་ཡི་ཟེར་ཨིན་མས། ཨ་ནི་མགུར་མ་འདི་ཨ་ནི་སྦེ་གསུངས་ཞིནམ་ལས་ཏེ་རྗེ་བཙུན་རིན་པོ་ཆེ་གིས་དྭགས་པོ་ལྷ་རྗེ་ལུ་ད་ང་གིས་གླུ་འཐེན་མི་འདི་བུ་དབུས་པ་སྟོན་པ་དྭགས་པོ་ལྷ་རྗེ་ཁྱོད་འོང་ནི་འདི་གིས་ཁྱོད་ཀྱི་གདོང་ལེན་ཁྱོད་ཀྱི་གདོང་བསུ་འབདཝ་ཨིན་ཟེར་ཨ་ནི་སྦེ་གསུངས་ཡི་ཟེར་མས། དེ་ལས་ད་རྗེ་བཙུན་རིན་པོ་ཆེ་བཞུགས་ས་གི་སྒྲུབ་ཕུག་འདི་གི་མར་འོག་ཅིག་ཁར་ལུ་ཏེ་ད་ཤིང་གི་ཟ་ཤིང་དང་ཤིང་གི་སྦེ་ད་མཚམས་ཁང་ཆུང་ཀུ་ཅིག་བཟོ་ཡི་ཟེར་ཨིན་པས་ཆོས་རྗེ་དྭགས་པོ་ལྷ་རྗེ། དེ་ལས་ཡོན་བདག་དཀོན་བར་ཟེར་མི་འདི་དང་བར་སེང་ཟེར་རྗེ་བཙུན་རིན་པོ་ཆེའི་སྦྱིན་བདག་ཨིན་ནུག་མས། ཨ་ནི་ཁར་ལུ་ཨ་ནཱ་ཁོང་གཉིས་ལུ་གསེར་ཞོ་རེ་རེ་བཙོང་སྟེ་སྦེ་ད་ཨ་ནི་གིས་བཙོང་བཙོངམ་སྦེ་རིན་འདི་གིས་ད་ཕྱེ་དང་འདི་ཚུ་ཉོ་སྟེ་སྦེ་ཏེ་དེ་ལས་རྒྱགས་སྐལ་སྦེ་འབད་ཡི་ཟེར་མས། དེ་ལས་ད་རྗེ་བཙུན་རིན་པོ་ཆེའི་སྐུ་མདུན་ལུ་ཏེ་ཁྲིད་ཞུ་བའི་སྐབས་ལུ་ད་རྗེ་བཙུན་རིན་པོ་ཆེ་གིས་ད་དྭགས་པོ་ལྷ་རྗེ་ལུ་དེ་སྦེ་གསུངས་ཡི་ཟེར་མས། ཁྱོད་ལུ་ཏེ་ཧེ་མ་ལས་དབང་ཐོབ་ཐོབ་ཡོད་ག། དབང་ཞུ་ཡི་ག། དབང་བཀའ་ཆོས་འདི་ཚུ་ཞུ་ཞུ་ཡོད་ག་ཟེར་ཨ་ནི་སྦེ་གསུངས་པའི་སྐབས་ལུ་ཏེ་ཆོས་རྗེ་དྭགས་པོ་ལྷ་རྗེ་གིས་རྗེ་བཙུན་རིན་པོ་ཆེ་ལུ་ད་ཁོ་ཧེ་མ་བཀའ་གདམས་ཀྱི་བླམ་འདི་ཚུ་སྐུ་མདུན་ལུ་དབང་ག་དེ་སྦེ་ཞུ་ཡི་ག་ཨ་ནི་ལོ་རྒྱུས་འདི་ཚུ་ཞུ་ཡི་ཟེར་མས། དགེ་བཤེས་མང་ཡུལ་བ་བློ་ལྡན་ཤེས་རབ་ཟེར་མི་གི་བཀའ་གདམས་ཀྱི་བླམ་འདི་སྐུ་མདུན་ལས་གསང་བ་འདུས་པའི་གི་དབང་ཡོངས་སུ་རྫོགས་པ་སྦེ་ཞུ་ཡི་ཟེར། དེ་མ་ཚད་དགྱེས་རྡོར་གྱི་དབང་ཡང་ཞུ་ཡི་ཟེར། བདག་མེད་མ་ཡི་དབང་ཡང་ཞུ་ཡི་ཟེར། དེ་ལས་ཇོ་བོ་རྗེ་དཔལ་ལྡན་ཨ་ཏི་ཤའི་གི་ལུགས་ཀྱི་བདེ་མཆོག་ལཱུ་ཡི་པའི་དབང་ཡང་ཞུ་ཡི་ཟེར། ད་བདེ་མཆོག་ལུ་བདེ་མཆོག་ཁག་མ་འདྲཝ་ཡོདཔ་ད་ལུ་གྲུབ་ཆེན་ལཱུ་ཡི་པ་ལས་བརྒྱུད་པའི་གི་བདེ་མཆོག་གི་དབང་ཡང་ཞུ་ཡི་གསུངས་ཟེར། དེ་ལས་ཕག་མོ་རིན་ཆེན་རྒྱན་དྲུག་མ་ཟེར་མི་གི་བྱིན་རླབས་ཡང་ཞུ་ཡི་ཟེར། དེ་གིས་མ་ཚད་གཞན་ཡང་བཀའ་གདམས་པའི་གི་བླ་མ་ལ་སོགས་པ་བླ་མ་ལེ་ཤ་ཅིག་ལས་ཏེ་དབང་བསྐུར་བྱིན་རླབས་རིག་གཏད་ལ་སོགས་པ་ལེ་ཤ་ཅིག་ཐོབ་ཅི་ཟེར། དེ་གིས་མ་ཚད་ཏེ་ཆོས་རྗེ་དྭགས་པོ་ལྷ་རྗེ་ཁོ་ར་ད་ཏིང་ངེ་འཛིན་སྒོམ་པའི་སྐབས་ལུ་ཏིང་ངེ་འཛིན་གཅིག་གི་ཐོག་ལུ་ཞག་13ཚུན་ཚོད་བཞུགས་ཏེ་འབད་ས་ཅིག་རུང་ཏེ་ཡུདཔ་ཐེངས་ཅིག་མ་གཏོགས་བཞུགས་དོ་མི་ཚུགས་པའི་གི་ཨ་ནི་ཞག་13ཚུན་ཚོད་ཏིང་ངེ་འཛིན་ཕར་མི་ཤོར་བའི་གི་ཏིང་ངེ་འཛིན་གྱི་རྒྱུན་གཅིག་གི་ཐོག་ཏུ་གནས་ཚུགས་པའི་གི་ཏེ་ཏིང་ངེ་འཛིན་བཟང་པོ་གི་ཉམས་རྟོགས་ཡོད་ཟེར། ད་ཨ་ནི་སྦེ་ཞུཝ་ད་ལུ་ད་རྗེ་བཙུན་རིན་པོ་ཆེ་གིས་ཧ་ཧ་ཟེར་བཞད་གད་ཅིག་ཤོར་ཏེ་སྦེ་ཏེ་དྭགས་པོ་ལྷ་རྗེ་ལུ་དེ་སྦེ་གསུངས་ཡི་ཟེར་མས། ཁྱོད་དབང་ལེ་ཤ་ཞུ་ནི་ལེགས་ཤོམ་ཨིན་པས་ཟེར། ད་འདི་ཚུ་ཏེ་ལེགས་ཤོམ་སྦེ་ཉམས་ལེན་འབད་དེ་འབད་ས་ཅིག་རུང་འབྲས་བུ་ཡང་གཟུགས་མེད་ཀྱི་ལྷ་མ་གཏོགས་མི་ཐོབ་ཟེར། དཔེ་བཞག་པ་ཅིན་བྱེམ་ཅིག་བརྩི་བ་ཅིན་བྱེམ་ལས་མར་ཁུ་མི་འོང་། བྱེམ་ལས་མར་ཁུ་མི་ཐོན། དེ་ལས་ད་མར་ཁུ་འདི་ག་ལས་ཐོནམ་སྨོ་ཟེར་བ་ཅིན་པད་ཁ་ཏིལ་ཨ་ནི་བཟུམ་མའི་གི་ཡུངས་ཀར་ཟེར་པད་ཁ་ཨ་ནི་པད་ཁ་བརྩིཝ་ལས་བརྟེན་ཏེ་སྦེ་མར་ཁུ་བྱུངམ་ཨིན་ཟེར། ངེ་གི་གཏུམ་མོ་ཨ་ཐུང་གི་སྲོག་རྩོལ་ད་ནཱ་རོ་ཆོས་དྲུག་འདི་ཨིན་པས། ད་གཏུམ་མོ་ཨ་ཐུང་གི་སྲོག་རྩོལ་ཨ་ནི་ཉམས་ལེན་ཨ་ནི་གཏུམ་མོ་ཨ་ཐུང་གི་སྲོག་རྩོལ་འདི་ཉམས་ལེན་འབད་ཟེར། ནཱ་རོ་ཆོས་དྲུག་ནང་ལུ་གཏུམ་མོ་སྒོམ་ཟེར་སྒོམ་སྟེ་ཡོདཔ་ཨ་ནི་ཉམས་ལེན་འབད་ཟེར། ཏེ་ཁྱོད་ཀྱིས་ཨ་ནི་ཉམས་ལེན་འབདཝ་འདྲཝ་འབད་བ་ཅིན་སང་ཕོད་དེ་ཅིག་ཁ་ལས་ཁྱོད་ཀྱི་སེམས་ཀྱི་ངོ་བོ་འདི་ཏེ་རྟོགས་ཏེ་སྦེ་སེམས་ཀྱི་ངོ་བོ་འདི་མཐོང་སྟེ་སྦེ་ཐོན་འོང་ཟེར། ཡར་བོད་ཀྱི་མི་འདི་ཚུ་གི་སེམས་ཁ་ལུ་འདྲེ་ཞུགས་ཏེ་སྦེ་ཏེ་རྒྱ་གར་ནང་གི་པཎྜི་ཏ་ཇོ་བོ་རྗེ་དཔལ་ལྡན་ཨ་ཏི་ཤ་བོད་ལུ་གདན་འདྲེན་ཏེ་སྦེ་བོད་ལུ་བཞུགས་པའི་སྐབས་ལུ་ད་ཇོ་བོ་རྗེ་གསང་སྔགས་ཀྱི་རྒྱུད་སྡེ་བཤད་མ་བཅུག་ཟེར། དེ་གིས་སྦེ་མི་ལེ་ཤ་ཅིག་ལུ་ཏེ་ཁ་རྗེ་མེདཔ་སྐལ་བ་མེདཔ་ཡར་སོ་ཡི། གཞན་ཇོ་བོ་རྗེ་བོད་ལུ་ཏེ་གསང་སྔགས་ཀྱི་རྒྱུད་སྡེ་ཚུ་བཤད་བཅུགཔ་འདྲཝ་འབད་བ་ཅིན་གསང་སྔགས་ཀྱི་ཆོས་འདི་ཚུ་གནང་བཅུག་པ་ཅིན་ཏེ་གསང་སྔགས་བཤད་དེ་སྦེ་ཏེ་བོད་ཀྱི་གདུལ་བྱ་སེམས་ཅན་འདི་ག་ར་གསང་སྔགས་ཀྱི་ཆོས་འདི་ཚུ་ཞུ་སྒོམ་ཉམས་ལེན་འབད་དེ་སྦེ་ག་ར་ཚེ་གཅིག་ལུས་གཅིག་ལུ་སངས་རྒྱས་ནི་ཨིན་པས། ཨིན་ཏེ་འབད་ས་ཅིག་རུང་ཨ་ནི་བོདཔ་འདི་ཚུ་གི་སེམས་ཁ་ལུ་འདྲེ་ཞུགས་ཏེ་སྦེ་ད་གཙོ་བོ་རྒྱུ་མཚན་ཉིད་ཐེག་པའི་གི་ཆོས་འདི་བཤད་བཅུག་མ་གཏོགས་ཏེ་གསང་སྔགས་ཀྱི་ཆོས་བཤད་མ་བཅུག། དེ་གིས་སྦེ་ཏེ་བོད་ཀྱི་སེམས་ཅན་འདི་ཚུ་ལུ་ཁ་རྗེ་ཆུང་ཡར་སོ་ཡི་ཟེར། ད་རྗེ་བཙུན་རིན་པོ་ཆེ་གིས་ཨ་ནི་སྦེ་གསུངམ་ད་ལུ་དོ་རུང་ཆོས་རྗེ་དྭགས་པོ་ལྷ་རྗེ་གིས་རྗེ་བཙུན་རིན་པོ་ཆེ་ལུ་དེ་སྦེ་ཞུ་ཡི་ཟེར་མས། བཀའ་གདམས་ཀྱི་བླམ་འདི་ཚུ་ལས་གསང་སྔགས་ཀྱི་གདམས་ངག་ལེ་ཤ་ཡོད་ལགས་ཟེར་ཨ་ནི་སྦེ་ཞུཝ་ད་ལུ་ཏེ་རྗེ་བཙུན་རིན་པོ་ཆེ་གིས་དེ་ཚུ་གསང་སྔགས་ཙམ་ཅིག་ཨིན་པས། ཏེ་དེ་ལུ་མན་ངག་མིན་འདུག་ཟེར། ཏེ་ཐབས་རྐྱང་པ་རེ་དང་རྫོགས་རིམ་ཕྲ་ལ་ཕྲན་ཚེགས་རེ་ཏེ་བཤད་དེ་སྦེ་མཛད་མཛདཔ་ཨིན་པས། གསང་སྔགས་མན་ངག་དང་བཅས་པའི་སྒོ་ལས་སྦེ་བཤད་མ་གནང་པས་ཟེར། ད་ནི་ཐབས་རྐྱང་པ་རེ་རྫོགས་རིམ་ཕྲ་ལ་ཕྲན་ཚེགས་སྣོད་བཅུད་བསྡུས་པ་རེ་བཤད་མི་འདི་རྟོག་བཅས་ཀྱི་ཏིང་ངེ་འཛིན་ཟེར་སླབ་ཨིན་ཟེར། ལམ་རིམ་ནང་ལུ་གསུངས་མི་གི་བདག་མེད་ཀྱི་དོན་སྒོམ་སྟེ་འབད་ས་ཅིག་རུང་ཨ་ནི་ལམ་རིམ་ནང་གི་བདག་མེད་ཀྱི་དོན་སྒོམ་ནི་འདི་བདག་མེད་དོན་སྤྱི་གི་དོན་རྐྱང་པ་སྒོམ་པ་ཨིན་པས་ཟེར། བདག་མེད་དོན་སྤྱི་རྐྱང་པ་སྒོམ་པ་ཨིན་པས་ཟེར། བདག་མེད་ཀྱི་དོན་མཚན་ཉིད་པ་ངོ་མ་འདི་མེན་པར་དེའི་དོན་སྤྱི་རྐྱང་པ་སྒོམ་པ་ཨིན་པས་ཟེར། ད་དེ་བ་ཁྱོད་ར་ཁུ་སིམ་སི་སྦེ་སྡོད་དེ་སྦེ་ཉན་གྱི་ཐབས་ལམ་འདི་དགོཔ་སྨ་རེ་ཟེར་རྗེ་བཙུན་རིན་པོ་ཆེ་གིས་དྭགས་པོ་རིན་པོ་ཆེ་ལུ་དེ་སྦེ་གསུངས་ཡི་ཟེར་ཨིན་མས། ཏེ་དེའི་སྐབས་ལུ་ད་ཆོས་རྗེ་དྭགས་པོ་ལྷ་རྗེ་གིས་ཕྱི་རུ་གཉིད་ལམ་ཅིག་མ་འདྲཝ་སྦེ་གཟིགས་ཏེ་སྦེ་ཨ་ནི་རྨི་ལམ་འདི་ཏེ་རྗེ་བཙུན་རིན་པོ་ཆེ་ལུ་ཏེ་ཞུ་ཡི་ཟེར་མས། མདང་སུམ་གཉིད་ཀྱི་རྨི་ལམ་ན། ཡ་གི་སྤྱི་ཡི་གཙུག་རུམ་དུ། གཡུ་འབྲུག་སྔོན་མོ་འཁྱིལ་བ་རྨིས། གཡུ་ཡི་ན་བུན་འཐིབས་པ་རྨིས། དུང་གི་ཁུ་འཕང་འཕགས་པ་རྨིས། ད་འདི་མདང་ཕྱི་རུ་ངེ་གི་གཉིད་ལམ་ནང་ལུ་ངེ་གི་སྤྱི་ཡི་གི་གཙུག་ལུ་ད་གཡུ་འབྲུག་སྔོན་མོ་ཟེར་འབྲུག་ཧོནམ་ཅིག་འཁྱིལ་སྡོད་ས་གཉིད་ལམ་ཨ་ནི་སྦེ་མཐོང་ཅི་ཟེར། དེ་ལས་དེ་གིས་མ་ཚད་གཡུ་གི་ན་བུན་ཟེར་ས་སྨུག་བཟུམ་ཨ་ནི་གཡུ་ཡི་གི་ས་སྨུག་བཟུམ་ཨ་ནི་སྦེ་འཐིབས་སྡོད་ས་གི་གཉིད་ལམ་ཨ་ནི་སྦེ་གཟིགས་ཅི་ཟེར། དེ་ལས་ད་དུང་གི་ཁུ་འཕང་ད་དུང་དཀར་གྱི་བཞུ་བཞུ་གི་ཁུ་བ་བཟུམ་ཨ་ནི་བཟུམ་སྦེ་འབབ་པའི་གི་གཉིད་ལམ་གཟིགས་ཅི་ཟེར། གཡས་སུ་ཁྱུང་ཞིག་ལྡིང་བ་རྨིས། གཡོན་དུ་རྒོད་ཅིག་འཁོར་བ་རྨིས། དཔྲལ་བར་ཉི་ཟླ་ཤར་བ་རྨིས། ཏེ་དེ་ལས་གཡས་ཁ་ཐུག་ལུ་བྱ་ཁྱུང་ཅིག་ལྡིང་སྡོད་ས་གཉིད་ལམ་མཐོང་ཅི་ཟེར། གཡོན་ཁ་ཐུག་ལུ་བྱ་རྒོད་ཅིག་འཁོར་སྡོད་ས་འཁོར་སྡོད་པའི་གི་གཉིད་ལམ་གཟིགས་ཅི་ཟེར། དེ་ལས་དཔྲལ་བ་ལུ་ཉིམ་དང་ཟླཝ་ཤར་བའི་གི་གཉིད་ལམ་གཟིགས་ཅི་ཟེར། གལ་དང་ཁྲ་ལ་སྐྱེལ་བ་རྨིས། གླང་མཁར་ལག་ཏུ་བཟུང་བ་རྨིས། རྒྱབ་ཏུ་སྦྲང་བསད་པ་རྨིས། མདུན་དུ་ཆུ་མིག་བརྡོལ་བ་རྨིས་ཟེར། ད་ནི་གལ་དང་ཟེར་བ་ཅིན་ད་ང་བཅས་ཚྭ་འདྲཝ་ཅིག་གིས་བཟོ་བཟོཝ་གི་ད་ཆུམ་དང་དཀར་ནག་འདི་ཚུ་བླུགས་ས་གི་ཧོད་ཅིག་ཨིན་པས། ད་ང་བཅས་གཙང་ཁུ་བཟུམ་མའི་གི་སྦྲུལ་ཅིག་འོང་པས་ད། ཨ་ནི་ཕྱག་ཐག་ཁར་བཀལ་བའི་གི་གཉིད་ལམ་མཐོང་ཅི་ཟེར། དེ་ལས་ད་མཁརཝ་ཅིག་ལག་པ་ལུ་བཟུང་བའི་གི་གཉིད་ལམ་གཟིགས་ཅི་ཟེར། དེ་ལས་རྒྱབ་ཁ་ཐུག་ལུ་དགྲ་ཕྲང་ཤེས་མི་ལྔ་བསད་པའི་གི་གཉིད་ལམ་གཟིགས་ཅི་ཟེར། དེ་ལས་གདོང་ཁ་ལུ་ད་ཆུ་ཅིག་ད་ཨ་ནི་ང་བཅས་ཆུ་ཡི་ཨོམ་ཅིག་ཡར་ཐོན་ཏེ་སྦེ་ད་ཆུ་ཡི་ཨོམ་ཅིག་ཆུ་ཐོན་སྦེ་སྡོད་པའི་གི་གཉིད་ལམ་གཟིགས་ཅི་ཟེར། འོག་ཏུ་སེང་གེ་ཞོན་པ་རྨིས། དེ་དོན་གང་ལ་གསུང་བར་ཞུ་ཟེར། དེ་ལས་ཆོས་རྗེ་དྭགས་པོ་ལྷ་རྗེ་སེང་གེ་ཅིག་ལུ་ཞོན་ཏེ་སྦེ་ཨ་ནི་སྦེ་གི་གཉིད་ལམ་གཟིགས་ཅི། དེ་གི་དོན་དག་ག་ཅི་ཨིན་ན་གསུང་གནང་ཟེར་ཨ་ནི་སྦེ་ཞུ་ཡི་ཟེར་མས། ད་ཨ་ནི་སྦེ་ཞུཝ་ད་ལུ་རྗེ་བཙུན་རིན་པོ་ཆེ་གིས་ཆོས་རྗེ་དྭགས་པོ་ལྷ་རྗེ་ལུ་དེའི་ལན་དེ་སྦེ་གསུངས་གནང་ཡི་ཟེར་ཨིན་པས། ཨེ་མ་ཧོ། གཏེར་ནི་ལས་འཕྲོ་ཅན། རྨི་ལམ་མི་ངན་རྨི་ལམ་བཟང་། སྐྱེས་བུ་ལས་དང་སྐལ་བ་ལྡན། ཨེ་མ་ཧོ་ཟེར་ངོ་མཚར་ཆེ་ཟེར་ངོ་མཚར་ཆེ་གི་ཚིག་གསུངས་ཟེར་ཨིན་པས། ད་ཁྱོད་སྐལ་བ་དང་ལྡན་པ་ལས་འཕྲོ་ཅན་ཨིན་མས། ཁྱོད་ཀྱི་རྨི་ལམ་འདི་མི་ངན་མས། རྨི་ལམ་གནམ་མེད་ས་མེད་བཟང་པོ་མཐོང་ནུག་ཟེར་དེ་སྦེ་གསུངས་ཨིན་པས། ཁྱོད་སྐྱེས་བུ་ལས་དང་སྐལ་བ་དང་ལྡན་པ་ཅིག་ཨིན་པས་ཟེར་དེ་སྦེ་གསུངས་ཟེར་ཨིན་པས། ཡ་གི་སྤྱི་ཡི་གཙུག་རུམ་ན། གཡུ་འབྲུག་སྔོན་མོ་འཁྱིལ་བ་དེ། བླ་མ་རྗེ་བཙུན་བསྟན་པ་ཡིན་ཟེར། ད་ཆོས་རྗེ་དྭགས་པོ་ལྷ་རྗེ་གཉིད་ལམ་ནང་ལུ་ཡ་སྤྱི་ཡི་གཙུག་ལུ་འབྲུག་ཧོནམ་ཅིག་ཏེ་འཁྱིལ་ཏེ་སྦེ་གི་གཉིད་ལམ་གཟིགས་ཅི་ཟེར་མནོ་སྨོ། ཨ་ནི་གི་དོན་དག་འདི་ད་ཁྱོད་ཀྱིས་བླ་མ་རྗེ་བཙུན་མི་ལ་རས་པ་ང་བསྟེན་ཏེ་སྦེ་ཏེ་འབདཝ་ལས་ཏེ་གཉིད་ལམ་འདི་མཐོངམ་ཨིན་པས་གསུངས་མས། གཡུ་ཡི་ན་བུན་འཐིབས་པ་དེ། སངས་རྒྱས་ཞིང་དུ་སླེབས་པ་ཡིན། ཏེ་དེ་ལས་ད་ཨ་ནི་འབྲུག་འདི་གིས་སྐོར་རྐྱབ་སྟེ་སྦེ་ཏེ་དེ་ལས་ད་ན་བུན་ས་སྨུག་བཟུམ་འདི་ད་གཡུ་ཡི་གི་ཨ་ནི་ས་སྨུག་བཟུམ་འཁྱིལ་ཏེ་སྦེ་གི་གཉིད་ལམ་གཟིགས་ནུག་པ། ཨ་ནི་ཁྱོད་སངས་རྒྱས་ཀྱི་ཞིང་ཁམས་ནང་ལུ་ལྷོད་པའི་གི་རྟགས་མཚན་ཨིན་པས་གསུངས་མས། དུང་གི་ཁུ་འཕང་བབས་པ་དེ། ཉོན་མོངས་ཐལ་བ་འདས་པ་ཡིན། ད་དུང་གི་ཁུ་འཕང་བབས་པའི་གི་གཉིད་ལམ་གཟིགས་མི་འདི་ཉོན་མོངས་པའི་གི་ཐལ་བ་འདས་པའི་གི་རྟགས་མཚན་ཨིན་གསུངས་སོ་ཨིན་མས། གཡས་སུ་ཁྱུང་ཅིག་ལྡིང་བ་དེ། དཔའ་བོ་དཔའ་མོ་གང་ཡིན། ད་གཡས་ཁ་ཐུག་ལུ་བྱ་ཁྱུང་ཅིག་ལྡིང་ཡོད་པའི་གཉིད་ལམ་གཟིགས་མི་འདི་དཔའ་བོ་དཔའ་མོ་ཏེ་ད་ཆོས་རྗེ་དྭགས་པོ་ལྷ་རྗེ་ག་བཞུགས་ས་ལུ་ག་ཏེ་བཞུགས་ས་ལུ་དཔའ་བོ་དཔའ་མོ་འཁོར་ཏེ་འོང་པའི་རྟགས་མཚན་ཨིན་པས། གཡོན་ན་རྒོད་ཅིག་འཁོར་བ་དེ། རིག་འཛིན་ཕོ་མོ་གང་ཡིན། གཡོན་ཁ་ཐུག་ལུ་བྱ་རྒོད་ཅིག་འཁོར་ཡོད་མི་འདི་རིག་འཛིན་ཕོ་དང་མོ་འདི་ཚུ་འཁོར་བའི་རྟགས་མཚན་ཨིན་པས་གསུངས་མས། དཔྲལ་བར་ཉི་ཟླ་ཤར་བ་དེ། འཕགས་པའི་སྤྱན་གྱིས་གཟིགས་པ་ཡིན། ད་དཔྲལ་བ་ལུ་ཉིམ་དང་ཟླཝ་ཤར་བའི་གི་གཉིད་ལམ་གཟིགས་མི་འདི་འཕགས་པའི་སྤྱན་གྱིས་ཅིག་ཆོས་ག་ར་ཏེ་འཕགས་པའི་ཡེ་ཤེས་ཀྱི་སྤྱན་གྱིས་གཟིགས་པའི་རྟགས་མཚན་ཨིན་པས་གསུངས་མས། གལ་དང་ཁྲ་ལ་སྐྱེལ་བ་དེ། ཐབས་ཤེས་ཟུང་དུ་འབྲེལ་བ་ཡིན་ཟེར། ཨ་ནི་གལ་དང་ཟེར་ད་ཕྱེ་དང་ཆུམ་འདི་ཚུ་གི་བླུགས་ས་གི་སྣོད་ཕྱག་ད་ལུ་བཀལ་ཡོད་པའི་གཉིད་ལམ་མཐོང་མི་འདི་ཐབས་དང་ཤེས་རབ་གཉིས་པོ་འདི་ཟུང་འབྲེལ་འདོད་པའི་རྟགས་མཚན་ཨིན་པས་གསུངས་མས། གླང་མཁར་ལག་ཏུ་བཟུང་བ་དེ། བག་ཆགས་ཡོད་པའི་སྡིག་པ་ཡིན། ད་གླང་ལུ་དྲང་ནི་གི་མཁརཝ་གླང་བདའ་ནི་གི་མཁརཝ་བཟུམ་ཅིག་ལག་པ་ལུ་བཟུང་ཡོད་པའི་གཉིད་ལམ་གཟིགས་མི་འདི་ཏེ་བག་ཆགས་ཉོན་མོངས་པའི་གི་བག་ཆགས་འདི་ཚུ་ཡང་ཏེ་ད་གཉེན་པོ་དབྱུག་པ་བཟུམ་འདི་གིས་ཏེ་ཕར་བཏོན་བཏང་སྟེ་སྦེ་འབད་ནི་གི་དོན་ཚན་ཨིན་གསུངས་མས། རྒྱབ་ཏུ་དགྲ་ལྔ་བསད་པ་དེ། དུག་ལྔ་དུག་གསུམ་བསད་པ་ཡིན། རྒྱབ་ཁ་ཐུག་ལུ་དགྲ་ལྔ་བསད་པའི་གི་གཉིད་ལམ་གཟིགས་མི་འདི་ཉོན་མོངས་པ་དུག་ལྔ་དང་དུག་གསུམ་བསད་པའི་རྟགས་མཚན་ཨིན་པས་གསུངས་མས། མདུན་དུ་ཆུ་མིག་བརྡོལ་བ་དེ། རྣལ་འབྱོར་བསོད་ནམས་སྐྱེས་པ་ཡིན། ད་གདོང་ཁ་ལས་ཆུ་ཐོན་ཡོད་མི་འདི་རྣལ་འབྱོར་བསོད་ནམས་སྐྱེས་པའི་གི་རྟགས་མཚན་ཨིན་གསུངས་མས། འོག་ཏུ་སེང་གེ་ཞོན་པ་དེ། བདུད་བཞི་སེང་གེས་མནན་པ་ཡིན། ད་ཆོས་རྗེ་དྭགས་པོ་ལྷ་རྗེ་གི་འོག་ལུ་སེང་གེ་ཅིག་སྦེ་ཨ་ནི་སེང་གེ་ག་ཞོན་ཏེ་སྦེ་གཉིད་ལམ་གཟིགས་མི་འདི་ ཉོན་མོངས་པའི་བདུད་ཕུང་པོའི་བདུད་འཆི་བདག་གི་བདུད་ལ་སོགས་པའི་གི་བདུད་བཞི་ཟིལ་གྱིས་གནོན་ཏེ་ཡོད་པའི་རྟགས་ཨིན་ཟེར། ཏེ་རྗེ་བཙུན་རིན་པོ་ཆེ་གིས་ཆོས་རྗེ་དྭགས་པོ་ལྷ་རྗེ་གི་གཉིད་ལམ་གཟིགས་མི་གི་ཏེ་གཉིད་ལམ་འདི་ཡར་ཞུ་སྟེ་སྦེ་ཨ་ནི་གཉིད་ལམ་གྱི་ལུང་བསྟན་གསུངས་གནང་ཟེར་ཞུཝ་ད་ལུ་ཏེ་རྗེ་བཙུན་རིན་པོ་ཆེ་གིས་གཉིད་ལམ་གྱི་ལུང་བསྟན་འདི་ཨ་ནི་སྦེ་གསུངས་གནང་ཡི་ཟེར་ཨིན་པས་ལགས་སོ། རྗེ་རྗེ་གང་ལ་མཁྱེན་རབ་ཀྱི་འཁོར་ལོ་རྒྱས་མཛད་པའི། མདོ་འདུས་ཀྱི་གླིང་ལ་འཕོ་བའི་བདེན་པ་ཀུན་ཏུ་གསལ་མཛད་པའི། བཀའ་བརྒྱུད་རིན་པོ་ཆེ་ལ་ཕྱག་བགྱིའོ། ད་རྣལ་འབྱོར་གྱི་དབང་ཕྱུག་རྗེ་བཙུན་མི་ལ་རས་པའི་གི་སློབ་མ་ད་ཉི་མ་དྭགས་པོར་གྱུར་པ་ད་ཆོས་རྗེ་ཟླ་འོད་གཞོན་ནུ་དྭགས་པོ་ལྷ་རྗེ་གི་རྣམ་ཐར་ཏེ་ཁ་ཙ་ཁ་ཉིནམ་གྱི་འཕྲོ་མཐུད་དེ་སྦེ་ཞུ་ནི་ཨིན། ད་དུས་ཕྱིས་སུ་ལུ་ཆོས་རྗེ་དྭགས་པོ་རིན་པོ་ཆེ་གི་ཞལ་ལས་དེ་སྦེ་གསུངས་གནང་ཡི་ཟེར་མས། ད་ཆོས་རྗེ་དྭགས་པོ་རིན་པོ་ཆེ་ཁོ་རའི་གི་རྩ་བའི་བླ་མ་བླ་མ་རྗེ་བཙུན་མི་ལ་རས་པའི་གི་བཞེད་པ་ཨིན་པ་ཅིན་ད་ཧེ་མ་ཤེས་བྱའི་སྒྲིབ་པ་སྦྱངས་ཞིནམ་ལས་ཏེ་ཤེས་བྱའི་སྒྲིབ་པ་ཕར་སྤང་ཐབས་འགྱོ་བ་ཅིན་ཉོན་མོངས་པའི་སྒྲིབ་པ་དེ་ཁོ་ར་རང་བཞིན་གྱིས་ཏེ་དག་འགྱོཝ་ཨིན་ཟེར་དེ་སྦེ་གསུངས་གནང་ཡི་ཟེར་ཨིན་མས། དེ་ལས་བཀའ་གདམས་ཀྱི་བླ་མ་ད་ཆོས་རྗེ་དྭགས་པོ་རིན་པོ་ཆེ་གི་བླ་མ་བཀའ་གདམས་ཀྱི་བླ་མ་རྒྱ་ལྕགས་རི་ལུ་དགེ་བཤེས་སྨྱུག་དུམ་པ་ལུ་ཟེར་ཡོདཔ་སྨོ་ཤིག། ཨ་ནི་ཁོང་གིས་ཨིནམ་འདྲ་བ་ཅིན་ཉོན་མོངས་པ་མ་སྤངམ་འདྲ་བ་ཅིན་སངས་མི་རྒྱས་ཟེར་གསུངས་ཏེ་སྦེ་ཏེ་དེ་སྦེ་གསུངས་མི་ཨིན་ཟེར། ཏེ་ཨིན་དེ་སྦེ་ས་ཅིག་རུང་ད་རྗེ་བཙུན་རིན་པོ་ཆེ་གིས་ཤེས་བྱའི་སྒྲིབ་པ་ཧེ་མ་སྦྱང་ཉོན་མོངས་པ་ཏེ་རྟིང་མ་ལུ་ཏེ་ད་ཆེད་དུ་གཉེར་ཏེ་སྦེ་སྤང་མ་དགོ་པར་རང་དག་སྦེ་འགྱོཝ་ཨིན་ཟེར་གསུངས་མི་དེ་དང་བཀའ་གདམས་ཀྱི་བླ་མ་འདི་ཚུ་གིས་ཉོན་མོངས་པ་མ་སྤང་པ་ཅིན་སངས་མི་རྒྱ་ཟེར་ཏེ་གསུངས་མི་གཉིས་ཆ་ར་ཏེ་བདེན་པ་ཨིན་པས་ཟེར་ད་ཨ་ནི་སྦེ་གསུངས་གནང་ཡི་ཟེར་ཨིན་པས་ལགས། དེ་ལས་བླ་མ་རྗེ་བཙུན་རིན་པོ་ཆེ་གིས་ད་ཆོས་རྗེ་དྭགས་པོ་གིས་གཙོས་པའི་གི་སློབ་མ་འདི་ཚུ་ལུ་དེ་སྦེ་གསུངས་ཡི་ཟེར་མས། ད་ང་བཅས་དཔོན་སློབ་ཆ་ཁྱབ་བལ་ཡུལ་ནེ་པཱལ་ལུ་འགྱོ་གེ་ཟེར་ཨ་ནི་སྦེ་གསུངས་གསུངསམ་མས། ཏེ་དེའི་སྐབས་ལུ་ད་རས་ཆུང་པ་ཁྱི་ར་རས་པ་དེ་ལས་ཇོ་དར་སེ་བན་མེ་སྒོམ་རས་པ་ཟེར་མི་འདི་ཚུ་རྗེ་བཙུན་རིན་པོ་ཆེ་གི་ཕྱག་ཞུ་ཡི་འདུག་མས། ཏེ་ལ་ལུ་ཅིག་གིས་ད་རྗེ་བཙུན་རིན་པོ་ཆེ་ལུ་ད་རིས་ནངས་པ་ཏེ་ང་བཅས་མར་བལ་ཡུལ་ནེ་པཱལ་ལུ་འགྱོ་བ་ཅིན་ནེ་པཱལ་ལུ་གནམ་མེད་ས་མེད་ཚདཔ་འོང་། དེ་གི་ལྟག་མ་ཏེ་ཚདཔ་ནང་ཨ་ནི་བཟུམ་སྦེ་ཏེ་འོ་བརྒྱལ་འོང་ཟེར་ཨ་ནི་སྦེ་ཏེ་ཞུ་ཡི་ཟེར་མས། ཨིན་རུང་ཏེ་ཆོས་རྗེ་དྭགས་པོ་རིན་པོ་ཆེ་གི་ཐུགས་དགོངས་ལུ་ད་བླ་མ་གིས་ནེ་པཱལ་བལ་ཡུལ་ལུ་འགྱོ་གེ་ཟེར་དེ་སྦེ་བཀའ་གནང་མི་མས། ཏེ་ང་བཅས་བལ་ཡུལ་ནེ་པཱལ་ལུ་འགྱོ་སྟེ་སྦེ་ཏེ་ང་བཅས་ཚདཔ་གིས་ན་སྟེ་སྦེ་ཤི་སྟེ་སྦེ་ས་ཅིག་རུང་ཏེ་ཁྱད་མེད་ཟེར་ད་ཨ་ནི་བཟུམ་སྦེ་ཐུགས་བཞེད་གནང་ཡི་ཟེར་མས། ད་རྗེ་བཙུན་རིན་པོ་ཆེ་མར་བལ་ཡུལ་ལུ་བྱོན་ནི་འབདཝ་ད་ལུ་འབྲིང་པ་ཟེར་བོད་ཀྱི་ད་རྗེ་བཙུན་རིན་པོ་ཆེ་བཞུགས་ས་གི་ས་ཆ་ཅིག་གི་མིང་ཨིན་པས། ཨ་ནཱ་གི་ཏེ་སྦྱིན་བདག་འདི་ཚུ་གིས་ད་བླ་མ་རྗེ་བཙུན་བྱོནམ་འདྲ་བ་ཅིན་ད་རྗེ་བཙུན་རིན་པོ་ཆེ་ལུ་ཕྱག་རྟེན་སྦེ་གསེར་ཞོ་གསུམ་དེ་ལས་ཆུམ་མར་ཆང་འདི་ཚུ་ཕུལ་ཏེ་སྦེ་ཏེ་ད་མར་བལ་ཡུལ་ལུ་མ་བྱོན་པར་ཡར་འབྲིང་པ་ཟེར་གྱི་ས་གོ་ཁོང་གི་ས་གོ་ནང་ར་ཏེ་བཞུགས་གནང་ཟེར་ཞུ་བ་ཕུལ་ཏེ་སྦེ་ས་ཅིག་རུང་ཏེ་མ་གསན་པར་ཏེ་བྱོན་ཡི་ཟེར་མས། ད་ཨ་ནི་སྐབས་ལུ་ད་སྦྱིན་བདག་འདི་ཚུ་གིས་ཕུལ་མི་གི་གསེར་ཞོ་གསུམ་འབྲས་མར་ཆང་འདི་ཚུ་ཏེ་ང་སློབ་མ་རེ་བཞིན་དུ་ལུ་བགོ་སྟེ་སྦེ་གནང་ནུག་ཨིན་དོ་འོང་པས། དེ་ལས་དེའི་ཕྱི་རུ་ད་རྗེ་བཙུན་རིན་པོ་ཆེ་དང་ཏེ་ད་དྭགས་པོ་རིན་པོ་ཆེ་ལ་སོགས་པའི་གི་དཔོན་སློབ་འདི་ཚུ་བྱག་ཅིག་གི་རྩ་བ་ལུ་བཞུགས་པའི་སྐབས་ལུ་ཨམ་སྲུ་རས་ཀྱི་གོ་ལ་གནགཔོ་གྱོན་མི་གཟུགས་ཐུང་སུ་ཅིག་འབད་མི་མིག་ཏོ་ཏེ་དམརཔོ་འབད་མི་ཅིག་གིས་ཏེ་ད་བླ་མ་རྗེ་བཙུན་རིན་པོ་ཆེ་སྐུ་མདུན་ལུ་རྗེ་བཙུན་རིན་པོ་ཆེ་ལུ་ནན་ཏན་སྦེ་ཏེ་བལྟ་ཞིནམ་ལས་ཁྱོད་ག་ཏེ་འགྱོ་ནི། ཁྱོད་ཏེ་མར་བལ་ཡུལ་ཁ་ཐུག་ལུ་སོང་འོང་ཟེར་སླབ་མི་ག་སྨོ་ཟེར་ད་ཨ་ནི་སྦེ་སླབ་ཅི་ཟེར་མས། ཨ་ནི་སྦེ་ཞུ་ཡི་ཟེར་མས། ཏེ་དེ་ལས་དེ་ཚེ་ཕྱི་རུ་ཏེ་དེ་ལས་བརྟེན་ཏེ་སྦེ་རྗེ་བཙུན་རིན་པོ་ཆེ་ཐུགས་འགྱུར་ཏེ་སྦེ་ཏེ་ནེ་པཱལ་ལུ་བལ་ཡུལ་ལུ་བྱོན་ནི་འབད་མི་དེ་ཏེ་ནེ་པཱལ་ལུ་བྱོན་མི་ཤེས་ཡི་ཟེར་མས། དེ་ལས་དེ་ནང་ལུ་བླ་མ་རྗེ་བཙུན་རིན་པོ་ཆེ་གིས་ཨ་ནི་ཨམ་སྲུ་དེ་མཁའ་འགྲོ་མ་ཨིན་པས་ཟེར་དེ་སྦེ་གསུངས་གནང་ཡི་ཟེར་མས། དེ་ལས་རྗེ་བཙུན་རིན་པོ་ཆེ་དཔོན་སློབ་ཆ་ཁྱབ་དབྱར་སྟོད་ལུ་ཚེ་ལུང་གི་བྲག་ཟེར་བྱག་ཅིག་འདུག་མས། ཨ་ནཱ་བཞུགས་ཅི་ཟེར་མས། དེ་ལས་དབྱར་སྨད་ད་གནམ་བྱཱར་ད་སྨད་ཟླཝ་བདུན་པ་སྐོར་ཆ་ལས་ཏེ་སྨིན་ལུང་ཆུ་བར་ད་རྗེ་བཙུན་རིན་པོ་ཆེ་གི་བཞུགས་ས་གི་སྒྲུབ་གནས་ཨ་ནི་ཆུ་བར་ནང་ལུ་བཞུགས་ཏེ་སྦེ་ཏེ་ཆོས་རྗེ་དྭགས་པོ་རིན་པོ་ཆེ་བླ་མ་རྗེ་བཙུན་རིན་པོ་ཆེའི་སྐུ་མདུན་ལས་ཆོས་ཞུ་ཡི་ཟེར་མས། ད་དེའི་སྐབས་ལུ་ཆོས་རྗེ་དྭགས་པོ་རིན་པོ་ཆེ་གིས་ཏེ་རྗེ་བཙུན་རིན་པོ་ཆེ་ལུ་རྗེ་བཙུན་རིན་པོ་ཆེ་གི་རྣམ་ཐར་ཅིག་ཏེ་གསུངས་གནང་ཟེར་ཞུཝ་ད་ལུ་ ཏེ་བླ་མ་རྗེ་བཙུན་རིན་པོ་ཆེ་གི་ངེ་གི་རྣམ་ཐར་དེ་སྦེ་ཨིན་ཟེར་གསུངས་ཏེ་སྦེ་རས་ཆུང་དང་ཞི་བ་འོད་ཀྱི་གཉིས་ཀྱིས་ཆ་རོགས་སྦེ་འབད་ཞིན་ན་ད་ཆོས་རྗེ་དྭགས་པོ་གི་སྣ་ལེན་གྱི་མགུར་མ་དེ་རྗེ་བཙུན་རིན་པོ་ཆེ་གིས་དེ་སྦེ་གསུངས་གནང་ཡི་ཟེར་ཨིན་མས། སྤྲོས་མེད་ཆོས་སྐུའི་ནམ་མཁའ་ལ། འགག་མེད་ཐུགས་རྗེས་སྤྲིན་ལྡིང་སྟེ། ལས་ཅན་སྐྱབས་གྱུར་འགྲོ་བའི་མགོན། དྲིན་ཅན་མར་མེ་ཞབས་ལ་འདུད། ད་དེ་གི་ཁོ་རའི་གི་རྩ་བའི་བླམ་ཏེ་བླམ་མར་པ་ལུ་ཕྱག་འཚལ་ཚུགས་ཨིན་པས། ཏེ་ང་བཅས་ར་དཔེ་འདི་ནམ་མཁའ་ལུ་སྤྲིན་འཁྲིགས་དེ་ལས་སྦེ་ཡར་མར་ཆརཔ་རྐྱབ་སྟེ་སྦེ་ཏེ་ས་གཞི་གི་ལོ་ཐོག་འདི་ཚུ་ལུ་ཕན་འོང་པས། ཨ་ནི་བཟུམ་སྦེ་ད་སྤྲོས་པ་མེད་པའི་སངས་རྒྱས་ཆོས་སྐུ་གི་ཀློང་ལས་ཏེ་འགག་པ་མེད་པའི་གི་ཐུགས་སྙིང་རྗེ་ཆེན་པོ་གི་སྒོ་ནས་ཏེ་འགྲོ་བ་སེམས་ཅན་རྣམས་ཀྱི་སྐྱབས་དང་མགོན་སྦེ་ཏེ་བྱོན་མི་ཏེ་དྲིན་ཅན་སྒྲ་བསྒྱུར་རྒྱལ་པོ་མར་པ་ལོ་ཙཱ་ལུ་ཕྱག་འཚལ་བ་ཨིན། ཕྱག་འཚལ་བ་ཨིན་པས་དེ་གིས། བུ་གཡས་ན་འདུག་པའི་རས་ཆུང་དང་གཡོན་ན་འདུག་པའི་ཞི་བ་འོད། གཡས་རམ་འཐེན་ལ་གཡོན་རམ་སྐྱོར་རོ། གླུ་འདི་ལ་ལྷ་རྗེ་གསན་པར་ཞུ། ད་གཡས་ཁ་ཐུག་ལུ་ཡོད་པའི་རྗེ་བཙུན་རས་ཆུང་མ་གཡོན་ཁ་ཐུག་ལུ་ཡོད་པའི་ཞི་བ་འོད། ཨ་ནི་ཁྱེད་གཉིས་ཆ་གཅིག་གིས་གཉིས་ཀྱི་གཡས་ལས་འབད་གཅིག་གིས་གཡོན་ལས་ཆ་རོགས་འབད་དེ་སྦེ་ཏེ་འབད། ད་ཨ་ནི་ང་བཅས་གསུམ་གྱིས་ནཱ་ལས་མར་འཐེན་པའི་གླུ་འདི་ལུ་དྭགས་པོ་ལྷ་རྗེ་ཁྱོད་ཉན་ཟེར་གསུངམ་ཨིན་པས། དཔེ་དྲི་མ་མེད་པའི་ཞིང་ཁམས་སུ། མི་ང་དང་ང་ཟེར་མང་ན་ཡང་། ཡུལ་རྒྱ་གར་ཡུལ་ན་བཀྲ་ཤིས་ཤིང་། ཉི་ཟླ་ལྟ་བུར་གསལ་བ་དེ། ནཱ་རོ་མཻ་ཏྲི་རྣམ་གཉིས་ལ། དྲི་མ་མེད་པའི་གི་ཞིང་ཁམས་ནང་ལུ་ད་མི་ང་དང་ང་ཟེར་བ་ད་སྤྱི་བོ་ཅིག་སྐད་གྲགས་ཆེ་བ། ད་ང་དང་ང་ཟེར་བ་དེ་སྤྱི་བོ་ཅིག་སྐད་གྲགས་ཆེ་བ་ལེ་ཤ་ཡོད་དེ་འབད་ས་ཅིག་རུང་ད་ང་བཅས་ར་འཛམ་བུ་གླིང་གི་རྒྱལ་ཁབ་ཟེར་རུང་འདྲ། འཇིག་རྟེན་གྱི་ཁམས་ནང་ལུ་ཏེ་སྐད་གྲགས་ཆེ་བ་ལེ་ཤ་ཡོད་དེ་འབད་ས་ཅིག་རུང་ཡུལ་རྒྱ་གར་གྱི་ཡུལ་ནང་གནམ་མེད་ས་མེད་སྐད་གྲགས་ཡོད་མི་ཉིམ་དང་ཟླཝ་བཟུམ་སྦེ་གནམ་མེད་ས་མེད་ཏེ་ག་གིས་མ་ཤེས་མེད་པའི་གི་མཚན་ཡོངས་གྲགས་དེ་རྒྱ་གར་ནང་གི་གྲུབ་ཆེན་ནཱ་རོ་པ་དང་མཻ་ཏྲི་པ་རྣམ་པ་གཉིས་ཨིན་གསུངམ་ཨིན་པས། ཕ་གྲུབ་ཐོབ་གཉིས་ཀྱི་ཐུགས་དགྱེས་ཚུལ། དུས་གསུམ་སངས་རྒྱས་སྤྱི་བསྡུས་པ། དགྲ་བཅོམ་མར་པ་ལོ་ཙཱ་དང་། དཀྱིལ་འཁོར་གཙོ་བོ་ཡིན་པའི་ཕྱིར་ཟེར། ཨ་ནི་ནཱ་རོ་པ་དང་མཻ་ཏྲི་པའི་གི་གྲུབ་ཐོབ་རྣམ་པ་གཉིས་ཀྱི་ཐུགས་སྲས་ཐུགས་ཀྱི་སྲས་ཡོད་ཤོས་མེད་ཤོས་འདི་ད་དུས་གསུམ་སངས་རྒྱས་ག་ར་གི་ད་ཐུགས་གཅིག་ཁར་བསྡུས་བཞག་བཟུམ། རྒྱ་གར་གྱི་ཕ་གྲུབ་ཐོབ་རྣམ་པ་གཉིས་ཀྱི་ཐུགས་ཀྱི་སྲས་དུས་གསུམ་སངས་རྒྱས་ག་ར་གི་མཁྱེན་བརྩེ་ནུས་གསུམ་གཅིག་ཁར་བསྡུས་བཞག་བཟུམ་འདི་ག་སྨོ་ཟེར་བ་ཅིན་སྒྲ་བསྒྱུར་རྒྱལ་པོ་མར་པ་ལོ་ཙཱ་ཨིན་གསུངས། དཀྱིལ་འཁོར་གཙོ་བོ་ཡིན་པའི་ཕྱིར་ཟེར་མི་འདི་ཁོ་ཏེ་དེ་ལས་དཀྱིལ་འཁོར་ག་ར་གི་གཙོ་བོ་འདི་ཨ་ནི་སྒྲ་བསྒྱུར་བླམ་སྒྲ་བསྒྱུར་མར་པ་ལོ་ཙཱ་ཨིན་གསུངས། སྐལ་ལྡན་ཡིད་དབང་འཕྲོག་བྱེད་པའི། སྙན་པ་པོ་མཁའ་འགྲོ་བརྗོད། ད་ཁོ་དཀྱིལ་འཁོར་གྱི་གཙོ་བོ་འབད་ནི་དེ་གིས་ད་སྐལ་ལྡན་གྱི་སློབ་མ་འདི་ཚུ་གི་སེམས་ཕར་འཕྲོག་ཚུགས་པའི་གི་ཏེ་དེ་མཚན་གྱི་སྙན་གྲགས་འདི་ད་དཔའ་བོ་དང་མཁའ་འགྲོ་མ་འདི་ཚུ་གིས་ཏེ་བླམ་མར་པའི་གི་མཚན་གྱི་སྙན་གྲགས་འདི་ཚུ་བརྗོད་དེ་སྦེ་སྡོད་པའི་ཡུལ་གསུངས། དེ་དུས་ཁོ་བོ་མ་བཟོད་དེ། འབད་རྩོལ་དྲག་པོས་སྤྱན་སྔར་ཕྱིན། མཇལ་མ་ཐག་ཏུ་དགའ་བ་ཐོབ། ད་ནི་བླམ་སྒྲ་བསྒྱུར་མར་པ་ལོ་ཙཱ་གི་མཚན་གྱི་སྙན་གྲགས་འདི་དཔའ་བོ་དང་མཁའ་འགྲོ་མ་འདི་ཚུ་གིས་བརྗོདཔ་ད་ལུ་ད་རྗེ་བཙུན་རིན་པོ་ཆེ་ཁོ་གིས་ཏེ་སྒྲ་བསྒྱུར་མར་པ་ལོ་ཙཱ་གི་མཚན་གྱི་སྙན་གྲགས་འདི་ཐོས་ཏེ་སྦེ་དེ་ལས་ཁོ་ཏེ་སྒྲ་བསྒྱུར་མར་པ་ལོ་ཙཱ་ལུ་གནམ་མེད་ས་མེད་དད་པ་སྐྱེས། དད་པ་བཟོད་གླགས་མེད་པ་སྐྱེས་ཏེ་སྦེ་ད་གནམ་མེད་ས་མེད་དཀའ་སྤྱད་བཏང་སྟེ་སྦེ་འབད་རྩོལ་དྲག་པོའི་སྒོ་ནས་ཏེ་སྒྲ་བསྒྱུར་མར་པ་ལོ་ཙཱ་གི་སྐུ་མདུན་ལུ་སོང་ཡི་ཟེར། དེ་ལས་སྒྲ་བསྒྱུར་རྒྱལ་པོ་མར་པ་ལོ་ཙཱ་གི་ཞལ་མཇལ་མ་ཐག་ཏུ་ཏེ་རྗེ་བཙུན་རིན་པོ་ཆེ་གི་ཐུགས་ལུ་ཏེ་སེམས་ཁ་ལུ་གནམ་མེད་ས་མེད་དགའ་བ་དང་བདེ་བ་སེམས་ཁ་ལུ་མ་ཤོང་པའི་ཐོབ་ཅི་གསུངམ་ཨིན་མས། མཇལ་མ་ཐག་ཏུ་དགའ་བདེ་ཐོབ་ཟེར། ཞབས་ཀྱི་པདྨོ་ལ་བརྟེན་ནས། ཚེ་རིང་སངས་རྒྱས་ཐོབ་པའི། གདམས་ངག་ཟབ་མོ་གནང་གིས་ཞུ། དེ་ལས་ད་རྗེ་བཙུན་རིན་པོ་ཆེ་གིས་བླམ་སྒྲ་བསྒྱུར་རྒྱལ་པོ་མར་པ་ལོ་ཙཱ་གི་ཞབས་མེ་ཏོག་པདྨའི་གཟུགས་སུ་བཀོད་ཞིནམ་ལས་ཨ་ནི་སྒྲ་བསྒྱུར་རྒྱལ་པོ་མར་པ་ལོ་ཙཱ་གི་སྐུ་ཡི་ཆ་ཤས་ཞབས་ཀྱི་པདྨོ་ལུ་ཕྱག་འཚལ་ཞིནམ་ལས་ཚེ་ད་རེས་ར་སངས་རྒྱས་ཐོབ་ཚུགས་པའི་གི་གདམས་ངག་ཟབ་མོ་གནང་དགོ་ཟེར་ཏེ་གསོལཝ་བཏབ་ཅི་ཟེར་གསུངམ་ཨིན་མས། ཕ་སངས་རྒྱས་ཁོང་གི་ཞལ་ནས་ཀྱང་། ཚེ་འདིར་འཁོར་བའི་རྒྱུན་བཅད་པའི། ཕྱིར་ངར་མ་བཏགས་པའི་གདམས་ངག་ཅིག། ནཱ་རོ་ཐུགས་རྗེ་ཡོང་ངོ་གསུངས། ད་དེའི་སྐབས་ལུ་ཏེ་བླམ་སྒྲ་བསྒྱུར་མར་པ་ལོ་ཙཱ་ཁོང་གི་ཞལ་ལས་ད་ཚེ་འདིར་འཁོར་བ་གི་རྒྱུན་བཅད་དེ་སྦེ་འཁོར་བ་ལས་ཐར་ཚུགསཔ་ཏེ་ང་བཅས་ད་གྱི་ཅུང་གནམ་མེད་ས་མེད་ཧོ་ཙ་ཙ་བཟུམ་གྱི་གདམས་ངག་ད་གྱི་ཅུང་ཧོ་ཙ་ཙ་དེ་གིས་ཤིང་འདི་ཚུ་ག་ར་ཕར་བཅད་ཚུགས་པ་སྨོ། ཨ་ནི་བཟུམ་སྦེ་ཚེ་ད་རེས་ར་གདམས་ངག་འདི་སྒོམ་འགྱོ་བ་ཅིན་འཁོར་བ་གི་རྒྱུན་བཅད་དེ་སྦེ་འཁོར་བ་ལས་ཐར་ཚུགས་པའི་གི་གྱི་ཅུང་ཧོ་ཙ་ཙ་ལྟ་བུ་ཚེ་ངར་མ་བཏགས་པའི་གདམས་ངག་ཅིག་ཏེ་མར་པ་རིན་པོ་ཆེ་ཁོ་རའི་གི་བླ་མ་ཏེ་ནཱ་རོ་པའི་གི་ཐུགས་རྗེ་ལ་བརྟེན་ཏེ་སྦེ་ཡོད་ཟེར་དེ་སྦེ་བཀའ་གནང་ཡི་གསུངམ་ཨིན་མས། བདག་དབུལ་བ་ཟང་ཟིང་མ་མཆིས་ཏེ། སྒོ་གསུམ་འབད་ནས་ཐུགས་དམ་བསྐང་། ད་རྗེ་བཙུན་རིན་པོ་ཆེ་གིས་བླམ་མར་པ་ལུ་ད་རྗེ་བཙུན་རིན་པོ་ཆེ་སྤྱང་ཀ་འབདཝ་ལས་བརྟེན་ཏེ་སྦེ་རྒྱུ་ནོར་ལོངས་སྤྱོད་ག་ནི་ཕུལ་མ་ཚུགས་གསུངམ་ཨིན་རུང་ཏེ་དེ་ལས་སྒོ་གསུམ་འབད་རྩོལ་བསྐྱེད་དེ་སྦེ་ད་ཐུགས་མ་མཉེས་མཉེསཔ་སྦེ་བཟོ་ཡི་ཟེར། ད་རྗེ་བཙུན་རིན་པོ་ཆེ་གིས་བླམ་མར་པ་གི་ཐུགས་མ་མཉེས་མཉེསཔ་སྦེ་ད་གསོལ་ཁ་ཆུ་ཐོག་ལ་སོགས་པ་བཞེས་ནུག་སྨོ། ལོ་དྲུག་ཟླཝ་བརྒྱད་ཀྱི་རིང་ལུ་ལུས་དང་གྲིབ་མ་བཞིན་དུ་འགྲོགས་ཏེ་སྦེ་ཏེ་ད་ག་ཅི་ཕྱག་ཞུ་དགོཔ་ཡོད་དེ་འབད་ས་ཅིག་རུང་ཏེ་དེ་ལས་ཞབས་ཏོག་དཀྱིལ་འཁོར་མ་ཐུབ་ཐུབ་སྦེ་ཞུ། དེ་ལས་གདམས་ངག་འདི་ཚུ་ཏེ་གནམ་མེད་ས་མེད་བརྩོན་འགྲུས་བསྐྱེད་དེ་སྦེ་ཉིན་མཚན་དབྱེར་མེད་པའི་སྒོམ་སྟེ་སྦེ་ཨ་ནི་སྦེ་ཐུགས་མཉེས་ཚུགསཔ་སྦེ་ར་བཟོ་ཡི་ཟེར་གསུངམ་ཨིན་མས། དུས་གསུམ་མཁྱེན་པའི་ཐུགས་རྗེས་བདག་གི་ལྷག་བསམ་མཁྱེན་པའི་ཕྱིར། བརྩེ་བ་ཆེན་པོས་ཉེ་དགོངས་ནས། བཀའ་བབས་བཞིའི་གདམས་ངག་རྣམས། ཁྲིད་ནས་ལྷ་ཆོས་ཡུན་རིང་སོང་། ད་བླམ་མར་པ་འདི་ཏེ་དེ་ལས་འདས་མ་འོངས་ད་ལྟ་དུས་གསུམ་གྱི་ཆོས་ག་ར་མཁྱེན་པ། དེ་ལས་གདུལ་བྱ་སློབ་མ་ལུ་ཐུགས་སྙིང་རྗེ་ཡོདཔ་ལས་བརྟེན་ད་རྗེ་བཙུན་རིན་པོ་ཆེ་ཁོ་གི་ལྷག་བསམ་འདི་ཏེ་བླམ་མར་པ་གིས་མཁྱེན་ཏེ་སྦེ་ད་ཐུགས་བརྩེ་བ་ཆེན་པོའི་སྒོ་ལས་འབད་ཞིན་ན་ཏེ་བླམ་མར་པ་གིས་རྗེ་བཙུན་རིན་པོ་ཆེ་ཁོ་ར་ལུ་ད་བཀའ་བབས་བཞིའི་གདམས་ངག་ཟེར། ཏེ་དེ་ལས་ཕ་རྒྱུད་མ་རྒྱུད། ཕ་རྒྱུད་ཀྱི་བཀའ་བབས། ག་ཅི་ལོ་འོད་གསལ་གྱི་བཀའ་བབས། འཕོ་བའི་བཀའ་བབས་ཟེར་ཨ་ནི་བཀའ་བབས་བཞིའི་གདམས་ངག་འདི་ཚུ་གནང་སྟེ་སྦེ་མཛད་ཅི་ཟེར་གསུངས། ཁྲིད་ནས་ནི་ལྷ་ཆོས་ཡུན་རིང་སོང་། དབུགས་དབྱུང་བཞི་ལྡན་གནང་ནས་ཀྱང་། ད་དུས་དེ་མེད་སྙིགས་མ་ལ། དེ་ལས་ད་ནི་བཀའ་བབས་བཞི་གི་གདམས་ངག་ད་འོད་གསལ་ལོ་སྒྱུ་ལུས་ལོ་ཟེར་མི་གི་གདམས་ངག་འདི་ཚུ་ག་ར་ཡོངས་སུ་རྫོགས་པ་གནང་ཞིན་ན་ད་འདི་ལུ་ཁྲིད་ནས་ནི་ལྷ་ཆོས་ད་དེ་བཟུམ་མའི་གི་གདམས་ངག་འདི་ལུ་ད་ལྷགཔ་དང་ཆད་ཆདཔ་ཡོདཔ་འདྲཝ་འབད་བ་ཅིན་ཏེ་ད་མཁའ་འགྲོ་མ་འདི་ཚུ་གིས་གཟིགས་ཟེར་ཨ་ནི་བཟུམ་སྦེ་ཏེ་ད་དབུགས་དབྱུང་ཟེར་ད་དབུགས་སྣ་འདི་ཚུ་བཞེས་ཏེ་སྦེ་གདམས་ངག་ཡོངས་སུ་རྫོགས་པ་གནང་ཡི་ཟེར་གསུངས་མས། ད་ཀླུ་སྒྲུབ་ཙརྱ་པ་ལྭ་བ་པ་མ་སྐྱེ་བ་བཟང་མོ་ཟེར་ཨ་ནི་ཁོང་བཞི་འདི་བཀའ་བབས་བཞིའི་བླ་མ་ཨིན་པས། ཨ་ནི་ལས་བརྒྱུད་པའི་གི་གདམས་ངག་འདི་ཚུ་ཏེ་ད་ཡོངས་སུ་རྫོགས་པ་གནང་སྟེ་སྦེ་མཛད་ཅི་ཟེར་གསུངས་མས། ད་དུས་བསྟན་པའི་སྙིགས་མ་ལ། ཚེ་ལ་ལོང་མེད་རྐྱེན་མང་ཡིན། ཁྱོད་ཤེས་བྱའི་གཤིས་ལ་མ་ཤོར། སྒྲུབ་པ་སྙིང་པོ་ལོངས་ཤིག་གསུངས་ཟེར། ཨ་ནི་གདམས་ངག་ཡོངས་སུ་རྫོགས་པ་དབུགས་སྣ་བཞེས་ཏེ་གནང་ཞིན་ན་ཏེ་བླམ་མར་པ་གིས་ད་ཞལ་གདམས་དེ་སྦེ་གསུངས་གནང་ནུག། ད་ད་ལྟོ་དུས་སྙིགས་མ་ལྔ་ཡི་གི་དུས་ཚོད་ཨིན་ཟེར། ཚེ་ཐུང་ཀུ་ཨིན་ཟེར། ཚེ་ལ་ལོང་མེད། ཚེ་རིངམོ་མེད། ཚེ་ཐུང་ཀུ་ཨིན་ཟེར། ཆོས་སྒྲུབ་པའི་གི་རྐྱེན་མང་བ་བར་ཆད་མང་བ་ཨིན་ཟེར། དེ་འབད་ནི་འདི་གིས་ཁྱོད་རྗེ་བཙུན་མི་ལ་ཁྱོད་ཤེས་བྱའི་གི་ཡོན་ཏན་ད་ཡོད་རུང་ཡོད་ཚད་གཏན་ལ་ཕབ་ནི་གི་རྩིས་མ་རྐྱབ་པར་ཏེ་སྒྲུབ་པ་སྙིང་པོ་ད་སྒྲུབ་པ་ཉམས་ལེན་འདི་ལ་གཙོ་བོ་བཏོན་འབད་སྨ་རེ་ཟེར་ཨ་ནི་སྦེ་གསུངས་ཡི་གསུངས་མས། ངས་བླ་མའི་བཀའ་དྲིན་གསབ་པའི་ཕྱིར། ཆེས་འཇིགས་པའི་ལྕགས་ཐག་ནས། བརྩོན་འགྲུས་དྲག་པོས་བསྒོམས་པའི་མཐུས། ལྟས་ངན་རྣམས་དང་གཡང་དུ་ཁུག། ད་དེ་ལས་ད་རྗེ་བཙུན་རིན་པོ་ཆེ་གིས་བླམ་མར་པའི་གི་བཀའ་དྲིན་དྲིན་ལན་འཇལ་ནི་གི་དོན་དག་ལུ་འཆི་བ་ལུ་འདྲོག་སྟེ་སྦེ་ཏེ་འཆི་བ་ལུ་འདྲོག་ནི་འདི་གིས་ད་བརྩོན་འགྲུས་ཀྱི་ལྕག་བཏབ། དྲན་སྐུལ་འབད། དེ་ལས་བརྩོན་འགྲུས་དྲག་པོའི་སྒོ་ལས་ཏེ་བསྒོམས་པའི་གི་མཐུ་ལུ་བརྟེན་ཏེ་སྦེ་ད་ལྟས་ངན་རྣམ་རྟོག་འདི་ཚུ་ག་ར་གཡང་སྦེ་ཁུག་སྟེ་སྦེ། དུས་གསུམ་རང་སར་རིག་པའི་ཕྱིར། སྐུ་གསུམ་ལྷུན་གྲུབ་ངོ་འཕྲོད་པའི། བརྒྱུད་པའི་བྱིན་རླབས་ཉམས་རྟོགས་རྣམས། སྐལ་ལྡན་རྣམས་ལ་འཕོ་བའི་ཕྱིར། ད་ནི་ཏེ་ཉོན་མོངས་པ་དུག་གསུམ་གྱི་སྐྱོན་འདི་ཚུ་རྟོགས། དེ་ལས་འབྲས་བུ་སྐུ་གསུམ་ལྷུན་གྲུབ་ཏུ་ངོ་འཕྲོད་དེ་སྦེ་ཏེ་བརྒྱུད་པའི་གི་བྱིན་རླབས་ཉམས་རྟོགས་འདི་ཚུ་ཡང་ཏེ་ཐུགས་རྒྱུད་ལུ་འཁྲུངས་ཡི་གསུངས་མས། དེ་བཟུམ་མའི་གི་བརྒྱུད་པའི་བྱིན་རླབས་ཉམས་རྟོགས་འདི་ཚུ་སྐལ་ལྡན་གྱི་སློབ་མ་ལུ་ད་ཕར་སྤོ་ནི་གི་དོན་དག་ལུ་ཟབ་དགུ་འདུས་པའི་གདམས་ངག་རྣམས། སྟོན་པ་ཁྱོད་ལ་གཏད་ན། ད་གདམས་ངག་ཟབ་རིག་ཟབ་ཚད་ག་ར་ཏེ་གཅིག་ཁར་བསྡུས་བཞག་བཞག་པའི་གི་གདམས་ངག་འདི་ད་དྭགས་པོ་ལྷ་རྗེ་ཁྱོད་ལུ་གནང་ནི་ཨིན་ཟེར། དེ་འབདཝ་ལས་ཏེ་དྭགས་པོ་ལྷ་རྗེ་ཁྱོད་ཀྱིས་ཨ་ནི་གདམས་ངག་འདི་ཉམས་སུ་ལེན་ཏེ་སྦེ་ཏེ་སངས་རྒྱས་ཀྱི་བསྟན་པ་སྤེལ་ཟེར། ལྷ་རྗེ་ཐུགས་ལ་དེ་བཞག་ལ། མ་རིང་ལུས་ལ་བཞུགས་པར་ཞུ། ད་དྭགས་པོ་ལྷ་རྗེ་ཁྱོད་ཀྱི་སེམས་ཁ་ལུ་དེ་བཞག། ཏེ་དེ་ལས་ད་ཁྱོད་འཚབ་འཚབ་མ་འབད་བར་ཐུགས་ལྷོད་ལྷོད་སྦེ་བཞུགས་ཟེར། ང་རྣལ་འབྱོར་གྱི་རྣམ་ཐར་དེ་བཞིན་ལགས་ཟེར། ང་རྣལ་འབྱོར་མི་ལ་རས་པ་གི་རྣམ་ཐར་འདི་ད་ཨ་ནི་སྦེ་ཨིན་ཟེར། ཏེ་རྗེ་བཙུན་རིན་པོ་ཆེ་གིས་དྭགས་པོ་རིན་པོ་ཆེ་ལུ་ད་ཁོ་རའི་གི་རྣམ་ཐར་དེ་སྦེ་གསུངས་གནང་ཡི་ཟེར། ད་ལོ་རྒྱུས་ཅིག་ནང་ལུ་ད་ཆོས་རྗེ་དྭགས་པོ་རིན་པོ་ཆེ་གིས་ཇ་བསྐོལ་ཏེ་སྦེ་ཏེ་རྗེ་བཙུན་ལུ་ཇ་བཞེས་ཟེར་ཞུཝ་ད་རྗེ་བཙུན་རིན་པོ་ཆེ་གནམ་མེད་ས་མེད་ཐུགས་མཉེས་མཉེས་མཛད་དེ་སྦེ་ཇ་དེ་བཞེས་ཅི་ཟེར། དེ་ལས་རས་ཆུང་པ་ལུ་ད་སྟོན་པ་དྭགས་པོ་ལྷ་རྗེ་གིས་ཇ་ལན་ཅིག་མཇལ་དགོ་པས། ཇ་ཐུད་འབག་ཤོག་ཟེར་ཏེ་གསུངས་ཏེ་སྦེ་ཏེ་རས་ཆུང་པ་གིས་ད་ཇ་ཐུད་ཟེར་ང་བཅས་ཀྱི་ཇའི་ཨམ་འདྲཝ་ཨིན་དོ་ཨིན་པས། ད་ཨ་ནི་ཕུལཝ་ད་ལུ་དེ་ལས་ཇ་བསྐོལ་ཏེ་སྦེ་ཏེ་དེ་ནང་ལུ་རྡོར་དགོ་པས་ཟེར། ང་བཅས་འབད་བ་ཅིན་མར་འདྲཝ་ཚྭ་འདྲཝ་དགོ་པས་ཟེར། ད་ཨ་ནི་སྦེ་གསུངས་ཏེ་སྦེ་ཏེ་དེ་ལས་རྗེ་བཙུན་རིན་པོ་ཆེ་ཁོ་ར་གིས་ད་བསང་ཆབ་བཏང་སྟེ་སྦེ་ཏེ་འབདཝ་ད་ཨ་ནི་ཇ་དེ་རོ་མཆོག་བརྒྱ་དང་ལྡནམ་སྦེ་བྱུང་ཡི་ཟེར་ཨིན་མས། ཤེས་བྱའི་མཁའ་ལ་མཁྱེན་རབ་དཀྱིལ་འཁོར་གྱིས། མཛེས་སྡུག་སྦས་ཡུལ་དང་གདུལ་བྱའི་གླིང་ལ་ཕོག། རྒྱལ་བའི་བསྟན་པ་ཀུན་ཏུ་གསལ་མཛད་པའི། བཀའ་བརྒྱུད་རིན་པོ་ཆེ་ལ་ཕྱག་བགྱིའོ། ད་ཆོས་རྗེ་དྭགས་པོ་ལྷ་རྗེ་གི་རྣམ་ཐར་འཕྲོ་མཐུད་དེ་སྦེ་ཞུ་ནི་ཨིན། དེ་ལས་རང་གི་ཏེ་གྲོས་བསྟུན་འབད་ནི་འདི་ཚུ་ཏེ་ཚེ་འདི་ལུ་ཞེན་ཆགས་འཁོར་ཆགས་ཡོད་མི་གི་མི་འདི་ལུ་གྲོས་བསྟུན་མ་འབད་བར་ཏེ་ཚེ་འདི་བློས་བཏང་སྟེ་སྦེ་འབད་མི་གི་སྐྱེས་བུ་དམ་པ་འདི་ཚུ་ལུ་གྲོས་ཕུལ་འབད་དགོ་ཟེར། ད་ རྣལ་འབྱོར་གྱི་དབང་ཕྱུག་རྗེ་བཙུན་མི་ལ་རས་པ་ད་གནམ་བྱཱར་ལུ་ཨིན་པས་དབྱར་དུས་ཟེར། ད་ཨ་ནི་གནམ་བྱཱར་གྱི་དུས་ཚོད་ནང་ལུ་ཚེ་ལོང་གི་བྲག་ཟེར་ད་ས་གནས་ཅིག་གི་མིང་ཨིན་པས། ད་ཨ་ནཱ་ལུ་བཞུགས། དེ་ལས་ད་དབྱར་སྨད་ཟེར་གནམ་བྱཱར་གྱི་མར་སྨད། ད་ང་བཅས་ར་འབད་བ་ཅིན་ཧ་ལམ་ཟླཝ་ད་ལྔ་དྲུག་གོ་ཤ་ཕོག་ནི་འདྲས། ཨ་ནེམ་ཅིག་ནང་ལུ་སྨིན་ལུང་ཆུ་བར་ནང་ལུ་བཞུགས་ཨིན་ཟེར་མས། ད་རྗེ་བཙུན་རིན་པོ་ཆེ། ད་ཨ་ནཱ་ལུ་བཞུགས་པའི་སྐབས་ལུ་ཆོས་རྗེ་དྭགས་པོ་ལྷ་རྗེ་གིས་ཏེ་རྗེ་བཙུན་རིན་པོ་ཆེ་ལུ་ཆོས་ཞུཝ་ད་ལུ་ཏེ་རྗེ་བཙུན་རིན་པོ་ཆེ་གིས་དྭགས་པོ་ལྷ་རྗེ་ལུ་དེ་སྦེ་གསུངས་ཡི་ཟེར་མས། མ་གཞི་ཏེ་ཧེ་མ་དྭགས་པོ་ལྷ་རྗེ་ཁྱོད་ར་ཏེ་ད་བླ་མ་ལེ་ཤ་ཅིག་ལས་དབང་བསྐུར་ལེ་ཤ་ཅིག་ཞུ་ནུག། དེ་གིས་གོ་མ་ཆོད་རྒྱུ་འདི་མེད་ཟེར། ཨིན་ཅི་འབད་ས་ཅིག་རུང་ད་རྟེན་འབྲེལ་ཁྱད་པར་ཅན་ཅིག་ཡོད། དེ་འབདཝ་ལས་བརྟེན་ཏེ་སྦེ་རྗེ་བཙུན་མི་ལ་རས་པ་ང་ར་གི་ལུགས་སྲོལ་གྱི་ད་དབང་བསྐུར་བྱིན་རླབས་ཅིག་འབད་ནི་ཨིན་ཟེར། ད་ཨ་ནི་སྦེ་བཀའ་གནང་སྦེ་འབད་ཞིནམ་ལས་ད་སིནྡྷུ་ར་ཡི་མཎྜལ་སིནྡྷུ་ར་ཡི་དཀྱིལ་འཁོར་ཟེར་ཏེ་ང་བཅས་ར་མེ་ལོང་ནང་ལུ་སིནྡྷུ་ར་གི་དཀྱིལ་འཁོར་བྲིས་ཏེ་སྦེ་འབད་ཡི་གི་ཨ་ནི་སིནྡྷུ་ར་ཡི་གི་མཎྜལ་གྱི་དཀྱིལ་འཁོར་ལུ་བརྟེན་ཏེ་སྦེ་ད་སྙན་བརྒྱུད་ཀྱི་ད་བྱིན་རླབས་ཀྱི་དབང་བསྐུར་ཟེར་ད་ཕག་མོ་གི་བྱིན་རླབས་ཀྱི་དབང་བསྐུར་ཟེར་མི་ཅིག་ད་ཨ་ནི་དེ་གནང་ཡི་ཟེར་མས། དེ་ལས་དེ་ཚེ་ཕྱི་རུ་ལུ་ཏེ་ད་ཆོས་རྗེ་དྭགས་པོ་ལྷ་རྗེ་ད་བླམ་རྗེ་བཙུན་རིན་པོ་ཆེ་གི་སྐུ་མདུན་ལུ་ཏེ་ཉལ་ཏེ་སྦེ་ད་དོགས་པ་འདི་ཚུ་ཏེ་བསམ་པ་རྫོགས་ཏོག་ཏོ་སྦེ་ར་ད་དོགས་པ་འདི་ཚུ་ཞུ་སྟེ་སྦེ་ད་ཁོ་ཐག་ཆོདཔ་ཅིག་ཡིད་ཆེསཔ་ཅིག་ཏེ་འབད་དགོ་ཟེར་དེ་སྦེ་ཐུགས་བཞེད་གནང་སྟེ་སྦེ། ད་ཨ་ནི་བླམ་ལུ་དེའི་ལོ་རྒྱུས་ཞུཝ་ད་ལུ་ཏེ་རྗེ་བཙུན་རིན་པོ་ཆེ་གིས་རླུང་རྡོག་ཐེར་ཚུདཔ་ཟེར་རླུང་འདི་ང་བཅས་ར་རྩ་དབུ་མ་ཟེར་ཨ་ནི་རླུང་རྩ་དབུ་མ་ནང་ལུ་ཚུད་པའི་རྟགས་ཨིན་ཟེར། ཏེ་སྐྱོན་དང་ཡོན་ཏན་ག་ནི་ཡང་མེད། ཏེ་བརྩོན་འགྲུས་བསྐྱེད་དེ་སྦེ་སྒོམ་ཟེར་ད་ཨ་ནི་སྦེ་བཀའ་གནང་ཡི་ཟེར་ཨིན་མས། དེ་ལས་དྭགས་པོ་ལྷ་རྗེ་གིས་རྗེ་བཙུན་རིན་པོ་ཆེ་ལུ་དེ་སྦེ་ཞུ་ཡི་ཟེར་མས། ད་ང་བཅས་ར་ཚོགས་བསགས་པའི་སྐབས་ལུ་ད་ཚོགས་བསགས་པའི་གི་ནུས་པ་སྟོབས་ག་ཆེཝ་ཨིན་ན་ཟེར། ཏེ་ང་གིས་ང་རའི་གི་བླ་མ་ཧེ་མ་དགེ་བའི་བཤེས་གཉེན་བརྒྱ་ཡོད་ཟེར་མི་འདི་ལུ་ཞུ་བའི་སྐབས་ལུ་ད་ཨ་ནི་དགེ་བའི་བཤེས་གཉེན་བརྒྱ་གིས་ཏེ་འདས་མ་འོངས་ད་ལྟ་དུས་གསུམ་གྱི་སངས་རྒྱས་ཆ་ཁྱབ་མཆོད་མི་འདི་འོ་དེ་རང་གི་རྩ་བའི་བླ་མའི་གི་བ་སྤུ་བུ་ག་ཅིག་མཆོདཔ་འདྲ་འབད་བ་ཅིན་ཨ་ནི་བསོད་ནམས་ཆེ་ཟེར་གསུངམ་ཨིན་པས། དེ་བདེན་ག་ཟེར་ཞུཝ་ད་ཏེ་རྗེ་བཙུན་རིན་པོ་ཆེ་གིས་བླམ་བརྒྱ་གིས་གསུངས་དོ་བཟུམ་སྦེ་ར་ཨིན། དེ་བདེན། དེ་ལས་དཔལ་གསང་བ་འདུས་པ་ཟེར་མི་འདི་དང་རྡོ་རྗེ་གདན་བཞི་ལ་སོགས་པའི་གི་རྒྱུད་ནང་ལུ་ཏེ་དུས་གསུམ་གྱི་སངས་རྒྱས་ཡོད་རིགས་ཡོད་ཚད་ཅིག་མཆོད་པ་དེ་ཏེ་བླ་མའི་གི་བ་སྤུ་བུ་ག་ཁུང་བུ་ཅིག་མཆོད་པ་ཅིན་ཨ་ནི་བསོད་ནམས་མཆོག་ཏུ་གྱུར་ཟེར། དུས་གསུམ་སངས་རྒྱས་ཀུན་མཆོད་པའི་བླ་མ་བ་སྤུའི་ཁུང་བུ་མཆོག་ཟེར་ད་ཨ་ནི་སྦེ་གསུངས་ཏེ་སྦེ་ཡོད་ཟེར། ད་དེ་འབདཝ་ལས་བརྟེན་ཏེ་སྦེ་དུས་གསུམ་གྱི་སངས་རྒྱས་ཡོད་རིགས་ཡོད་ཚད་ལུ་གསེར་དངུལ་གཡུ་བྱུ་རུ་ལ་སོགས་པའི་གི་རིན་པོ་ཆེ་གི་ཕུང་པོ་རིའི་རྒྱལ་པོ་རི་རབ་བཟུམ་སྤུངས་ཏེ་སྦེ་ཏེ་དུས་ད་བསྐལ་པ་ལས་བསྐལ་པའི་གི་བར་དུ་ཕུལ་མི་འདི་འོ་དེ་རང་གི་བླ་མའི་གི་ཏེ་སྐུ་ཡི་གི་བ་སྤུ་བུ་ག་ད་བ་སྤུ་བུ་ག་ཟེར་ང་བཅས་ར་སྐུ་གཟུགས་ཁ་ལུ་བ་སྤུ་སྐྱེ་ནི་འདུག་པ་སྨོ། ཨ་ནི་གི་བ་སྤུ་བུ་ག་ད་གཅིག་ལུ་མཆོད་པ་ཅིན་ཨ་ནི་བསོད་ནམས་ཆེཝ་ཨིན་ཟེར་ཏེ་ཨ་ནི་སྦེ་གསུངས་གནང་ཡི་ཟེར་ཨིན་པས། དེ་ལས་དེའི་སྐབས་ལུ་ཏེ་དོ་རུང་དྭགས་པོ་རིན་པོ་ཆེ་གིས་རྗེ་བཙུན་རིན་པོ་ཆེ་ལུ་ད་བླ་མ་མཆོད་པ་འདི་འོ་དེ་ཏེ་ཟབ་པའི་གི་ད་ཚོགས་བསགས་ནི་གི་ཐབས་ཡོད་ག་ཟེར་ཞུཝ་ད་ཏེ་རྗེ་བཙུན་རིན་པོ་ཆེ་གིས་ཅིག་ཡོད་ཟེར་གསུངས་ཡི་ཟེར། ཏེ་དེ་ལས་དྭགས་པོ་རིན་པོ་ཆེ་གིས་དེ་ང་ལུ་གནང་གནང་ཟེར་ཞུཝ་ད་ད་དེ་ཁྱོད་ལུ་སླབ་འདྲ་འབད་བ་ཅིན་བླ་མ་གིས་གནང་མི་གི་གདམས་ངག་འདི་སྙིང་རུས་བསྐྱེད་དེ་སྦེ་བླ་མ་གིས་གནང་མི་གི་གདམས་ངག་འདི་ཆུད་ཟོས་མ་བཏང་པར་ད་སྙིང་རུས་བསྐྱེད་དེ་སྦེ་སྒོམ་འདྲ་འབད་བ་ཅིན་ད་ཨ་ནི་བ་ལྷག་པའི་གི་ཚོགས་བསགས་ཐབས་མེད་ཟེར་དེ་སྦེ་གསུངས་ཡི་ཟེར་ཨིན་མས། དོ་རུང་དྭགས་པོ་རིན་པོ་ཆེ་གིས་ད་རྗེ་བཙུན་རིན་པོ་ཆེ་ལུ་དེ་སྦེ་ཞུ་ནུག། ཏེ་དྭགས་པོ་རིན་པོ་ཆེ་ཁོ་རའི་གི་བླ་མ་དགེ་བཤེས་སྙུག་རུམ་པ་ཟེར་མི་འདི་ལུ་ཏེ་ཁོ་གིས་དྲི་བ་དེ་སྦེ་ཞུ་ཡི་ཟེར། ད་ཚེ་གཅིག་ལུས་གཅིག་ལུ་སངས་རྒྱས་ཚུགས་ག་ཟེར་དེ་སྦེ་ཞུཝ་ད་ལུ་ཏེ་དགེ་བཤེས་སྙུག་རུམ་པ་གིས་ཚེ་འདི་ལུ་རེ་བ་ཚེ་འདི་ལུ་ཞེན་ཆགས་ཏེ་ད་བ་སྤུ་གི་རྩེ་བཟུམ་ཆུང་ཀུ་ཅིག་ར་མེད་པ་ཅིན་ཏེ་སངས་རྒྱས་ཚུགས་ཟེར་དེ་སྦེ་གསུངམ་ཨིན་པས་ཟེར། དོ་རུང་དྭགས་པོ་རིན་པོ་ཆེ་གིས་ཏེ་ཁོ་རའི་གི་བླ་མ་དགེ་བའི་བཤེས་གཉེན་ཡར་ལུང་པ་ཟེར་མི་འདི་ལུ་ཞུཝ་ད་ལུ་ཏེ་ད་ནི་ཚེ་གཅིག་ལུས་གཅིག་ལུ་སངས་རྒྱས་ཚུགས་ཟེར་མི་གི་གསུང་འདི་ཏེ་ངེས་དོན་མེན། ཏེ་དགོངས་པ་ཅན་ཨིན། ཏེ་ང་བཅས་ར་ཚེ་ཉི་ཟླ་དང་མཉམ་པའི་གི་དངོས་གྲུབ་ཐོབ་ཚར། ཏེ་ཡི་དམ་ལྷ་ཡི་གི་ཞལ་ཐོབ། དེ་ལས་མཁའ་སྤྱོད་ཡར་ཞིང་ཁམས་ནང་ལུ་འགྱོ་ཚུགས་པའི་མི་ཅིག་ཡོད་པ་ཅིན་ཨ་ནི་གིས་ཚེ་གཅིག་ལུས་གཅིག་ལུ་སངས་རྒྱས་ཚུགས། ཏེ་ད་ཚེ་ཉི་ཟླ་དང་མཉམ་པའི་དངོས་གྲུབ་ཐོབ། ཡི་དམ་ལྷ་ཡི་ཞལ་མཐོང་མཁའ་སྤྱོད་དུ་འགྲོ་མ་ཚུགས་པ་ཅིན་ ཏེ་ཚེ་གཅིག་ལུས་གཅིག་ལུ་སངས་རྒྱས་མི་ཚུགས་ཟེར་ཨ་ནི་སྦེ་གསུངམ་ཨིན་པས། དེ་ག་དེ་སྦེ་ཨིན་ན་ཟེར། ཏེ་ད་དྭགས་པོ་རིན་པོ་ཆེ་ཁོ་རའི་གི་བཀའ་གདམས་པའི་གི་བླམ་འདི་ཚུ་གིས་ཏེ་ཚེ་གཅིག་ལུས་གཅིག་ལུ་སངས་རྒྱས་ཚུགས་ཟེར་མི་གི་ཐད་དུ་ལུ་ཏེ་ཨ་ཙི་གསུང་ཐངས་མ་འདྲཝ་སྦེ་ཏེ་གསུངས་མི་འདི་གི་ཏེ་དོགས་གཅོད་འདི་ཚུ་རྗེ་བཙུན་རིན་པོ་ཆེ་ལུ་ཞུ་བའི་སྐབས་ལུ་ཏེ་རྗེ་བཙུན་རིན་པོ་ཆེ་གིས་དེ་སྦེ་གསུངས་གནང་ཡི་ཟེར་ཨིན་པས། ད་ཨ་ནི་ཚེ་གཅིག་ལུས་གཅིག་ལུ་སངས་རྒྱས་ཚུགས་ཟེར་མི་གི་གསུང་འདི་དགོངས་པ་ཅན་མེན། ངེས་དོན་ནང་ར་ཨིན། ད་ཚེ་འདི་ལུ་རེ་བ་རྩ་ལས་མེད་པར་ཚེ་འདི་ཡི་གི་རྒྱུ་ནོར་ལོངས་སྤྱོད་ཐོབ་དང་གོ་ས་འདི་ཚུ་ལུ་མནོ་བསམ་རྩ་ལས་མ་བཏང་མི་གི་རེ་བ་མེད་མི་ཅིག་གིས་ཏེ་དེ་བླ་མ་མཚན་ཉིད་དང་ལྡན་པ་ཅིག་བསྟེན། བླ་མ་མཚན་ཉིད་དང་ལྡན་པ་བསྟེན་མི་གི་སློབ་མ་འདི་སྣོད་དང་ལྡན་པ་ཅིག་ཨིནམ་འདྲཝ་འབད་བ་ཅིན་ཨ་ནི་སློབ་མ་སྣོད་ལྡན་འདི་གསང་སྔགས་ཀྱི་དཀྱིལ་འཁོར་ནང་ལུ་འོང་། ཏེ་ད་ཡོངས་སུ་རྫོགས་པ་སྦེ་གནང་། དེ་ལས་བསྐྱེད་རྫོགས་ཀྱི་གདམས་ངག་འདི་ཚུ་གནང་སྟེ་སྦེ་ཨ་ནི་བསྐྱེད་རྫོགས་ཀྱི་གདམས་ངག་འདི་ཚུ་ཏེ་བར་མ་ཆད་པར་བརྩོན་འགྲུས་བསྐྱེད་དེ་སྦེ་སྒོམ་ཚུགསཔ་འདྲཝ་འབད་བ་ཅིན་ཏེ་རབ་རབ་འདི་གིས་ཚེ་འདི་ལུ་ར་སངས་རྒྱས་ཚུགས། ཚེ་འདི་ལུ་སངས་རྒྱས་མ་ཚུགས་རུང་ཏེ་འབྲིང་འདི་གིས་ད་ཤི་བའི་སྐབས་ལུ་དེ་ལས་ཤི་བའི་སྐབས་ལུ་སངས་རྒྱས་མི་ཚུགས་རུང་ཏེ་བར་དོ་གི་སྐབས་ལུ་ད་ཨ་ནི་འབྲིང་འདི་གིས་ཏེ་འཆི་ཁ་དང་དེ་ལས་བར་དོའི་སྐབས་ལུ་སངས་རྒྱསཔ་ཨིན། ཐ་མ་ཐ་མ་འདི་གིས་ཏེ་སྐྱེ་བ་ཚར་བདུན་ལེན་ཏེ་སྦེ་སངས་རྒྱས་མི། སྐྱེ་བ་ཚར་16་ད་སྐྱེ་བ་གཉིས་གསུམ་བཞི་ལྔ་དྲུག་བདུན་ཚུན་ཚོད་ལེན་སངས་རྒྱས། ཏེ་ལ་ལུ་ཅིག་གིས་བདུན་བརྒྱད་དགུ་10་སྦེ་ཏེ་སྐྱེ་བ་16་ཚུན་ཚོད་ཀྱི་ནང་འཁོད་ནང་ལུ་ཏེ་ལེན་ཏེ་སྦེ་སངས་རྒྱས་ཚུགསཔ་ཨིན་ཟེར། ད་ག་དེམ་ཅིག་སྦེ་ཏེ་གསང་སྔགས་ཀྱི་དབང་ཞུ་བསྐྱེད་རིམ་རྫོགས་རིམ་སྒོམ་གྱི་སྦེ་འབད་ས་ཅིག་རུང་ཨ་ནི་ད་སངས་རྒྱས་གོ་འཕང་ད་དུས་ཚོད་ཨ་ནེམ་ཅིག་གི་ནང་འཁོད་ནང་སངས་རྒྱས་གོ་འཕང་མ་ཐོབ་པ་ཅིན་ད་ཨ་ནི་བླ་མ་དང་སློབ་མའི་བར་ན་ལུ་དམ་ཚིག་ལུ་སེལ་ཞུགས་ཏེ་སྦེ་དམ་ཚིག་ལུ་སྐྱོན་ཆགས་ཆགསཔ་ཨིན་ཟེར། ཨ་ནི་དམ་ཚིག་ལུ་སྐྱོན་ཆགས་མི་འདི་ཏེ་ད་ཚར་གཅིག་ཤིཝ་ཅིག་མར་དམྱལ་བ་ཡི་དྭགས་དུད་འགྲོ་ངན་སོང་གསུམ་ནང་ལུ་ཏེ་སྐྱེ་ནི་གི་ཉེན་ཁ་ཡོད་ཟེར། ཏེ་དྭགས་པོ་ལྷ་རྗེ་ཁྱོད་དེ་ལས་ལྟ་བ་ཁ་ལུ་བཀལ་ཏེ་མི་གི་མི་འདི་ཚུ་དང་ཏེ་བློ་བསྟུན་ཏེ་སྦེ་མ་འབད་ཟེར། ད་ང་བཅས་ར་སེམས་ལུ་ལྟ་བ་ག་ནི་མ་རྟོགས་ཏེ་འབད་ས་ཅིག་རུང་ཏེ་དེ་ལས་ལྟ་བ་རྟོགས་ཚར་སོང་བཟུམ་སྦེ་ཁྱོད་ང་རྫོགས་པ་ཆེན་པོ་ཨིན། ང་ཕྱག་རྒྱ་ཆེན་པོ་ཨིན། ཏེ་དེ་ལས་ཆོས་ཐམས་ཅད་སྟོང་པ་ཉིད་ཨིན་ཟེར་ཨ་ནི་སླབ་སྟེ་མི་འདི་ཚུ་བློ་མ་བསྟུན་ཟེར། འདི་ཚུ་གིས་སླབ་མི་འདི་མ་ཉན་ཟེར། ད་ང་བཅས་ར་སྒོམ་ཉམས་སུ་ལེན་པའི་སྐབས་ལུ་ཏེ་དེ་ལས་ཨ་ནི་སྒོམ་ཉམས་ལེན་འབད་མི་གི་མི་འདི་དང་སེམས་བསྟུན་ཏེ་སྦེ་བློ་བསྟུན་ཏེ་སྦེ་འབད་དགོ། ཨ་ནི་སྒོམ་ཉམས་ལེན་འབད་མི་གི་མི་འདི་གིས་སླབ་མི་འདི་ཉན་དགོ། ཨ་ནི་སྒོམ་ཉམས་ལེན་འབད་མི་འདི་ཚུ་གིས་ཏེ་ག་དེ་སྦེ་འབད་དོ་ག་ག་དེ་སྦེ་ཉམས་སུ་ལེན་དོ་ག་ཨ་ནི་བཟུམ་སྦེ་འབད་དགོ། ཏེ་ཚེ་འདིའི་རེ་བ་བསྐྱེད། ཚེ་འདིའི་གི་འདོད་པ་གི་དོན་དག་ལུ་ཏེ་ལཱ་འབད་དེ་མི་ད་ཚེ་འདི་ལུ་རེ་བ་བསྐྱེད་དེ་མི་ཏེ་མི་འདི་ཚུ་གིས་ཨིནམ་འདྲཝ་འབད་བ་ཅིན་ཏེ་ད་འཇིག་རྟེན་ཆོས་བརྒྱད་ད་རྒྱུ་ནོར་ལོངས་སྤྱོད་ཐོབ་པ་ཅིན་སེམས་དགའ་ནི། མ་ཐོབ་པ་ཅིན་མ་དགའ་ནི། རང་ལུ་གཏམ་སྙན་གྲགས་བྱུང་པ་ཅིན་དགའ་ནི། མ་བྱུང་པ་ཅིན་མ་དགའ་ནི། ཨ་ནི་བཟུམ་མའི་གི་འཇིག་རྟེན་ཆོས་བརྒྱད་ཏེ་བློ་བཅུག་ནི་གི་ཉེན་ཁ་ཡོད། འཇིག་རྟེན་ཆོས་བརྒྱད་ལུ་ད་རེ་བ་འདོད་པ་ཨ་ནི་བཟུམ་ཡོདཔ་བཟོ་ནི་གི་ཉེན་ཁ་ཡོད་ཟེར། མདོར་ན་འཇིག་རྟེན་ཆོས་བརྒྱད་སྒྲུབ་མི་ཅིག་སྦེ་ཏེ་འབད་ནི་གི་ཉེན་ཁ་ཡོད་གསུངས་མས། དེ་ལས་ད་སྤྱིར་བཏང་ད་སྟོང་པ་ཉིད་ལུ་ཤོར་ས་ཟེར་ཕར་འཛོལ་ས་ནོར་ས་ཏེ་ཁག་བཞི་དེ་ཅིག་ཡོདཔ་ཨིན་ཟེར། ད་སྟོང་པ་ཉིད་རྒྱས་འདེབས་སུ་ཤོར་བ་ལུ་སྟོང་པ་ཉིད་ཆགས་པར་ཤོར་བ་ཟེར། ད་སྟོང་པ་ཉིད་ཆགས་པར་ཤོར་བ་ཟེར་མི་འདི་ཏེ་ང་ལུ་ག་ནི་སྒོམ་ནི་མེད། ཆོས་ཐམས་ཅད་སྟོང་པ་ཉིད། ཏེ་སྟོང་པ་ཉིད་འབད་ནི་འདི་སྒོམ་དགོ་པའི་ག་ནི་མེད་ཟེར། ཏེ་ཨ་ནི་སྦེ་སླབ་མི་འདི་ད་སྟོང་པ་ཉིད་ཆགས་པར་ཤོར་བ་ཟེར་མས། ཏེ་ཨ་ནི་བཟུམ་མའི་གི་སྟོང་པ་ཉིད་ཤོར་ས་བཞི་འདི་ལུ་ཤོར་ས་འབད་བ་ཅིན་ཨ་ནི་འདི་ལམ་ལེགས་ཤོམ་ལམ་ཡང་དག་པ་མེན་ཟེར། ཏེ་ཨིན་དེ་འབད་ས་ཅིག་རུང་ཨ་ནི་སྟོང་པ་ཉིད་ཤོར་ས་བཞི་འདི་སྒོམ་པ་ཅིན་དེ་གིས་ཏེ་ང་བཅས་ར་ལས་དང་པོ་པ་བློ་གསརཔ་གི་བློ་ཡི་གི་བདེན་འཛིན་ཏེ་ཕར་མེདཔ་བཟོ་ནི་ལུ་ཏེ་ཨ་ཙི་ཅིག་ཕན་ཐོགས། ཨིན་དེ་འབད་ས་ཅིག་རུང་དེ་གི་སེམས་ཀྱི་རྩ་བ་སེམས་ཀྱི་རང་བཞིན་འདི་ཏེ་གཏན་ལ་ཕབ་མི་ཚུགས་ཟེར། ཏེ་ང་བཅས་ར་ཉམས་ལེན་འབད་བའི་སྐབས་ལུ་བདེ་བའི་གི་ཉམས་གསལ་བའི་གི་ཉམས་དེ་ལས་མི་རྟོག་པའི་གི་ཉམས་ད་ཨ་ནི་ཚུ་སྐྱེས་ཏེ་འབད་ས་ཅིག་རུང་ཏེ་དེ་ལས་ཨ་ནི་བདེ་གསལ་མི་རྟོག་པའི་གི་ཉམས་ཀྱིས་ཏེ་ད་སྲིད་པ་གསུམ་སྟེང་ལྷ་ཡི་སྲིད་པ་འོག་ཀླུ་ཡི་སྲིད་པ་བར་མའི་སྲིད་པ་ཨ་ནི་སྲིད་པ་གསུམ་ལས་ཏེ་ཡར་འདས་མི་ཚུགས་ཟེར། ཏེ་ད་ཨ་ནི་སེམས་ཀྱི་རྩ་བ་ཆོད་མ་ཚུགས་པ་ཅིན་ཏེ་བདེ་གསལ་མི་རྟོག་པའི་ཉམས་སྐྱེས་ཏེ་འབད་ས་ཅིག་རུང་དེ་གིས་འཁོར་བ་ལས་ཐར་མི་ཚུགས་པར་ཏེ་འཁོར་བ་ནང་ར་ཏེ་ལོག་འཁོར་ཏེ་སྦེ་དེ་འབདཝ་ཨིན། ད་ཨ་ནི་སྦེ་འབདཝ་ད་ལུ་ལམ་ཡང་དག་པ་ད་ལམ་ངོ་མ་སངས་རྒྱས་པའི་གི་ལམ་ཏེ་མ་ནོར་བ་མ་འཁྲུལ་བ་དེ་ག་ཅི་སྨོ་ཟེར་བ་ཅིན་ཨ་ནི་བླ་མ་མཚན་ཉིད་དང་ལྡན་པ་ཅིག་གིས་སློབ་མ་མཚན་ཉིད་དང་ལྡན་པ་སློབ་མ་སྣོད་དང་ལྡན་པ་ཅིག་ལུ་ཏེ་ངོ་སྤྲོད་གནང་སྟེ་སྦེ་ད་དེ་ཡང་ག་ཅི་གི་ངོ་སྤྲོད་ཟེར་བ་ཅིན་ ང་བཅས་ར་ཏེ་དེ་ལས་གཉུག་མའི་གི་གཤིས་ཟེར་ད་སེམས་ཀྱི་གནས་ལུགས་ཨ་ནི་ཏེ་ང་བཅས་སེམས་ཅན་ག་ར་ལུ་ཡོད། དེ་སངས་རྒྱས་ཆོས་ཀྱི་སྐུ་ཡི་གི་སྣང་བ་ཨིན། དེ་ལས་དེ་བཟུམ་མའི་གི་ང་བཅས་ར་གི་སེམས་ཀྱི་གནས་ལུགས་དེ་ཏེ་ཐབས་དང་དཔག་ཏུ་མེད་པའི་སྒོ་ལས་འབད་ཞིན་ན་ངོ་སྤྲོད་དེ་སྦེ་ད་ཨ་ནི་སྒོམ་བཅུག། དེ་ལས་སྦེ་ད་ཨ་ནི་སྒོམ་འགྱོ་བ་ཅིན་ཏེ་ལྟ་བ་ཤུགས་ལུ་རྟོགས་འགྱོ། ཉོན་མོངས་པ་འདི་ཚུ་ཡང་ཏེ་ངང་གིས་སྦེ་ཏེ་ཕར་རང་བཞིན་གྱིས་སྦེ་འབག། ཏེ་འགག་སྟེ་སྦེ་མེདཔ་འགྱོ། ཏེ་ང་བཅས་ལུ་ཡོད་པའི་གི་རྣམ་རྟོག་འདི་ཚུ་ཡང་ཏེ་རང་བཞིན་གྱིས་ཕར་རྣམ་རྟོག་གྲོལ་ཏེ་སྦེ་མེདཔ་འགྱོ། ཏེ་ཡེ་ཤེས་ཏེ་ང་བཅས་ཀྱི་སེམས་ལུ་མངོན་དུ་གྱུར་འོང་། དེ་ལས་གནས་ལུགས་ཀྱི་དོན་ཏེ་ཉམས་སུ་མྱོང་། ད་ཨ་ནི་འབདཝ་ད་ལུ་ཨ་ནི་ཁ་ལས་སླབ་མི་བཏུབ། ཏེ་ཁ་ལས་སླབ་སྟེ་འབད་ས་ཅིག་རུང་ཕར་ཕྱོགས་ཙམ་ཅིག་མཚོན་ཚུགས་པ་མ་གཏོགས་གཅིག་པོ་ལུ་དེ་གི་དོན་དག་འདི་ཡོངས་སུ་རྫོགས་པ་ཕར་སླབ་མི་ཚུགས། དཔེ་བཞག་པ་ཅིན་ང་བཅས་ར་མི་རྩ་གི་ཨ་ལུ་ཆུང་ཀུ་འདྲཝ་ཅིག་གིས་ཏེ་ཁ་ནང་ལུ་གུ་རམ་ཟཝ་འདྲཝ་འབད་བ་ཅིན་ཨ་ལུ་ཆུང་ཀུ་གིས་ཁ་ནང་ལུ་གུ་རམ་ཟཝ། མི་རྩ་གི་གིས་ཏེ་གཉིད་ལམ་མཐོངམ་འདྲཝ་འབད་བ་ཅིན་ཏེ་ཨ་ནི་ཏེ་ཕར་ཨ་ལུ་འདི་གིས་མི་རྩ་གི་འདི་གིས་ཏེ་གུ་རམ་གྱི་རོ་འདི་ཁོ་གིས་མྱོང་སྟེ་འབད་ས་ཅིག་རུང་ཕར་ཁ་ལས་ཏེ་སླབ་མ་ཤེས་པར་ཏེ་ཨ་ནི་བཟུམ་སྦེ་ཨིན་ཟེར། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་སེམས་ཀྱི་གནས་ལུགས་འདི་ང་བཅས་སེམས་ཅན་ག་ར་ལུ་ཡོད། ཡོད་དེ་འབད་ས་ཅིག་རུང་ཏེ་ང་བཅས་ཀྱིས་ངོ་ཤེས་མ་ཚུགས་པར་སྦེ་ལུས་ཏེ་སྦེ་ཨིན་ཟེར། དེ་འབདཝ་ལས་བརྟེན་ཏེ་སྦེ་ཏེ་བརྒྱུད་པ་དང་ལྡན་པའི་གི་བླ་མ་མཚན་ཉིད་དང་ལྡན་པ་ཏེ་བསྟེན་དགོཔ་འདི་གནམ་མེད་ས་མེད་ཁག་ཆེ་ཟེར། ང་བཅས་ར་གི་སེམས་ཀྱི་གནས་ལུགས་གཉུག་མའི་ཤེས་པ་ཟེར་སླབ་ཨིན། ཐ་མལ་གྱི་ཤེས་པ་ཟེར་སླབ་ཨིན། ཨ་ནི་འདི་ཏེ་ད་དཔེ་ག་ཅི་གིས་མཚོན་མི་ཚུགས། ཨ་ནི་སེམས་ཀྱི་གནས་ལུགས་འདི་ཕར་གོ་བརྡ་སྤྲོད་ནི་གི་དོན་དག་ལུ་དཔེ་ག་ཅི་གིས་མཚོན་མི་ཚུགས། དེ་ལས་ཁ་ལས་ཏེ་བརྗོད་པ་ག་ཅི་གིས་ཏེ་ཁོ་ཕར་བརྗོད་མི་ཚུགས། ཐ་སྙད་མིང་བརྡ་ག་ཅི་གིས་ཁོ་ཕར་ཏེ་ངོ་སྤྲོད་འབད་མི་ཚུགས། ད་ཨ་ནི་འབདཝ་ད་ལུ་སེམས་ཀྱི་གནས་ལུགས་གཉུག་མའི་ཤེས་པ་འདི་ཏེ་རྟོགས་དགོ་པ་ཅིན་ད་འབད་ནི་བྱ་ནི་བྱ་བྱེད་མ་མང་། ཏེ་རང་གི་སེམས་མ་བཅོས་པའི་གི་ཐོག་ལུ་ཏེ་ཕར་བློ་ལྷོད་ལྷོད་དེ་སྦེ་ཏེ་བཞག་དགོ་ཟེར། ད་ཨ་ནི་སྦེ་གསུངས་ཏེ་སྦེ་རྗེ་བཙུན་རིན་པོ་ཆེ་གིས་ཆོས་རྗེ་དྭགས་པོ་རིན་པོ་ཆེ་ལུ་ད་མགུར་མ་འདི་དེ་སྦེ་གསུངས་གནང་ཡི་ཟེར་ཨིན་པས། ལྟ་བ་ཡིན་པ་ཉིད་ཀྱིས་རང་གི་སེམས་ལ། ལྟ་བ་རང་གི་སེམས་ལ་གཞན་དུ་བཙལ་བ་ན། གྱད་ཀྱི་ནོར་འཚོལ་འདྲ་བ་ཨང་རྒས་སྟོན་པ་བ། སྒོམ་པ་ཡིན་པ་ཉིད་ཀྱིས་བྱིན་གྱིས་སྐྱོན་མ་ཟིན། སྒོམ་པ་བྱིན་གྱིས་ཐུགས་མོ་སྐྱོན་ཟིན་ན། ཉིན་པར་མར་མེ་འདེབས་པ་འདྲ་བ་ཨང་རྒས་སྟོན་པ་བ། སྤྱོད་པ་ཡིན་པར་ཉིད་ཀྱིས་བླང་དོར་རིག་མ་བྱས། སྤྱོད་པ་བླང་དོར་རེ་དོགས་རིག་བྱས་ན། སྦྲང་མ་རྒྱ་མཆོད་འདྲ་བ་ཨང་རྒས་སྟོན་པ་བ། དམ་ཚིག་ཡིན་པར་ངེས་ཀྱི་ལྟ་ཡི་གདན་ལ་ཞོག། ལུང་མེད་དམ་ཚིག་ལོང་ནས་རྩི་ལོང་བ་ན། ཆུ་འགོ་གྱེན་ལ་ལོག་པ་འདྲ་བ་ཨང་རྒས་སྟོན་པ་བ། འབྲས་བུ་ཡིན་པ་ཉིད་ཀྱིས་རང་གི་སེམས་ལ། ཐོག་མེད་འབྲས་བུ་གཞི་ནས་ཐོབ་པའི་རྩི་ལོང་བ་ན། སྦལ་པ་རྣམ་ཆོས་འདྲ་བ་ཨང་རྒས་སྟོན་པ་བ། བླ་མ་ཡིན་པ་ཉིད་ཀྱིས་རང་གི་སེམས་ལ། སེམས་ལས་གཞན་པའི་བླ་མ་ལོགས་སུ་བཙལ་བ་ན། དེ་ཡི་རང་སེམས་སྤངས་པ་འདྲ་བ་ཨང་རྒས་སྟོན་པ་བ། དེས་ན་ནང་གསེས་འཁོར་འདས་ཐམས་ཅད་རང་གི་སེམས་སུ་འདུས་ནས་འདྲ་བ་ཨང་རྒས་སྟོན་པ་བ་ཟེར། དོ་རུང་ནུབ་གཅིག་པའི་སྐབས་ལུ་ཏེ་ཆོས་རྗེ་དྭགས་པོ་རིན་པོ་ཆེ་གིས་དེ་སྦེ་ཐུགས་བཞེད་གནང་ནུག། ད་བླ་མ་རིན་པོ་ཆེ་རྗེ་བཙུན་མི་ལ་རས་པ་དེ་བཟུམ་ཅིག་དང་མཇལ་ཏེ་སྦེ་ཏེ་འབད་བའི་སྐབས་ལུ་ད་ཕྱག་ཕྱི་ཡུན་རིངམོ་སྦེ་སྡོད་དེ་སྦེ་ད་གདམས་ངག་འདི་ཚུ་ག་ར་ཡོངས་སུ་རྫོགས་པ་ཞུ། གདམས་ངག་འདི་ཚུ་ག་ར་ཏེ་སྒྲོ་འདོགས་ཆོདཔ་ཅིག་འབད་ཞིན་ན་ཏེ་ངེས་པར་དུ་ཏེ་སྒྲུབ་པ་ཉམས་ལེན་འབད་དེ་སྦེ་སྒྲུབ་པ་ཉམས་ལེན་འདི་མཐར་ཕྱིནམ་ཅིག་ཏེ་ཨིན་ཅི་མིན་ཅི་འབད་དགོ་པས། ད་དེ་འབདཝ་ད་ལུ་ད་རིས་ངེ་གི་རྒྱགས་སྐལ་འདི་ཨ་ཙི་ཅིག་ཉུང་སུ་ཅིག་ཡར་སོ་ནུག། ཏེ་དེ་འབད་ནི་འདི་གིས་ད་གཡུས་འདི་ནང་ལུ་མི་ཏེ་གནམ་མེད་ས་མེད་གཅེས་གཅེས་མི་གཅེས་གཅེས་ཕངས་ཕངས་འདྲཝ་ནཝ་འདྲཝ་འབད་བ་ཅིན་ད་ང་གིས་ཨ་ནི་བཅོ་ཁ་རྐྱབ་སྟེ་སྦེ་དེ་གི་ནདཔ་ཏེ་བཅོ་སྟེ་སྦེ་འབད་བའི་གི་ཏེ་ཡོན་གླ་རེ་ཏེ་བྱིན་འདྲཝ་འབད་བ་ཅིན་ཨ་ནི་ལེན་ཏེ་སྦེ་དེ་གིས་ཏེ་ང་སྒྲུབ་པ་ཉམས་ལེན་འབད་བའི་སྐབས་ལུ་འཚོ་བ་དཀའ་བ་མེད་པར་སྦེ་ཏེ་སྡོད་དགོ་པས་ཟེར་ཏེ་ཐུགས་བཞེད་ཨ་ནི་སྦེ་གནང་ནུག་ཨིན་པས། ཤེས་བྱའི་མཁའ་ལ་མཁྱེན་རབ་དཀྱིལ་འཁོར་རྒྱས། མཛད་པའི་འོད་སྟོང་གདུལ་བྱའི་གླིང་ལ་ཕོག། རྒྱལ་བའི་བསྟན་པ་ཀུན་ཏུ་གསལ་མཛད་པའི། བཀའ་བརྒྱུད་རིན་པོ་ཆེ་ལ་ཕྱག་བགྱིའོ། ད་ཆོས་རྗེ་དྭགས་པོ་ལྷ་རྗེ་གི་རྣམ་ཐར་ཁ་ཙ་ཁ་ཉིནམ་གི་འཕྲོ་མཐུད་དེ་ཞུ་ནི་ཨིན། ད་ཆོས་རྗེ་དྭགས་པོ་ལྷ་རྗེ་གི་རྣམ་ཐར་ནང་ལས་ཏེ་ད་ཆོས་རྗེ་དྭགས་པོ་རིན་པོ་ཆེ་རྣལ་འབྱོར་གྱི་དབང་ཕྱུག་རྗེ་བཙུན་མི་ལ་རས་པའི་སྐུ་མདུན་ལུ་བཅར་ཏེ་སྦེ་ད་རྣལ་འབྱོར་གྱི་དབང་ཕྱུག་རྗེ་བཙུན་མི་ལ་རས་པ་གིས་གཏུམ་མོ་གི་གདམས་ངག་གནང་སྦེ་ད་གཏུམ་མོ་གི་གདམས་ངག་འདི་སྒོམ་པའི་གི་སྐབས་ལུ་ཉམས་སྣང་ཏེ་འདྲ་མི་འདྲ་འདི་ཚུ་བྱུངམ་ད་ལུ་ད་ཨ་ནི་ཉམས་སྣང་འདི་ཚུ་རེ་རེ་བཞིན་དུ་བླ་མ་རྗེ་བཙུན་རིན་པོ་ཆེ་ལུ་ཞུ་བའི་སྐབས་ལུ་བླ་མ་རྗེ་བཙུན་རིན་པོ་ཆེ་གིས་ཨ་ནི་ཉམས་སྣང་འདི་ཚུ་གི་ངོ་སྤྲོད་དང་དེ་ལས་དེ་ལུ་ག་དེ་སྦེ་འབད་དགོ་ག་འདི་ཚུ་གི་ཞལ་གདམས་ཏེ་གདམས་ངག་འདི་ཚུ་གནང་བའི་གི་སྐོར་ལས་ཏེ་ཞུ་བའི་སྒང་ལུ་ཡོད། ད་ད་རིས་ཀྱི་ནང་ལུ་དེ་ལས་ད་ཆོས་རྗེ་དྭགས་པོ་རིན་པོ་ཆེ་གི་ལུས་ལུ་ ཏེ་དགའ་བ་དང་བདེ་བ་གིས་གང་སྟེ་སྦེ་ང་བཅས་ར་མི་ཡི་གི་བཞེས་སྒོ་རགས་པ། ཏེ་ང་བཅས་ར་གིས་ཟ་དོ་བཟུམ་གྱི་བཞེས་སྒོ་ཨ་ནི་བཟུམ་ཏེ་མང་པོ་ཐལ་སོ་ཡི་ཟེར་ཨིན་པས། དེ་ཁར་ལུ་རྒྱུད་ལུ་ཉམས་རྟོགས་སྐྱེས་སྒང་ལས་ད་ཏིང་ངེ་འཛིན་གྱི་ཟས་བཞེས་ཏེ་སྦེ་ང་བཅས་ར་སྤྱིར་བཏང་གི་བཞེས་སྒོ་དེ་ཟ་མ་འགྱོ་ཡི་ཨིན་པས། ད་རུང་ཏེ་སྒོམ་ཉམས་ལེན་གནང་སྟེ་སྦེ་བཞུགས་པའི་གི་ཉིནམ་ཅིག་ལུ་ནམ་མཁའ་ལུ་ཉིམ་དང་ཟླཝ་གཉིས་གཟའ་གིས་ཟ་སྟེ་སྦེ་སྡོད་ས་གཟིགས་ཅི་ཟེར་ཨིན་པས། ཏེ་ཡུདཔ་ཅིག་ཁ་ལས་ཨ་ནི་གཟའ་འདི་ད་ང་བཅས་ར་རྟ་ཡི་གི་མཇུག་མ་བཟུམ་སྦེ་ཕྱ་སི་སི་སྦེ་འགྱོ་ས་ཏེ་དེ་སྦེ་མཐོང་ཅི་ཟེར་ཨིན་པས། ད་འདི་ག་ཅི་ཨིན་ན་ཟེར་ཁོ་རའི་གི་རྩ་བའི་བླ་མ་རྗེ་བཙུན་མི་ལ་ལུ་ཞུཝ་ད་ལུ་ད་རྗེ་བཙུན་རིན་པོ་ཆེ་གིས་ཨ་ནི་ནམ་མཁའ་ལུ་ཏེ་ཉི་ཟླ་གཉིས་གཟའ་ཡིས་ཟིན་སྡོད་པའི་གི་གཟིགས་སྣང་ཤར་མི་འདི་ད་དྭགས་པོ་རིན་པོ་ཆེ་ཁྱོད་རའི་གི་རྩ་དབུ་མ་ཟེར་བའི་རྡོ་རྗེ་རྩ་དབུ་མ་དེ་ལས་རྩ་རོ་རྐྱང་ཟེར་བའི་ཨ་ནི་རྩ་དབུ་མ་ནང་ལུ་ཏེ་ད་རོ་རྐྱང་གཉིས་ཀྱི་རླུང་ལས་ཀྱི་རླུང་དེ་ཨ་ནི་དབུ་མ་ནང་ཚུད་དེ་སྦེ་ཏེ་ཡེ་ཤེས་ཀྱི་རླུང་སྦེ་ཏེ་འགྱོཝ་ཨིན་པས། ཏེ་སྐྱོན་དང་ཡོན་ཏན་ག་ནི་ཡང་མེད་ཟེར་ཏེ་དེ་སྦེ་གསུངས་གནང་ཡི་ཟེར། དེ་གིས་མ་ཚད་ཏེ་ད་རྗེ་བཙུན་རིན་པོ་ཆེ་གིས་ཆོས་རྗེ་དྭགས་པོ་རིན་པོ་ཆེ་ལུ་ད་ཁྱོད་ཕོ་རྒོད་པ་ཨིན་པས། ཕོ་རྒོད་རབ་ཏུ་འདུག། ད་མི་གནམ་མེད་ས་མེད་ཏེ་འཇོན་ཐང་ཅན་སྐལ་བ་ཅན་ཨིན་པས་ཟེར་ཨ་ནི་སྦེ་གསུངས་གནང་ཡི་ཟེར་མས། དེ་ལས་དོ་རུང་རྗེ་བཙུན་རིན་པོ་ཆེ་གིས་དྭགས་པོ་རིན་པོ་ཆེ་ལུ་ད་ནི་ད་ནི་ཟེར་མི་གི་ཚིག་ཚར་གསུམ་གསུངས་གནང་ཡི་ཟེར་མས། ད་དེའི་སྐབས་ལས་ཏེ་ད་དྭགས་པོ་རིན་པོ་ཆེ་གི་སེམས་ཀྱི་རང་ངོ་མཐོང་རིང་སྟེ་སྦེ་ད་ཆོས་འདི་གི་དོན་རྟོགས་རིང་སྟེ་སྦེ་ད་ཆོས་འདི་གི་དོན་ད་རྟོགས་ས་ས་སྦེ་ལྷོད་དེ་སྡོད་མི་དེ་འབད་ནི་དེ་གིས་ད་རྗེ་བཙུན་རིན་པོ་ཆེ་གིས་ད་ལྟོ་ར་ཁྱོད་ཀྱིས་ཆོས་འདི་གི་དོན་རྟོགས་ནི་མས་ཟེར་ཏེ་གསུངས་པའི་གི་བརྡ་མཚོན་བཟུམ་ཅིག་སྦེ་ཕར་དེ་སྦེ་གསལ་ཏོག་ཏོ་སྦེ་མ་གསུངས་ཏེ་འབད་ས་ཅིག་རུང་ད་ད་ནི་ད་ནི་ཟེར་མི་ཚར་གསུམ་གསུངས་གནང་ཡི་ཟེར་མས། དེ་ལས་དྭགས་པོ་རིན་པོ་ཆེ་གིས་ད་ནི་རྗེ་བཙུན་རིན་པོ་ཆེ་གིས་གནང་མི་གི་གཏུམ་མོ་གི་ཉམས་ལེན་འདི་ད་ནཱ་རོ་ཆོས་དྲུག་ཟེར་བ་ཨ་ནཱ་ལུ་གཏུམ་མོ་ཟེར་ཨ་ནི་གི་ཉམས་ལེན་འདི་ཏེ་མཛད་དེ་སྦེ་འབདཝ་ད་ལུ་ཟླཝ་གཅིག་ནང་ལུ་ཡི་དམ་དགྱེས་པ་རྡོ་རྗེ་ཏེ་དམརཔོ་སྦེ་ཨ་ནི་ཡི་དམ་རྡོ་རྗེ་དཀྱིལ་འཁོར་དམརཔོ་སྦེ་ཨ་ནི་སྦེ་མཐོང་ཡི་ཟེར་མས། ཏེ་དེ་ལས་དེའི་སྐབས་ལུ་དྭགས་པོ་རིན་པོ་ཆེ་གིས་བླ་མ་གིས་ཧེ་མ་ད་ནི་ད་ནི་ཟེར་ཚར་གསུམ་གསུངས་མི་འདི་སེམས་ཁ་ལུ་དྲན་ཏེ་སྦེ་ད་བླ་མ་གིས་ད་ནི་ད་ནི་ཟེར་གསུངས་མི་འདི་ཨ་ནི་ཡི་དམ་དགྱེས་པ་རྡོ་རྗེ་གི་དཀྱིལ་འཁོར་འདི་ལུ་ཏེ་སླབ་འདྲས་ཟེར་མནོ་སྟེ་སྦེ་ད་རྗེ་བཙུན་རིན་པོ་ཆེ་ལུ་ཞུ་ཡི་ཟེར་མས། ད་ཨ་ནི་ཞུ་བའི་སྐབས་ལུ་རྗེ་བཙུན་རིན་པོ་ཆེ་གིས་ད་དྭགས་པོ་ལྷ་རྗེ་ཁྱོད་ཀྱི་སྙིང་ཁ་ལུ་སྙིང་ཁ་ཟེར་ན་སེམས་དོན་ཧིང་ནང་ལུ་ད་ཆོས་ཀྱི་འཁོར་ལོ་སྙིང་ཁ་ཆོས་ཀྱི་འཁོར་ལོ་ཟེར་བའི་སྙིང་ཁ་གི་འཁོར་ལོ་འདི་ལུ་ཆོས་ཀྱི་འཁོར་ལོ་ཟེར་སླབ་པས། ཨ་ནི་ལུ་ཏེ་ཁྱོད་ར་གི་ཨའི་ལས་ཐོབ་པའི་གི་རཀྟ་ཟེར་ཏེ་ཁྲག་ཨ་ནི་འདི་བརྟན་ཏོག་ཏོ་སྦེ་འགྱོཝ་ཨིན་པས། ཏེ་སྐྱོན་དང་ཡོན་ཏན་ག་ནི་ཡང་མེད་ཟེར། དོ་རུང་བརྩོན་འགྲུས་བསྐྱེད་དེ་སྦེ་སྒོམ་ཟེར་དེ་སྦེ་བཀའ་གནང་ཡི་ཟེར་མས། དོ་རུང་དྭགས་པོ་རིན་པོ་ཆེ་གིས་གཏུམ་མོ་གི་ཉམས་ལེན་འདི་བརྩོན་འགྲུས་བསྐྱེད་དེ་སྦེ་སྒོམ་ད་ལུ་ཉིནམ་གཅིག་ནང་ལུ་བདེ་མཆོག་ལཱུ་ཧི་པའི་གི་ལུགས་ཀྱི་ཏེ་དེ་ལས་ཀེང་རུས་ཀྱི་དཀྱིལ་འཁོར་མཐོང་ཅི་ཟེར་མས། ལཱུ་ཧི་པ་ཟེར་མི་འདི་རྒྱ་གར་གྱི་གྲུབ་ཆེན་ཅིག་ཨིན། ཨ་ནི་རྒྱ་གར་གྱི་གྲུབ་ཆེན་ལཱུ་ཧི་པ་ལས་བརྒྱུད་པའི་གི་ཏེ་དེ་ལས་ཡི་དམ་བདེ་མཆོག་གི་ཏེ་དཀྱིལ་འཁོར་མཇལ་ཡི་ཟེར་མས། ཏེ་དེ་ག་ཅི་ཨིན་ན་ཟེར་བླ་མ་ལུ་ཞུཝ་ད་ལུ་བླ་མ་གིས་ད་དྭགས་པོ་ལྷ་རྗེ་ཁྱོད་ཀྱི་ཏེ་ལྟེ་བ་ཟེར་ཕོཝ་ནང་ལུ་ལྟེ་བ་སྤྲུལ་པའི་འཁོར་ལོ་ཟེར་སླབ་པའི་ལྟེ་བའི་གི་འཁོར་ལོ་འདི་ལུ་ཨ་ནི་ནང་ལུ་ཐིག་ལེ་གིས་གང་བ་ཨིན་པས། ཏེ་སྐྱོན་དང་ཡོན་ཏན་ག་ནི་ཡང་མེད། ཁྱོད་ར་ཏེ་དེ་ལས་བརྩོན་འགྲུས་བསྐྱེད་དེ་སྦེ་སྒོམ་ཟེར་དེ་སྦེ་བཀའ་གནང་ཡི་ཟེར་མས། དེ་ལས་ད་དྭགས་པོ་རིན་པོ་ཆེ་གིས་བརྩོན་འགྲུས་བསྐྱེད་དེ་སྦེ་སྒོམ་ད་ལུ་ཞག་14་འགྱོ་བའི་གི་ད་ཕྱི་རུ་ནུབ་མོ་ཅིག་ལུ་ཏེ་དྭགས་པོ་རིན་པོ་ཆེ་ཁོ་རའི་གི་སྐུ་གཟུགས་འདི་སྦོམ་ཆུང་ནམ་མཁའི་ཁམས་ཁྱབ་ཚུགསཔ་སྦེ་ཏེ་དེ་སྦེ་ཨིན་པས་ཟེར་མས། དེ་ལས་ཁོ་རའི་གི་སྐུ་གཟུགས་སྦོམ་ཆུང་ནམ་མཁའི་ཁམས་ཁྱབ་པ་དེ་ལུ་ཏེ་ཡར་སྤྱི་གཙུག་ལས་མར་རྐང་པའི་གི་རྐང་མཐིལ་ཚུན་ཚོད་ལུ་འགྲོ་བ་རིགས་དྲུག་གི་སེམས་ཅན་ག་ར་ཏེ་མ་ཚང་ཚང་སྦེ་ཏེ་འདུག་ཟེར་མས། ད་དྭགས་པོ་རིན་པོ་ཆེ་གི་གཟིགས་སྣང་ལུ་ཨ་ནི་སྦེ་གཟིགས་ཟེར་མས། དེ་ལས་ཨ་ནི་འགྲོ་བ་རིགས་དྲུག་གི་སེམས་ཅན་མང་ཆེ་ཤོས་ཏེ་ཨོམ་རྐྱངམ་ཅིག་འཐུང་སྡོདཔ་ཨིན་པས་ཟེར་མས། ད་ཨ་ནི་འགྲོ་བ་རིགས་དྲུག་གི་སེམས་ཅན་ལ་ལུ་ཅིག་གིས་ཏེ་སེང་གེ་དཀརམོ་ལས་འགྱོ་ཞིནམ་ཨོམ་ཨིན་ཟེར་འཐུངམ་ཨིན་པས་ཟེར། དེ་ལས་ད་འུར་ཏིང་གི་སྒྲ་ལྟ་བུ་ཟེར་ང་བཅས་ར་དེ་ལས་ཨ་ནི་དྲིལ་བུ་འདྲཝ་ཨ་ནི་བཟུམ་མའི་གི་ཏེ་སྒྲ་ཅིག་ཏེ་ག་ཏེ་ལས་རྐྱབ་མ་ཤེས་པར་དེ་བཟུམ་མའི་གི་སྒྲ་ཅིག་དུས་རྒྱུན་དུ་ད་ཨ་ནི་སྒྲ་དེ་གིས་ལྷང་ལྷང་སྦེ་ཏེ་བསྒྲགས་ཏེ་སྦེ་ཨ་ནི་སྦེ་རྒྱུན་དུ་ཨ་ནི་སྦེ་སྒྲ་དེ་གིས་ཏེ་འོང་སྡོདཔ་ཨིན་པས་ཟེར་མས། དེ་ལས་ད་ དྲོ་པ་ཚུན་ཚོད་ར་ཏེ་ཨ་ནི་སྦེ་གཟིགས་སྣང་བྱུང་བྱུངམ་ཨིན་པས། ད་ནམ་ལངས་ཚརཝ་ཅིག་ད་དྭགས་པོ་རིན་པོ་ཆེ་གཏུམ་མོ་སྒོམ་བཞུགས་བཞུགསཔ་ཨིན་པས། ཨ་ནི་ང་བཅས་ཐུན་སྒོམ་ད་ལུ་སྒོམ་ཐག་ཟེར་ཏེ་ནཱ་སྐུ་གཟུགས་ཀྱི་ནང་ལས་ཕར་ཏེ་ཨ་ནི་སྒོམ་ཉམས་ལེན་འབདཝ་ད་གི་ཐགཔ་ཅིག་ཏེ་བཅིངས་ཡོད་པས། ཨ་ནི་སྒོམ་ཐག་འདི་ཕར་འཁྱུད་དེ་སྦེ་ཏེ་འབདཝ་ད་ལུ་ཨ་ནི་ད་གཟིགས་སྣང་དྭགས་པོ་རིན་པོ་ཆེ་ཁོ་རའི་གི་སྐུ་གཟུགས་ནམ་མཁའི་ཁམས་ཁྱབ་སྦེ་གཟིགས་པའི་མི་འདི་ཚུ་ག་ར་ཡལ་ཡར་སོ་ཡི་ཟེར་ཨིན་པས། དེ་ལས་ད་ཨ་ནི་གི་ལོ་རྒྱུས་བླམ་ལུ་ཞུཝ་ད་ལུ་ཏེ་ད་ལུས་ཀྱི་རྩ་སྟོང་ཕྲག་སྦེ་ཡོད་པའི་ང་བཅས་གཟུགས་ལུ། ཨ་ནི་ལུས་ལུ་ཡོད་པའི་གི་རྩ་སྟོང་ཕྲག་བསམ་གྱིས་མི་ཁྱབ་པ་སྦེ་ཡོད་པའི་གི་ནང་ཁོ་ན་ལུ་ལས་ཀྱི་རླུང་གི་ཐིག་ལེ་ཏེ་འཁྲིལ་ཏེ་སྦེ་དེ་ལས་ཨ་ནི་རླུང་འདི་ཡེ་ཤེས་ཀྱི་རླུང་སྦེ་འགྱོ་འགྱོཝ་ཨིན་པས། ད་ལས་རླུང་འདི་ཕར་ཉམས་འགྱོ། རླུང་འདི་ཡེ་ཤེས་ཀྱི་རླུང་སྦེ་འགྱོ་སྦེ་ཨ་ནི་སྦེ་འབདཝ་ཨིན་པས་ཟེར་གསུངས་ཡི་ཟེར་མས། ཨ་ནི་སྦེ་གསུངས་ཞིནམ་ལས་ད་གཏུམ་མོ་ལུ་མཆོག་གི་གཏུམ་མོ་ཟེར་བའི་དེ་སྒོམ་ཉམས་ལེན་འབད་ནི་གི་རིམ་པ་ཨིན། ཨ་ནི་མཆོག་གི་གཏུམ་མོ་གནང་སྟེ་སྦེ་ཏེ་སྒོམ་བཅུག་ཅི་ཟེར་མས། ཨ་ནི་དྭགས་པོ་རིན་པོ་ཆེ་གིས་མཆོག་གི་གཏུམ་མོ་ཞུ་ཞིནམ་ལས་སྒོམ་ད་ད་ཉིནམ་གཅིག་འབདཝ་ད་ལུ་ཏེ་གུང་ཐང་ཟེར་ད་རྗེ་བཙུན་རིན་པོ་ཆེ་བཞུགས་ས་གི་ལུང་པ་འདི་ལུ་གུང་ཐང་ཟེར་སླབ་ཨིན། ཨ་ནི་གུང་ཐང་གི་རྗེ་བཙུན་རིན་པོ་ཆེ་གི་འཁྲུངས་ཡུལ་འདི་ལུ་གུང་ཐང་ཟེར་སླབ་ཨིན། ཨ་ནི་གི་ལུངམ་ག་ར་དུ་པ་གིས་ལྟེམ་ལྟེ་སྦེ་གང་སྟེ་སྦེ་ཨ་ནི་ཚུ་ག་ར་ཏེ་དྭགས་པོ་རིན་པོ་ཆེ་སྒོམ་ཉམས་ལེན་གནང་ཡི་གི་སྐབས་ཀྱི་གཟིགས་སྣང་ཨིན་པས། ཏེ་དེ་ལས་གནག་དུང་དུ་སྦེ་ལམ་ར་མིག་གིས་མ་མཐོང་པར་ཡར་སོ་ཡི་ཟེར་མས། ཏེ་ལམ་ར་མིག་གིས་མ་མཐོང་པར་ཨ་ནི་ང་བཅས་ར་མི་མིག་ཏོ་ཞརཝ་ཏེ་འགྱོ་དོ་བཟུམ་སྦེ་ཨ་ནི་སྦེ་ལག་པ་གིས་ལག་རུབ་རྐྱབ་ཅི་རྐྱབ་ཅི་རྐྱབ་ཅི་སྦེ་ཨ་ནི་སྦེ་འགྱོ་ཞིནམ་ལས་བླམ་རྗེ་བཙུན་རིན་པོ་ཆེའི་སྐུ་མདུན་ལུ་ཏེ་བྱོན་ཡི་ཟེར་ཨིན་པས་དྭགས་པོ་རིན་པོ་ཆེ། ཏེ་ཨ་ནི་རྗེ་བཙུན་རིན་པོ་ཆེའི་སྐུ་མདུན་ལུ་ལྷོདཔ་ད་ལུ་རྗེ་བཙུན་རིན་པོ་ཆེ་གིས་དྭགས་པོ་རིན་པོ་ཆེ་ལུ་དེ་ལུ་སྐྱོན་ག་ནི་ཡང་མེད། དེ་འོ་དེ་ཁྱོད་ར་ཨ་ནཱ་སྡོད་དེ་སྦེ་སྒོམ་ཟེར་གསུངས་ཏེ་སྦེ་ད་ཨ་ནི་ང་བཅས་སྒོམ་ཉམས་ལེན་འབད་བའི་སྐབས་ལུ་ཏེ་ཕར་བགེགས་བར་ཆད་ཨ་ནི་ཕར་སེལ་ནི་གི་ཏེ་གདམས་ངག་ཅིག་གནང་སྟེ་སྦེ་ཏེ་སྒོམ་ད་ལུ་ད་ཧེ་མ་གནག་དུང་དུ་སྦེ་སྡོད་མི་འདི་ད་ནམ་ལངས་ལོ་བཟུམ་སྦེ་ད་སྐྱ་སིང་སི་སྦེ་ཏེ་ག་ར་མཐོང་སྦེ་ཨ་ནི་སྦེ་ཧིང་སངས་ས་སྦེ་ཡར་སོ་ཡི་ཟེར་ཨིན་པས། དོ་རུང་ནུབ་གཅིག་འབདཝ་ད་ལུ་ཏེ་དྭགས་པོ་རིན་པོ་ཆེ་ཁོ་རའི་གི་སྐུ་གཟུགས་འདི་ཤ་རྩ་ལས་མེད་པའི་གི་ཀེང་རུས་རུ་ཏོ་སྦེ་ཨ་ནི་རུ་ཏོ་ཁ་ལུ་རྩ་ལས་ཤ་ཡོདཔ་སྦེ་ཨ་ནི་སྦེ་གཟིགས་ཅི་ཟེར་ཨིན་པས། ད་ཁོ་རའི་གཟིགས་སྣང་ལུ་ཨ་ནི་ག་ཅི་ཨིན་ན་ཁོ་ཨ་ནི་སྦེ་གཟིགས་ཅི་ཟེར་བླམ་ལུ་ཞུཝ་ད་ལུ་ཏེ་བླམ་རྗེ་བཙུན་རིན་པོ་ཆེ་གིས་ཁྱོད་ཨ་ནི་ད་རླུང་གི་ཉམས་ལེན་འབདཝ་ད་རླུང་འདི་ཨ་ཙི་ཅིག་ཕར་རྩུབ་སྟེ་སྦེ་བཏང་དོ་ཨིན་པས་ཟེར། རླུང་ལུ་འཇམ་རླུང་རྩུབ་རླུང་ཟེར་ཡོདཔ་ད་ཏེ་རླུང་ཕར་སྒྲིག་བཏང་བཏངམ་མེན་པར་རླུང་ཨ་ཙི་ཤུགས་སྦེ་རྩུབ་རླུང་སྦེ་འགྱོ་འགྱོཝ་ཨིན་པས། ཏེ་རླུང་ཨ་ཙི་ཅིག་ཕར་འཇམ་ཏོག་ཏོ་སྦེ་བཏང་དགོ་པས་ཟེར་ཨ་ནི་སྦེ་གསུངས་ཡི་ཟེར་མས། དེ་ལས་ཕྱི་རུ་ནུབ་མོ་ནམ་སོ་ཅིག་ལས་ཏེ་ཡི་དམ་རྡོ་རྗེ་ཕག་མོ་བཟུམ་གྱི་ལྷ་སྒོམ་སྔགས་བགྱང་། དེ་ལས་ནུབ་མོ་ནུབ་ཕྱེད་ལུ་ཏེ་བླ་མའི་རྣལ་འབྱོར་སྒོམ་སྟེ་སྦེ་ཏེ་བླ་མ་ལུ་གསོལཝ་རྩེ་གཅིག་ཏུ་བཏབ་སྟེ་སྦེ་དེ་སྦེ་མཛད་ཅི་ཟེར་མས། དེ་ལས་དྲོ་པ་ད་ཐོ་རངས་ཟེར་བ་ཅིན་དྲོ་པ་ཆུ་ཚོད་2 3 ལས་མར་ཨ་ནི་སྐབས་ལུ་ཏེ་སྲོག་རྩོལ་གྱི་རླུང་གི་ཉམས་ལེན་མཛད་ཅི་ཟེར་མས། དེ་ལས་ད་དྲོ་པ་ལྕགས་རི་ཐ་མ་ད་ལྕགས་རི་དང་པོ་ཤར་གཉིས་པ་ཤར་གསུམ་པ་ཤར་ཟེར་ཤར་ནི་ད་ཨ་ནི་ལྕགས་རི་ཐ་མ་ཤར་ནི་དེ་ང་བཅས་ཆུ་ཚོད་3 ག་ཅི་ལོ་4 5 གི་མཚམས་ལས་འབདཝ་ཨིན་པས། ཨ་ནཱ་ལྕགས་རི་ཐ་མ་ཤར་བའི་སྐབས་ལུ་གཉིད་ཆུང་ཀུ་ཅིག་ཏེ་ཐལ་སོ་ནུག་ཟེར་མས་དྭགས་པོ་རིན་པོ་ཆེ། ད་ཨ་ནི་གཉིད་ཆུང་ཀུ་ཅིག་ཐལ་བའི་སྐབས་ལུ་ཧེ་མ་ལུ་རྩ་ལས་ཏེ་ཨ་ནི་འདྲིས་ཆགས་བག་ཆགས་མེད་པའི་གི་རྨི་ལམ་ད་རྟགས་མཚན་ཏེ་24འབད་མི་ཅིག་བྱུང་ཡི་ཟེར་མས། དེ་ལས་ཨ་ནི་རྨི་ལམ་མ་འདྲཝ་ད་རྟགས་མཚན་24བྱུངམ་ད་ལུ་ཏེ་དེ་ལས་དྲོ་པ་དྭགས་པོ་རིན་པོ་ཆེ་གཉིད་སད་འབད་ཚརཝ་ད་ལུ་ད་ཁོ་གིས་ཕྱི་རུ་གཟིགས་མི་གི་རྨི་ལམ་21གི་རྟགས་མཚན་མཐོང་མི་དེ་རྨི་ལམ་ཏེ་དགེ་བ་ལེགས་ཤོམ་ཅིག་ཨིན་ན་མི་དགེ་བ་ངན་པ་ཅིག་ཨིན་ན་མནོ་སྟེ་སྦེ་ད་ཐུགས་ལུ་རྣམ་རྟོག་ཨ་ཙི་ཅིག་སྐྱེས་ཏེ་སྦེ་འབདཝ་ད་ལུ་དོ་རུང་ཐུགས་བཞེད་ཅིག་གནང་ནུག་དྭགས་པོ་རིན་པོ་ཆེ། ཐུགས་བཞེད་གནངམ་ད་ལུ་ད་ངེ་གི་བླམ་རྗེ་བཙུན་རིན་པོ་ཆེ་འདི་སངས་རྒྱས་སྐུ་དངོས་ཏེ་ཁོ་བཞུགས་ཏེ་འབད་ནི་གིས་ཁོ་ལུ་ཞུ་སླབ་འདྲ་བ་ཅིན་ད་ཨ་ནི་ང་གིས་མཐོང་མི་གི་གཉིད་ལམ་འདི་ལེགས་ཤོམ་ཨིན་ན་བཟོ་ཨིན་ན་ངན་པ་ཨིན་ན་ག་ར་ཁོ་གིས་ཏེ་གསུང་གནང་། ད་རྗེ་བཙུན་རིན་པོ་ཆེ་མ་མཁྱེནམ་དང་མ་གཟིགསཔ་ཟེར་མི་འདི་རྩ་དང་པོ་ལས་མེད་ཟེར་ཨ་ནི་སྦེ་ཐུགས་བཞེད་གནང་སྟེ་སྦེ་ཏེ་ཚ་བ་ཟེར་དྲོ་པ་གི་གསོལ་ཇ་དྲོ་པ་གི་གསོལ་ཇ་ར་བསྐོལ་ཏེ་སྦེ་མ་བཞེས་པར་ཏེ་ཕྲང་རྗེ་བཙུན་གྱི་སྐུ་མདུན་ལུ་བྱོན་ཡི་ཟེར་མས། ཏེ་རྗེ་བཙུན་གྱི་སྐུ་མདུན་བྱོནམ་ད་ལུ་རྗེ་བཙུན་རིན་པོ་ཆེ་ད་ཨ་ནི་བྱག་ཅིག་གི་རྩ་བ་ལུ་མགུ་སྤུར་སྦེ་དབུ་བཏུམས་ཏེ་སྦེ་གཟིམ་བཞུགས་ནུག་ཟེར་མས། དེ་ལས་དྭགས་པོ་རིན་པོ་ཆེ་གིས་ཕྱག་འཚལ་མཎྜལ་ཕུལ་སྦེ་ཏེ་རྗེ་བཙུན་རིན་པོ་ཆེ་ཟེར་ད་ང་ལུ་དཀའ་ངལ་སྟབས་མ་བདེཝ་ད་ཨ་ནི་རྨི་ལམ་ནང་ལུ་ཨ་ནི་རྨི་ལམ་འདྲ་མི་འདྲ་མཐོང་སྟེ་སྦེ་ད་ཨ་ནི་སྦེ་འབད་ཡི། ཨ་ནི་ཅིག་ཞུ་ནི་ཡོད་ཟེར། མ་གཟིམ་པར་ཞིནམ་ལས་ཡར་བཞེངས་ཏེ་སྦེ་བཀའ་དྲིན་བསྐྱང་གནང་ཟེར་ཞུཝ་ད་ལུ་ཏེ་རྗེ་བཙུན་རིན་པོ་ཆེ་གི་ཞལ་ལས་དྭགས་པོ་རིན་པོ་ཆེ་ལུ་ཁྱོད་ལུ་རྣམ་རྟོག་ཅིག་སྐྱེས་འདུག། ཁྱོད་ལུ་རྣམ་རྟོག་སྐྱེས་ཡོད་མི་འདི་མདང་ཕྱི་རུ་ངེ་གི་ཉམས་སྣང་ལུ་ཏེ་ཤར་འོང་ཡི། ངེ་གི་ཉམས་སྣང་ལུ་ང་གིས་ ཏེ་མཐོང་ཅི་ཟེར། ད་ཁྱོད་ར་ལུ་ཏེ་དེ་ལས་ད་སྒོམ་ཉམས་ལེན་འབད་བའི་སྐབས་ལུ་མ་བདེཝ་ག་ཅི་ཡོདཔ་སྨོ། ཨ་ནི་ག་ར་ང་ལུ་སླབ་ཟེར་ད་ཨ་ནི་སྦེ་གསུངས་ནི་ཟེར་མས། ད་རྗེ་བཙུན་རིན་པོ་ཆེ་གིས་ཨ་ནི་སྦེ་གསུངམ་ད་ལུ་དེ་ལས་དྭགས་པོ་རིན་པོ་ཆེ་གིས་ད་ཁོ་གིས་རྨི་ལམ་ག་དེ་སྦེ་མཐོང་ཅི་ན་མཐོང་ཅི་ག་ཨ་ནི་རྨི་ལམ་ཞུ་ཚུལ་གྱི་མགུར་མ་འདི་ཏེ་རྗེ་བཙུན་རིན་པོ་ཆེ་གི་སྙན་ལུ་དེ་སྦེ་ཕུལ་ཡི་ཟེར་མས། འཇིག་རྟེན་ཞུ་སྤྱོད་པའི་རྣལ་འབྱོར་པ། ངོ་མཚར་རིགས་ཀྱི་ན་བཟའ་ཅན། ཡིད་བཞིན་ནོར་བུ་གཙུག་གི་རྒྱན། ཀུན་གྱི་ཐོས་བྱུང་སྐུ་ཡི་གནས། མཚན་མི་འདྲ་ཞེས་བྱ་ཡོངས་སུ་གྲགས་ཟེར། ད་དབེན་པའི་རི་ཁྲོད་ལུ་བཞུགས་ཏེ་སྦེ་ག་ར་བློས་བཏང་སྟེ་སྦེ་ད་བརྟུལ་ཞུགས་སྤྱོད་པའི་གི་རྣལ་འབྱོར་པ། ཏེ་གནམ་མེད་ས་མེད་ངོ་མཚར་ཆེ་ཏོག་ཏོ་སྐུ་གཟུགས་ཁ་ལུ་རས་ཀྱི་ན་བཟའ་བཞེས་བཞུགས་མི། རས་ཀྱི་ན་བཟའ་རས་རྐྱང་ཅིག་བཞེས་བཞུགས་མི། དེ་ལས་ད་ཡིད་བཞིན་གྱི་ནོར་བུ་བཟུམ་སྦེ་ད་འགྲོ་བ་སེམས་ཅན་ག་ར་གི་གཙུག་གི་རྒྱན་དུ་གྱུར་པ། འགྲོ་བ་སེམས་ཅན་ག་ར་གི་མགུ་ཏོ་ཁ་ལུ་ཐོད་ཡོད་ཟེར། ང་བཅས་དཔའ་འཇམ་པའི་གི་མགུ་ཏོ་ཁ་ལུ་ཏེ་རས་ཀྱི་ཐོད་བཀྱེ་ནི་འདུག་མེན་ན། ཨ་ནི་བཟུམ་སྦེ་འགྲོ་བ་སེམས་ཅན་ག་ར་གི་ཏེ་ཕྱག་གི་རྟེན་ད་ག་ར་གིས་ཡང་སྤྱི་གཙུག་ལུ་ཏེ་བརྟེན་ས་གི་གནས། ཨ་ནི་ཁོ་གི་མཚན་འདི་ག་ཟེར་ཞུཝ་སྨོ་ཟེར་བ་ཅིན་མི་ལ་ཟེར་ཏེ་ཞུཝ་ཨིན་ཟེར། མཚན་དེ་ཡི་སྙན་པས་ཕྱོགས་བཅུར་ཁྱབ། དེ་ཐོས་ཁོ་བོ་སྤྲོ་བ་སྐྱེས་ཟེར། ད་ཨ་ནི་རྗེ་བཙུན་རིན་པོ་ཆེ་གི་མཚན་གྱི་སྙན་གྲགས་དེ་གིས་ཏེ་ད་ཕྱོགས་ཡུལ་ཡོད་ཚད་ཁྱབ་འདུག། ཨ་ནི་རྗེ་བཙུན་རིན་པོ་ཆེ་གི་མཚན་གྱི་སྙན་གྲགས་དེ་ཁོ་གིས་གོ་དེ་སྦེ་ཁོ་ཡི་ཐུགས་ལུ་གནམ་མེད་ས་མེད་དད་པ་དང་སྤྲོ་བ་དེ་ཚུ་ཤར་ཡི། དད་པ་དང་སྤྲོ་བ་དེ་ཚུ་སྐྱེས་ཅི་གསུངམ་ཨིན་པས། ཤར་སྐར་མ་སྨིན་དྲུག་འོག་ནས་མྱོང་། ལུས་ཚ་གྲང་ཡིད་ལ་མ་གལ་ཏེ། རྟག་ཏུ་ངུ་ཡི་རྣམ་ཐར་ཅན། རྗེ་རས་པ་ཁྱོད་དང་ནམ་མཇལ་སྙམ། ད་དྭགས་པོ་རིན་པོ་ཆེ་འོང་ས་དེ་ཕྱོགས་ཤར་ཕྱོགས་ཁ་ཐུག་ཡར་སྐརམ་སྨིན་དྲུག་ཤར་ས་གི་འོག་ལས་འོང་ཡི་ཟེར། ཕར་གནམ་མེད་ས་མེད་ཐག་རིང་ས་ཕྱོགས་ཤར་ཕྱོགས་ལས་འོང་ཡི་གསུངམ་ཨིན་པས། ལུས་ཚ་གྲང་ཡིད་ལ་མ་གལ་ཟེར། ད་གཟུགས་ཁ་ལུ་ཏེ་ད་ཚ་བ་གྲང་ནི་ལྟོཝ་བཀྱེས་ཁ་སྐོམ་ཨ་ནི་བཟུམ་མའི་གི་སྡུག་བསྔལ་ག་དེམ་ཅིག་བྱུང་སྟེ་འབད་ས་ཅིག་རུང་ཏེ་སེམས་ཁ་ལུ་མནོ་བསམ་མ་བཏང་པར། ཏེ་ད་བྱང་ཆུབ་སེམས་དཔའ་རྟག་ཏུ་ངུ་གིས་བྱང་ཆུབ་སེམས་དཔའ་ཆོས་འཕགས་དེ་འཚོལ་ཏེ་སྦེ་འོང་དོ་ཡི་གི་རྣམ་ཐར་བཟུམ་སྦེ་ད་ཨ་ནི་སྦེ་འོང་ཡི་ཟེར། དེ་ལས་རྗེ་རས་པ་རྗེ་བཙུན་རིན་པོ་ཆེ་ཁྱོད་དང་ནམ་མཇལ་ཚུགས་ག་ནམ་མཇལ་ཚུགས་ག་ཟེར་དེ་སྦེ་མནོ་བསམ་བཏང་ད་ར་འོང་ཡི་ཟེར་ཞུཝ་ཨིན། ལམ་རིང་དཀའ་བ་སྣ་ཚོགས་སྤྱད། འདུ་བྱེད་དང་གཉིད་ཀྱིས་ཕྱིན་པའི་སར། ལུས་སྲོག་ཡལ་བ་དེ་དོར་བྱས། ཏེ་དེ་ལས་ལམ་ཐག་རིང་ས་འོང་སྟེ་སྦེ་གནམ་མེད་ས་མེད་དཀའ་སྤྱད་བཏང་དགོཔ་བྱུང་ཡི། ད་ནཱ་རྗེ་བཙུན་རིན་པོ་ཆེ་གི་སྐུ་མདུན་ལུ་ལྷོད་ནི་སྦེ་ཞག་ཕྱེད་དང་གཉིས་ཀྱི་རྟིང་མ་ལུ་ནཱ་རྗེ་བཙུན་རིན་པོ་ཆེ་གི་སྐུ་མདུན་ལུ་ལྷོད་རནམ་ད་ལུ་ཏེ་དེ་དུས་ར་ལུས་དང་སྲོག་དེ་ཁ་བྲལ་བྱས་ཏེ་སྦེ་དུས་ར་ཏེ་ད་ཚེ་འདི་ལུ་དུས་དེ་ར་བར་ཆད་དེ་བྱུང་ད་ཟེར། འོན་ཀྱང་མོས་གུས་དྲག་པོས་ཏེ། ཤར་ཕྱོགས་སྤོས་ལྡན་གྲོང་ཁྱེར་དུ། ཆོས་འཕགས་འདི་ལུ་ཞལ་མཐོང་ལྟར། བཀྲ་ཤིས་སྒང་གི་དགོན་པ་རུ། ཕ་རྗེ་བཙུན་རས་པ་ཁྱོད་དང་ད་ཨིན་དེ་འབད་ས་ཅིག་རུང་ད་རྗེ་བཙུན་རིན་པོ་ཆེ་ལུ་གསོལཝ་བཏབ་དད་པ་དང་མོས་གུས་བསྐྱེད་དེ་སྦེ་ད་ག་དེམ་ཅིག་ལུས་དང་སྲོག་ལུ་དཀའ་ངལ་བྱུང་སྟེ་སྦེ་ལུས་དང་སྲོག་ཁ་བྲལ་ཟ་ཟ་འབད་དེ་འབད་ས་ཅིག་རུང་ད་དད་པ་མོས་གུས་སྒོ་ལས་སྦེ་བླ་མ་རྗེ་བཙུན་རིན་པོ་ཆེ་ཁྱོད་ར་ལུ་གསོལཝ་བཏབ་སྟེ་སྦེ་ད་ཤར་ཕྱོགས་སྤོས་ལྡན་གྱི་གྲོང་ཁྱེར་ནང་ལས་ད་ཆོས་འཕགས་མདུན་དུ་ཞལ་མཐོང་ལྟར། ད་བྱང་ཆུབ་སེམས་དཔའ་རྟག་ཏུ་ངུ་གིས་ཆོས་འཕགས་ཀྱི་ཞལ་ད་ཆོས་འཕགས་ཀྱི་སྐུ་མདུན་ལུ་ཆོས་འཕགས་ཀྱི་ཞལ་མཐོང་དོ་བཟུམ་སྦེ་ཤར་ཕྱོགས་སྤོས་ལྡན་གྱི་གྲོང་ཁྱེར་ནང་ལས་ད་ཨ་ནི་བྱང་ཆུབ་སེམས་དཔའ་རྟག་ཏུ་ངུ་གིས་ཆོས་འཕགས་ཀྱི་ཞལ་མཇལ་དོ་བཟུམ་སྦེ་ད་བཀྲ་ཤིས་སྒང་གི་དགོན་པ་ནང་ལུ་ཕ་རྗེ་བཙུན་རིན་པོ་ཆེ་ཁྱོད་དང་མཇལ་ཡི་ཟེར། མི་ཁོ་བོ་བསམ་པ་མཐར་ཕྱིན་ནས། ཤིན་ཏུ་སྤྲོ་དགའ་བ་སྤུ་གཡོ་ཟེར། དེ་གིས་ད་མི་ངེ་གི་བསམ་པ་དེ་མཐར་ཕྱིན་མི་ད་རྗེ་བཙུན་རིན་པོ་ཆེ་མཇལ་ད་ཡི། བསམ་པ་རྫོགས་སོ་རུང་དེ་ཅིག་ར་ཨིན་ཟེར་དེ་སྦེ་ཐུགས་བཞེད་གནང་ཡི་ཟེར། ཏེ་སེམས་ལུ་གནམ་མེད་ས་མེད་སྤྲོ་བ་དང་དགའ་བ་བྱུང་སྟེ་སྦེ་སྐུ་གཟུགས་ཁ་ལས་བ་སྤུ་དེ་ཚུ་ཡར་གཡོ་ཡི་ཟེར། ནོར་སྒྱུ་མའི་འབུལ་རྒྱུ་མ་མཆིས་ཀྱི། གཞི་འཁོར་བའི་ཆོས་ལ་ཞེན་པ་ལོག། ལམ་སྐད་ཅིག་ཉིད་ལ་འཇིགས་ཤིང་སྐྲག་ཟེར། ད་རྒྱུ་ནོར་ལོངས་སྤྱོད་ཀྱི་འབུལ་བ་ཅིག་རྗེ་བཙུན་རིན་པོ་ཆེ་ལུ་ཕུལ་ནི་མེད་དེ་འབད་ས་ཅིག་རུང་གཞི་འཁོར་བ་གི་ཁམས་སུ་འཁོར་བའི་ཆོས་ལུ་ཞེན་པ་ལོག་ཡར་སོ་ཡི་ཟེར། ལམ་སྐྱེ་ནི་དང་འཆི་ནི་གི་ལམ་གཉིས་ལུ་ཏེ་དེ་ལས་ད་འཇིགས་ཤིང་སྐྲག་སྟེ་སྦེ་དེ་སྦེ་ཡར་སོ་ཡི་ཟེར། ཏེ་འཇིག་རྟེན་གྱི་བྱ་བ་ཚེ་ད་རེས་ཀྱི་ཏེ་འདོད་པ་ད་ཚེ་ད་རེས་ཀྱི་དོན་དག་ལུ་ལྟོ་གོ་ལ་གཏམ་སྙན་གྲགས་ཨ་ནི་སྒྲུབ་ནི་འདི་ཚུ་ག་ར་ཕར་བློ་གིས་ཏེ་བློས་བཏང་སྟེ་སྦེ་དེ་སྦེ་མཛད་ཅི་ཟེར། འཇིག་རྟེན་བྱ་བ་བློ་ཡིས་བཏང་ཟེར། སྒྲུབ་བློ་ཞིག་གཏིང་ནས་སྐྱེས་པ་དེ། ཕ་ཁྱོད་ཀྱི་ཐུགས་རྗེ་ལྕགས་ཀྱུས་བཟུང་། དེ་མི་འགྱུར་ཁོ་ཡི་སེམས་ལ་འཇོག་ཟེར། ད་ང་སྒྲུབ་པ་ཉམས་ལེན་འབད་ནི་གི་སེམས་ཅིག་སེམས་ཀྱི་གཏིང་ནས་ར་སྐྱེས་ཡི། ཏེ་ཕ་རྗེ་བཙུན་རིན་པོ་ཆེ་ཁྱོད་ཀྱི་ཐུགས་རྗེ་ལྕགས་ཀྱུ་གིས་ང་རྗེས་སུ་འཛིན་གནང་ཡི། དེ་ངེ་གི་སེམས་ཁ་ལས་ཏེ་རྩ་དང་པོ་ལས་མི་བརྗེད་པར་ངེའི་སེམས་ཁ་ལུ་བཞག་འོང་ཟེར་ཞུཝ་ཨིན་པས། བང་ཞུ་དོན་ཆེ་སོགས་གུ་རུ་རྗེ། མདང་སྲོད་ལ་ཡི་དམ་བསྙེན་པ་གིས། ནམ་གུང་རྗེ་ལ་གསོལ་བ་བཏབ། ད་འབངས་རྗེ་བཙུན་རིན་པོ་ཆེ་ཁྱོད་ཀྱི་སློབ་འབངས་ང་གིས་རྗེ་བཙུན་རིན་པོ་ཆེ་ཁྱོད་ལུ་ཏེ་ཞུ་ནི་ཅིག་ཡོད་ཟེར་ཞུཝ་ཨིན་པས། ད་མདང་ཕྱི་རུ་སྲོད་ལུ་ང་གིས་ཡི་དམ་གྱི་བསྙེན་པ་བཏང་། ནམ་གུང་ལུ་ད་སྲོད་ཟེར་བ་ཅིན་ཆུ་ཚོད་ 8 9 སྐོར་ཅིག་ལུ་འབད། ནམ་གུང་ཟེར་ཆུ་ཚོད 12 1 སྐོར་ཅིག་ལུ་འབད། ཏེ་ད་བླ་མ་རང་གི་རྩ་བའི་བླ་མ་ལུ་གསོལ་བ་བཏབ། དེ་རྗེས་སྲོག་རྩོལ་རླུང་ལ་འབད་ཟེར། དེ་ཡི་གི་རྟིང་མ་ད་དྲོ་པ་ཁམས་ཏེ་སྲོག་རྩོལ་གྱི་རླུང་གི་ཉམས་ལེན་ལུ་བརྩོན་ཏེ་སྦེ་འབད་ཡི་ཟེར། གུང་ད་ནངས་ལྕགས་རི་ཐ་མ་ལ། གཉིད་ཐུན་ཕྲེང་ཙམ་ཞིག་ཐལ་བ་ལས། ད་ ད་སྤྲོ་བ་སྐྱ་རེངས་ཐ་མ་ཤར་རིམ་ཅིག་ཁར་ལུ་གཉིད་ཡུད་ཙམ་ཅིག་ཐལ་སོ་ནུག། སྔར་འདྲིས་བག་ཆགས་མ་མཆིས་པའི་ཡ་མཚན་རྨི་ལམ་འདི་རྣམས་བྱུང་། ད་ཧེ་མ་བག་ཆགས་ཟེར་མི་འདི་རྩ་ལས་མེད་པའི་གི་རྨི་ལམ་ཧ་ལས་ཏོག་ཏོ་ཨ་ནི་བཟུམ་བྱུང་ཡི་ཟེར་ཞུ་ཨིན་པས། དབྱར་ཤ་དར་གྱི་ཆ་ག་ཅིག་ཚལ་མ་འོག་གི་བད་ཀན། དེ་ལ་རྒོད་ཀྱི་སྤུ་རུ་མི་ཁོའི་མགོ་ལ་གྱོན་པ་མེད་ཟེར། ད་ཞྭམོ་ཚལ་དམརཔོ་ཟེར་བ་ཅིན་ཁ་དོག་དམརཔོ་ཨིན་པས། ཨ་ནི་གི་ཨ་ནི་འབད་བའི་གི་ཞྭམོ་ད་ཞྭམོ་འདི་ཁར་ལུ་རྒོད་ཀྱི་སྤུ་བཙུགས་བཙུགསཔ། ཨ་ནི་བཟུམ་མའི་གི་ཞྭམོ་ཞྭམོ་དམརཔོ་སྦེ་བྱ་རྒོད་ཀྱི་སྤུ་བཙུགས་པའི་མི་ཞྭམོ་ཅིག་ངེ་གི་མགུ་ཏོ་ཁར་ལུ་གྱོན་མི་རྨི་ལམ་མཐོང་ཅི་ཟེར། གསུམ་ལ་སྤང་ངན་རྒྱས་པ་ཅིག་རང་གི་འབུར་གོ་ཆ་ལས་ཏེ། གྲོགས་དངུལ་རྒྱན་གྱི་ཨ་ལོང་ཏ་ལི་ལྷམ་དེ་འདྲ་ཟུང་ཅིག་གྱོན་པ་མེད་ཟེར། ད་ལྷམ་པགས་ཀོ་གི་བཟོ་བཟོ་གི་ལྷམ་ཁ་དོག་ཧོནམ་སྦེ་དེ་ཁར་ལུ་ཏེ་དེ་ལས་རག་དང་དེ་ཚུ་གི་རྒྱན་ཆ་དང་དེ་ཚུ་གི་རྟགས་དངུལ་གྱི་སྒྲོག་ཐག་དང་དེ་ཚུ་གི་ཏེ་དེ་ལས་མཛེས་ཏོག་ཏོ་སྦེ་བཟོ་འབད་མི་གི་ལྷམ་ཆ་གཅིག་ཏེ་གྱོན་མི་གི་གཉིད་ལམ་མཐོང་ཅི་ཟེར། གུ་ལང་དར་དཀར་རེ་ཀ་ལ་མགོ་སྐོར་གསེར་དང་སྡོང་ལོ་རེ། ཚལ་གྱི་ཐིག་ཕྲེང་བཟོ་བའི་གོས་དེ་འདྲ་ལུས་ལ་གྱོན་པ་མེད། ད་གོ་ལ་དར་དཀར་པོའི་གི་གོ་ལ་སྦེ་དེ་ཁར་ལུ་གསེར་དང་དེ་ཚུ་གི་ཏེ་ཕྲ་རྒྱན་དང་དེ་ཚུ་གིས་བཏབ་འབད་མི་གི་གོ་ལ་ཅིག་ཏེ་ཁོ་གི་སྐུ་གཟུགས་ཁར་ལུ་གྱོན་པའི་གི་གཉིད་ལམ་མཐོང་ཅི་གསུངམ་ཨིན་པས། མོན་བུ་རས་ཡུག་སྐེ་རགས་ལ་མེ་ཏོག་ཚོན་ཚོན་བཀྲ་བ་བརྒྱན། མུ་ཏིག་ཧར་གྱི་ཆུན་འཕྱང་རྩེ་དེ་འཁོར་གསུམ་སྐེ་ལ་བཅིངས་པ་མེད་ཟེར། ད་རས་ཀྱི་སྐེ་རགས་དེ་ལས་འདི་ཁར་ལུ་སྐེ་རགས་འདི་ཁར་ལུ་མེ་ཏོག་གི་ཏེ་ཚོན་གནམ་མེད་ས་མེད་འབག་ཅི་ཅིག་སྦེ་བཟོ་བཟོ་གི་རྒྱན་ཆ་གིས་བརྒྱན་གེ། དེ་ལས་ཨ་ནི་སྐེ་རགས་འདི་ཁར་ལུ་མུ་ཏིག་གི་ཆུན་པོ་ཏེ་དེ་ལས་ད་མུ་ཏིག་གི་ཆུན་པོ་མ་སླབ་པར་ཨ་ནི་སྦེ་འཕྱང་སྡོད་མི་གི་ཏེ་མཛེས་ཏོག་ཏོ་སྦེ་བཟོ་བཟོ་དེ་བཟུམ་མའི་གི་ད་ཨ་ནི་འཁོར་གསུམ། ད་སྐེ་རགས་ཁར་ལུ་མེ་ཏོག་གི་ཚོན་ཚོན་བཀྲ་རྐྱབ། དེ་ལས་མུ་ཏིག་འདི་ཚུ་བཏགས་འབད་བའི་གི་འཁོར་གསུམ་ཅིག་ཏེ་ཁོ་རའི་གི་སྐེ་ལུ་ཏེ་བཅིངས་པའི་གི་གཉིད་ལམ་གཟིགས་ཅི་ཟེར། ད་ཨ་ནཱ་བུ་གི་ཚིག་འདི་ཚུ་གི་དོན་དག་ད་ཡོངས་སུ་རྫོགས་པ་ཧིང་སངས་ས་མི་དགོ། ད་གཙོ་བོ་དོན་གྱི་ཏེ་སྙིང་པོ་འདྲ་བོ་ཅིག་ད་ཞུ་འདྲ་བ་ཅིན་འདི་ཨིན་པས། ཆུ་ལུད་ནི་རེ་ཁཱ་འཆིང་བ་ལ། བཟོ་དང་འདྲེས་སུ་མ་ཆད་པ། གོང་ཆེན་དངུལ་གྱི་ཕོ་ལོང་དང་། དེ་ཡི་མཚན་རྟེན་དུ་གྱོན་པ་མེད། ད་འཆིང་བ་ཟེར་བ་ཅིན་ཕྱ་རོག་གི་གོ་ལ་ཨིན་པས། དེ་ལས་དེ་ཁར་ལུ་གོང་ལུ་དངུལ་གྱི་ཕོ་ལོང་བཏབ་བཏུབ། ཏེ་དེ་བཟུམ་མའི་གི་ཡ་མཚན་ཆེ་ཏོག་ཏོ་གི་གོ་ལ་ཅིག་ཡར་གཟུགས་ཀྱི་སྟེང་ད་ང་བཅས་ར་ཡར་འཁྱིད་དེ་བཟུམ་སྦེ་ད་ཨ་ནི་སྦེ་གྱོན་མི་གཉིད་ལམ་གཟིགས་ཅི། ཨ་མ་ཙན་དན་དབྱུག་པ་ལ། རིན་ཆེན་སྣ་བདུན་ཕྲ་རྒྱས་ཏེ། ཕྱག་ཟུང་གསེར་གྱི་དྲ་བ་ཅན། དེ་ལག་པ་གཡས་སུ་བཟུང་བ་མེད་ཟེར། ད་ཤིང་ཨ་མ་ད་ཨམ་ཅུ་ཀུལ་གྱི་ཤིང་ཙན་དན་གྱི་ཤིང་གི་སྐྱེ་ཐག་ད་ཨམ་ཅུ་ཀུལ་དང་ཙན་དན་གྱི་ཤིང་ལས་བཟོ་བཟོ་གི་སྐྱེ་ཐག་ཅིག་ལུ་གསེར་དངུལ་ལ་སོགས་པའི་གི་རིན་པོ་ཆེ་སྣ་བདུན་གྱི་ཏེ་དེ་ལས་ཕྲ་བཏབ་བཏུབ། དེ་ལས་ལགཔ་བཟུང་ས་འདི་ཕྱག་ཟུང་ལགཔ་བཟུང་ས་འདི་གསེར་གྱི་དྲ་བ་ཡོད་མི་དེ་བཟུམ་མའི་གི་མཁརཝ་ཅིག་ལགཔ་གཡས་སུ་བཟུང་གི་གཉིད་ལམ་མཐོང་ཅི་ཟེར། མཚན་དང་ལྡན་པའི་ཀ་པཱ་ལ། གསེར་མདོག་བདུད་རྩི་བཅུད་ཀྱིས་གང་། ཁོ་ཡི་ཁ་བུར་བྱ་སྙམ་པའི། དེ་ལག་པ་གཡོན་དུ་ཁྱེར་བ་མེད། ད་མཚན་ཉིད་དང་ལྡན་པའི་གི་ཀ་པཱ་ལ་དེའི་ནང་ཁོག་ནང་ཨ་ནི་མཚན་ཉིད་དང་ལྡན་པའི་ཀ་པཱ་ལ་གི་མདོག་འདི་གསེར་གྱི་མདོག་སྦེ་ནང་ཁོག་ནང་ལུ་ཆང་བདུད་རྩི་གིས་ལྟེམ་ལྟེ་སྦེ་བཀང་དགོཔ་ཨ་ནི་བཟུམ་མའི་གི་ཀ་པཱ་ལ་ཅིག་ཏེ་ཁོ་གིས་ད་ཨ་ནི་བཏུང་བ་དང་དེ་ཚུ་གི་རིགས་བཞེས་ནི་སྦེ་ཏེ་འབད་དགོ་པས་ཟེར་ཐུགས་བཞེད་གནང་སྟེ་སྦེ་ཕྱག་གཡོན་པ་ལུ་ཨ་ནི་ཀ་པཱ་ལ་གསེར་གྱི་མདོག་དང་ལྡན་པ་དེ་བཟུང་ས་གི་གཉིད་ལམ་གཟིགས་ཅི་ཟེར། གསུམ་རྒྱལ་ཁྲ་བོ་རྡོར་གཅིག་གི། ནང་དུ་འབྲས་དཀར་ས་ལུ་ལུ། ཁོ་ཡི་མཆོད་བྱ་བྱ་སྙམ་པའི། དེ་ཕྲག་པའི་གཡས་ལ་སྐྱེ་བ་མེད་ཟེར། ད་ང་བཅས་ར་རྩམ་ཁུ་འདྲ་བོ་སྒྱེའུ་བཟུམ་ཅིག་གི་ནང་ཁོག་ནང་ལུ་འབྲས་དཀརཔོ་ཆུམ་དཀརཔོ་གི་ད་ཆུམ་དཀརཔོ་བླུགས། ད་ཨ་ནི་ཆུམ་དཀརཔོ་བླུགས་བླུགས་པའི་གི་རྩམ་ཁུ་བཟུམ་ཅིག་ད་དེ་ཉིད་ཀྱི་ཆོས་སྒྲུབ་པའི་གི་རྒྱ་སྐྱེགས་འབད་དགོ་པས་ཟེར། ཏེ་དེ་སྦེ་ཐུགས་བཞེད་གནང་སྟེ་སྦེ་ཕྱག་ཐག་གཡས་པ་ལུ་བཀལ་ཏེ་སྦེ་འབག་འགྱོ་གཉིད་ལམ་གཟིགས་ཅི་ཟེར་གསུངམ་ཨིན་པས། རི་དྭགས་སྐྱུར་ཁའི་པགས་པ་ལ། མགོ་དང་སྡེར་གཅིག་མ་ཉམས་པ། དེ་ཁོ་ཡི་བསྟེན་བྱ་བྱ་སྙམ། དེ་ཕྲག་པ་གཡོན་ལ་སྐྱེ་བ་མེད་ཟེར། རི་དྭགས་སྐྱུར་ཁ་ཟེར་བ་ཅིན་ཤཝ་བཟུམ་ཅིག་གི་པགས་ཀོ་ཨིན་པས། མགུ་ཏོ་ཡོདཔ་ཨ་ནི་པགས་ཀོ་འདི་སྡེར་བཞག་འདི་ཚུ་ཡང་མ་ཉམས་པར་ཡོད། ཨ་ནི་བཟུམ་མའི་གི་པགས་ཀོ་འདི་ཁོ་གི་བཞུགས་གདན་འབད་དགོ་པས་ཟེར་ཐུགས་བཞེད་གནང་སྟེ་སྦེ་ད་ཨ་ནི་ཕྲག་པ་གཡོནམ་ལུ་བཀལ་ཏེ་སྦེ་འབག་འགྱོ་གཉིད་ལམ་གཟིགས་ཅི་གསུངམ་ཨིན་པས། དེ་རྗེས་གཡས་སུ་ཕར་བལྟས་པས། གསེར་གྱི་པདྨོ་ངོས་བཟང་ལ། བེ་ལུག་སྣ་ལྔ་ཟས་ལ་བཀྲམ། ཁོ་ཡི་ཆུ་རྫས་བྱ་སྙམ་མེད། ད་ཕྱོགས་གཡས་ཁ་ཐུག་ལུ་བལྟཝ་ད་ལུ་ཏེ་གསེར་གྱི་སྤང་ཉམས་དགའ་ཏོག་ཏོ་ངོས་བཟང་ཏོག་ཏོ་ཅིག་ནང་ལུ་ཏེ་དེ་ལས་ལུག་དང་བ་དང་འདི་ཚུ་ཏེ་དེ་ལས་ད་ཁ་དོག་སྣ་ལྔ་འབད་བའི་གི་ཟས་བཀྲམ་སྟེ་སྦེ་ཏེ་ཨ་ནི་ཚུ་ཟ་སྦེ་སྡོད། ད་འདི་ནང་ལུ་དྭགས་པོ་རིན་པོ་ཆེ་གིས་ད་ཨ་ནི་ལུག་དང་འདི་ཚུ་གི་ཆུ་རྫས་ནོར་ཚོང་མི་འདི་ཁོ་འབད་དགོ་པས་ཟེར་ཏེ་དེ་སྦེ་ཐུགས་བཞེད་གནང་སྦེ་བཞུགས་པའི་གི་གཉིད་ལམ་གཟིགས་ཅི་གསུངམ་ཨིན། ཕྱི་རྗེས་གཡོན་དུ་ཚུར་བལྟས་པས། གཡུ་ཡི་ནེའུ་ཐང་བསིལ་མ་ལ། མེ་ཏོག་རྣམ་པའི་ཚོན་ཚོགས་རབ། བུད་མེད་མང་པོས་ཕྱག་འཚལ་གྱིས། དེ་ལས་གཡོན་ཁ་ཐུག་ལུ་བལྟ་བའི་སྐབས་ལུ་རྟིང་མ་གཡོན་ཁ་ཐུག་ལུ་བལྟ་བའི་སྐབས་ལུ་དེ་ལས་ད་གཡུ་ཡི་གི་ ནེའུ་ཐང་ཟེར་བ་ཅིན་སྤང་ནེའུ་ཐང་སིལ་མ་ཟེར་བ་ཅིན་སྤང་ཧོ་ལྗང་ལྗང་སྦེ་དེ་ནང་ལུ་མེ་ཏོག་དཀར་སེར་དམར་ལྗང་རྣམ་པ་སྣ་ཚོགས་ཏེ་ཤར། ཏེ་ཨ་ནཱ་ལུ་ཨམ་སྲུ་ལེ་ཤ་གིས་ཕྱག་འཚལ་ཨ་ནི་སྦེ་སྡོད་པའི་གི་གཉིད་ལམ་གཟིགས་ཅི་གསུངམ་ཨིན་པས། དབུས་མེ་ཏོག་སེར་པོའི་གླིང་ཁམས་འདི། ཤིན་ཏུ་ཟླ་གི་གསེར་མདོག་ཅན། པདྨ་སྤུངས་པའི་གདན་དུ་སེམས་དཔའི་སྐྱིལ་ཀྲུང་བཅས་པ་རྨིས། དེ་ལས་ཨ་ནི་སྦུག་ལུ་མེ་ཏོག་སེར་སྦེ་སྦེ་གི་ཏེ་དེ་ལས་ད་གླིང་ཁམས་ད་ཨ་ནི་སྤྲོ་འཆམ་གྱི་ས་གོ་དེ་ནང་ལུ་ཏེ་མེ་ཏོག་འདི་ཚུ་ཡང་གནམ་མེད་ས་མེད་འདབ་མ་ཕར་རྒྱས། འདབ་མ་འདི་ཚུ་ག་ར་གསེར་གྱི་འདུག་པས། གསེར་སང་ས་སྦེ་སྦེ། ཨ་ནི་བཟུམ་སྦེ་གི་ནང་ལུ་མེ་ཏོག་པདྨ་ལེ་ཤ་སྤུངས་པའི་གི་གདན་གྱི་སྟེང་ལུ་ད་དྭགས་པོ་རིན་པོ་ཆེ་ཁོ་ར་སེམས་དཔའི་སྐྱིལ་ཀྲུང་སྦེ་བཞུགས་ཏེ་སྦེ་སྦེ་གཉིད་ལམ་གཟིགས་ཅི་གསུངམ་ཨིན་པས། མདུན་དུ་ཆུ་མིག་ཏི་ལོ་རྨིས། རྒྱབ་ཏུ་ཡུལ་གྱི་ཁྱེའུ་རྨིས། ལུས་ལ་མེ་དཔུང་འབར་བ་རྨིས། གདོང་ཁ་ལུ་ཏེ་ཆུ་ཐོན་སྡོད་པའི་གི་གཉིད་ལམ་གཟིགས་ཅི་གསུངམ་ཨིན། རྒྱབ་ཁ་ལུ་ཡུལ་འཁྱིལ་སྡོད་པའི་གི་གཉིད་ལམ་གཟིགས་ཅི་གསུངམ་ཨིན། དྭགས་པོ་རིན་པོ་ཆེ་ཁོ་རའི་གི་སྐུ་གཟུགས་ཁ་ལུ་མེ་འབར་བའི་གི་གཉིད་ལམ་གཟིགས་ཅི་གསུངམ་ཨིན། སྙིང་ལ་ཉི་ཟླ་ཤར་བ་རྨིས། ཡ་མཚན་རྨི་ལམ་དེ་དག་འབྱུང་། སེམས་ཁ་ལུ་ནཱ་དོན་ཧིང་ལས་ད་སེམས་ཟེར་སྡོད་པའི་དོན་ཧིང་ལུ་ཉིམ་དང་ཟླཝ་ཤར་བའི་གི་གཉིད་ལམ་གཟིགས་ཅི་གསུངམ་ཨིན། དེ་བཟུམ་མའི་གི་ཡ་མཚན་རྨི་ལམ་ལེ་ཤ་ཅིག་བྱུང་ཡི་གསུངམ་ཨིན་པས། ཡ་མཚན་རྨི་ལམ་དེ་དག་འབྱུང་། ལྟས་དགེའམ་མི་དགེ་ཕྱིས་མ་ཤེས། རྗེ་དེ་ཚོ་མཁྱེན་པའི་རྣལ་འབྱོར་པ། དེ་གང་ལགས། དེ་དོན་གང་ལགས་གསུང་དུ་གསོལ། ད་འདི་རྟགས་མཚན་ཨ་ནི་གཉིད་ལམ་ཨ་ནི་སྦེ་ཏེ་གཟིགས་མི་འདི་རྟགས་མཚན་ལེགས་ཤོམ་ཅིག་ཨིན་ན་ངན་པ་ཅིག་ཨིན་ན་ག་ཅི་ཨིན་ན་མ་ཤེས་ཟེར་ཞུཝ་མས། ད་རྗེ་དེ་ཚོ་མཁྱེན་པའི་རྣལ་འབྱོར་པ་ཁྱོད་ཀྱིས་ད་འདི་གི་དོན་དག་ག་ཅི་ཨིན་ན། རྨི་ལམ་འདི་བཟང་པོ་ཨིན་ན་ལེགས་ཤོམ་ཨིན་ན་རྟགས་མཚན་ག་ཅི་ཨིན་ན་ཨ་ནི་གསུང་གནང་ཟེར། ཨ་ནི་རྨི་ལམ་གྱི་རྟགས་མཚན་འདི་ཚུ་དྭགས་པོ་རིན་པོ་ཆེ་གིས་རྗེ་བཙུན་རིན་པོ་ཆེ་གི་སྙན་ལུ་ཞུ་ཡི་ཟེར་ཨིན་པས།